ཐིམ་ཕུག་རོགས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀ་ལས་ཕར་རྒྱང་བསྒྲགས་ཀྱི་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དགེ་ལེགས་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ནི་མོ་ཧན་ཀོ་ཐར་ལུ་མཇལ་འཕྲད་གནང་ཡི། ཏེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་འདི་ཡང་དང་ཞག་སྤྱི་ཟླ་4་པའི་ནང་ལུ་མི་དབང་མངའ་བདག་རིན་པོ་ཆེ་རྒྱ་གར་ལུ་གཟིགས་སྐོར་གནང་བའི་སྐབས་གཞུང་གཉིས་ཀྱི་བར་ན་ཟུང་ཕྱོགས་ཀྱི་མཉམ་འབྲེལ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་དོན་ལུ་གསུང་གྲོས་གནང་ཡོད་མི་དེ་དོན་འབྲུག་ལུ་ལྟ་སྐོར་ནང་འོང་ཡོདཔ་ཨིན་མས། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་ནུ་ཁྱིམ་ཚང་རྒྱལ་ཁབ་ནང་ལས་སྨྱོ་རྫས་བཀྲམ་མི་ཚུ་འཚོལ་ཞིབ་འབད་ནི་དེ་ཏེ་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཏེ་དེ་གིས་སྦེ་ཁ་ཙ་སྨྱོ་རྫས་བཀག་ཐབས་ཀྱི་སྐོར་ལས་ཚོགས་མི་ལས་སྡེ་མཉམ་འབྲེལ་གྱི་ཞལ་འཛོམས་ནང་ལུ་ཁྲིམས་སྲུང་འགག་སྡེ་གིས་སྨྱོ་རྫས་དང་འབྲེལ་བའི་དཀའ་ངལ་སྦོམ་སྦེ་ར་ཡོད་མི་དེ་སེལ་ནི་གི་དོན་ལུ་ཏེ་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོ་པའི་ཞུ་བ་འབད་ནུག། ཏེ་ཁྲིམས་སྲུང་འགག་སྡེ་གིས་འགོ་འདྲེན་འཐབ་མི་ཞལ་འཛོམས་དེ་གིས་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནི་ནང་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། ཡུ་ཨེསི་རྒྱལ་ཡོངས་གནམ་གཤིས་གནས་སྟངས་ལྟེ་བའི་གི་གནད་དོན་དང་འཁྲིལཝ་ད་ལུ་ཏེ་ད་རེས་ཀྱི་བདུན་ཕྲག་ནང་ལུ་སྤྱིར་བཏང་འཛམ་གླིང་གི་དྲོད་ཤུགས་ཀྱི་ཚད་གཞི་དེ་ཌིག་རི་སེལ་ཤི་ཡསི་17་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་སྦེ་ཐོ་བཀོད་འབད་ནུག། ཏེ་ཚན་རིགཔ་ཚུ་གིས་སླབ་མི་ནང་ལུ་དེ་སྦེ་དྲོད་ཤུགས་ཀྱི་ཚད་གཞི་ཡར་སེང་འགྱོ་མི་དེ་ཡང་མི་ལུ་བརྟེན་པའི་གི་གནམ་གཤིས་འགྱུར་བ་འགྱོ་མི་དང་ཏེ་རང་བཞིན་གྱིས་རྒྱ་མཚོ་དྲོད་བཏང་མི་དེ་གིས་སྦེ་འཛམ་གླིང་གི་དྲོད་ཤུགས་ཡར་སེང་འགྱོ་ཡོདཔ་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་སྦེ་གནམ་བྱཱར་གྱི་ཨམ་སྲུའི་ལག་རྩེད་བོ་ལི་བོལ་གྱི་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཏེ་ངང་ལམ་པདྨ་དགའ་ཚལ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཁ་ཙ་ངང་ལམ་པདྨ་དགའ་ཚལ་གྱི་ཨམ་སྲུའི་སྡེ་ཚན་དང་ན་ཧིང་རྒྱལ་ཁ་ཐོབ་མི་ཡུ་ནའི་ཊེཌ་ལེ་ཌིསི་ཨམ་སྲུའི་སྡེ་ཚན་གཉིས་ཀྱི་བར་ན་མཐའ་དཔྱད་འགྲན་བསྡུར་འབད་བའི་སྐབས་ཏེ་ངང་ལམ་པདྨ་དགའ་ཚལ་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་རྒྱལ་དར་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཏེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་རྒྱལ་ཁབ་ནང་འཁོད་ལས་ཨམ་སྲུའི་སྡེ་ཚན་10་གྱིས་གྲལ་ཁར་གཏོགས་ནུག། ཏེ་དེ་དང་གཅིག་ཁར་ཕོ་སྐྱེས་ཚུ་གི་བར་ན་འགྲན་བསྡུར་དེ་ད་རེས་ལས་འགོ་བཙུགས་ཡོདཔ་ད་འགྲན་བསྡུར་དེ་ཡང་འབྲུག་བོ་ལི་བོལ་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་5་པའི་21་ཆད་པའི་22་གཟའ་ཟླཝ་ལུ་དྲོ་པ་ཆུ་ཚོད་8་དང་སྐར་མ་49་ལས་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་23་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ཏེ་སྒེར་སྡེ་དེ་ལས་ལས་ཁུངས་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འཛིན་གྱིས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་མཉམ་འབྲེལ་འབད་དེ་སྤྱི་ཟླ་7་པའི་སྤྱི་ཚེས་11་དང་12་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་རྒྱལ་གཞུང་དངུལ་ལས་དབང་འཛིན་གྱི་གྲོས་འཛོམས་ཁང་ནང་ལུ་སྦེ་BTFN་རིམ་ལུགས་ཀྱི་སྐོར་ངོ་སྤྲོད་སློབ་སྦྱོང་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་7་པའི་སྤྱི་ཚེས་31་གི་དྲོ་པ་ཆུ་ཚོད་11་ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་31་གི་ཉིན་མ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt་ཡང་ཅིན་གློག་འཕྲིན་ཁ་བྱང་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་7་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716-0538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་མཐུད་འབྲེལ་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ནང་ལུ་འབྲེལ་བ་འཐབ་གནང་ཟེར་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 འབག། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་ཐོན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་མཚན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176120015དང་77487287283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank. བེ་ཊི་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ཡོད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ཡོད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་11170MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པོ་རོ་ཊེག་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ཡོད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོ་ཆུང་ཆུང་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་སེལ་འབྲུག་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འཛིན་གྱིས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་11དང་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་རྒྱལ་གཞུང་དངུལ་ལས་དབང་འཛིན་གྱི་གྲོས་འཛོམས་ཁང་ནང་ལུ་སྦེ་BTFN རིམ་ལུགས་ཀྱི་སྐོར་ངོ་སྤྲོད་སློབ་སྦྱོང་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་ཐི་རི་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་17160538དང་བདག་སྐྱོང་ལས་རོགསཔ་དང་གཅིག་ཁར་177553ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་178495100ནང་ལུ་འབྲེལ་བ་འཐབ་གནང་ཟེར་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོངམ་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོངམ་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761205དང་77487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1100MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པྲོ་ཊེཀ་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་སེལ་འབྲུག་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཁྱམས་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་ཅིག་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་ལྕགས་ཁབ་འདི་ད་རུང་ད་ལྕགས་ཁབ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་གྱི་ནང་ལས། ག་ཅི་སྨོ་ཟེར་ང་བཅས་ཕར་དང་ཚུར་ད་ཡང་ཅིན་འབདན་ད་རྫོང་ཁག་ནང་རེ་འགྱོ་ཡང་ཅིན་འབདན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལི་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔོ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཆུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོངམ་ཨིན། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོངམ་ཨིན། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱ་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲན་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་ འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞི་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་བཟའ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་བཟའ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་བཟའ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་བཟའ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེག་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་བཟའ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་བཟའ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་བཟའ་དོ་ཡོདཔ་ལས་ཁོང་གིས་མ་བཟའ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་སྤྱ་ཡི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔོ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྤྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སིམ་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྤྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཡོད་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་ དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱ་ཡི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིས་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱལ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་དེ་སྒང་སྤྱ་དཀར་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབད་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནཱས་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་དཀར་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་དཀར་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་ཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་ཁོངས་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་དཀར་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་བའི་བལྟ་ས་ར་སྡོད་ནི་འདུག། སྤྱ་དཀར་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་དཀར་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་དཀར་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམ་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱི་ཏེ་སྤྱ་དཀར་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་རྒྱང་ཅིག་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ད་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྤྲོད་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གི་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་མི་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ཨ་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛེས་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོངམ་ཨིན་མས། ང་བཅས་ཀྱི་མིག་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱིས་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གིས་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཁོང་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱི་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འཛིན་གྱིས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་11དང་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་རྒྱལ་གཞུང་དངུལ་ལས་དབང་འཛིན་གྱི་གྲོས་འཛོམས་ཁང་ནང་ལུ་སྦེ་BTFN རིམ་ལུགས་ཀྱི་སྐོར་ངོ་སྤྲོད་སློབ་སྦྱོང་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་17160538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོངམ་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོངམ་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125དང་77487283283་དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt་དེ་ལས་www.drukpnbbank.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1100MB་ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀིརིན་པོརོ་ཊེག་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་སེལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.vbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དགེ་ལེགས་ཕུག་གི་རྒྱ་གར་གྱི་ཕྱི་འབྲེལ་དྲུང་ཆེ་བི་ནེ་མོ་ཧན་ཀོ་ཐ་ར་ལུ་མཇལ་འཕྲད་གནང་ཡི། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་ལུ་ཁྱིམ་ཚང་རྒྱལ་ཁབ་ནང་ལས་སྨྱོ་རྫས་སྤྲོད་མི་ཚུ་འཚོལ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དགེ་ལེགས་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ནེ་མོ་ཧན་ཀོ་ཐ་ར་ལུ་མཇལ་འཕྲད་གནང་ཡི། ཏེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་དེ་ཡང་དང་ཞག་སྤྱི་ཟླ་4པའི་ནང་ལུ་མི་དབང་མངའ་བདག་རིན་པོ་ཆེ་རྒྱ་གར་ལུ་གཟིགས་སྐོར་གནང་བའི་སྐབས་གཞུང་གཉིས་ཀྱི་བར་ན་ཟུང་འཇུག་གི་མཉམ་འབྲེལ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་དོན་ལུ་གསུང་གྲོས་གནང་ཡོད་མི་དང་བསྟུན་འབྲུག་ལུ་ལྟ་སྐོར་ནང་འོང་ཡོདཔ་ཨིན་མས། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་ལུ་ཁྱིམ་ཚང་རྒྱལ་ཁབ་ནང་ལས་སྨྱོ་རྫས་སྤྲོད་མི་ཚུ་འཚོལ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཁ་ཙ་སྨྱོ་རྫས་བཀག་ཐབས་ཀྱི་སྐོར་ལས་ཚོགས་མི་ལས་སྡེ་མཉམ་འབྲེལ་གྱི་ཞལ་འཛོམས་ནང་ལུ་ཁྲིམས་སྲུང་འགག་སྡེ་གིས་སྨྱོ་རྫས་དང་འབྲེལ་བའི་དཀའ་ངལ་སྦོམ་སྦེ་ར་ཡོད་མི་དེ་སེལ་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོ་པའི་ཞུ་བ་འབད་ནུག། ཏེ་ཁྲིམས་སྲུང་འགག་སྡེ་གིས་འགོ་འདྲེན་འཐབ་མི་ཞལ་འཛོམས་དེ་གིས་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནི་ནང་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་དུས་ཅི་ད་ལྟོ་ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་300ལྷགཔ་ཅིག་བཟུང་ནུག། ཏེ་མཉམ་འབྲེལ་ཞལ་འཛོམས་ཀྱི་སྐབས་ལུ་ཁྲིམས་སྲུང་འགག་སྡེ་གིས་བཀོད་མི་ནང་མི་ངོམ་འདི་ཚུ་གི་སྨྱོ་རྫས་ཚུ་ག་ཏེ་ལས་ཐོན་ཡོདཔ་ཨིན་ན་གི་སྐོར་ལས་བརྡ་དོན་ཁ་གསལ་ཚུ་ག་ནི་ཡང་མི་ཤེས་པས་ཟེར་ཨིན་མས། མ་གཞི་ཁྲིམས་སྲུང་འགག་པ་གིས་ད་རེས་རྒྱ་གར་ལས་སྨྱོ་རྫས་བཀྲམ་མི་ཚུ་འཚོལ་ནི་གི་དོན་ལས་ཐབས་ལམ་མ་འདྲཝ་ཚུ་བཏོན་ཏེ་ཡོད་རུང་ས་ཁོངས་དབང་ཁྱབ་ཀྱི་གནད་དོན་ལས་བརྟེན་ཧེང་སྐལ་ར་གདོང་ལེན་བྱུངམ་མས་ཟེར་ཨིན་མས། ཏེ་ཕུན་ཚོགས་གླིང་འདི་ཐོན་རྫས་འབད་སའི་ས་གོ་སྦོམ་ཤོས་ཅིག་འབདཝ་ལས་རྒྱལ་ཁབ་ནང་སྨྱོ་རྫས་དང་འབྲེལ་བའི་གནད་དོན་བདའ་ཟུན་མི་མཐོ་ཤོས་གཉིས་པ་སྦེ་ཐོན་ཏེ་འདུག། དེ་གིས་སྦེ་ཁྲིམས་སྲུང་འགག་སྡེ་དང་འབྲེལ་ཡོད་ལས་སྡེ་གིས་རྒྱལ་ཁབ་ནང་སྨྱོ་རྫས་ཚུ་འབག་འོང་མི་བཅུག་ནི་གི་དོན་ལས་ཕུན་ཚོགས་གླིང་གི་འགོ་དཔོན་ཚུ་གིས་འགན་ཁུར་ཐེབས་སྦེ་ར་འབག་དགོཔ་འདི་ཁག་ཆེ་བས་ཟེར་ཨིན་མས། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་མི་ཚུ་གིས་སྨྱོ་རྫས་ཚུ་ཡང་ཐབས་ལམ་མ་འདྲཝ་ཚུ་བཏོན་ཏེ་ནག་ཚོང་འབད་དོ་ཡོདཔ་ལས་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་ཨིན་མས། དེ་མ་ཚད་དོ་ཆ་འབག་མི་སྣུམ་འཁོར་སྦོམ་ཚུ་ཞིབ་དཔྱད་འབད་ནི་གི་དོན་ལས་མཐུན་རྐྱེན་ལངམ་སྦེ་མེདཔ་ལས་ཧེང་སྐལ་ར་གདོང་ལེན་འབྱུང་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་འགག་སྡེ་གིས་བཀོད་མི་ནང་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་ཀྱི་དོན་ཚན་ལ་ལུ་ཅིག་གནས་སྟངས་དངོས་སུ་དང་འཁྲིལ་ཏེ་མིན་འདུག་ཟེར་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འབྲེལ་ཡོད་ལས་སྡེ་ཚུ་གིས་འབད་བ་ཅིན་སྨྱོ་རྫས་བརྟག་དཔྱད་འབད་ནི་གི་དོན་ལས་ཅ་ཆས་ལངམ་སྦེ་མེད་མི་འདི་གདོང་ལེན་སྦོམ་ཤོས་ཅིག་ཨིནམ་སྦེ་བཤད་ཅི། དེ་གིས་སྦེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་བཤད་མི་ནང་སྨྱོ་རྫས་ཀྱི་གནད་དོན་ཚུ་རྩ་མེད་བཏང་ནི་དང་ཧ་ཚུ་ཅིག་སྦེ་བདའ་ཟུན་ནི་གི་དོན་ལས་བརྟག་དཔྱད་ཀྱི་ཅ་ཆས་ཚུ་དགོཔ་འདི་ཁག་ཆེ་བས་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེད་མི་ལུ་བརྟེན་སྨྱོ་རྫས་ཀྱི་བརྟག་དཔྱད་ཚུ་དུས་དང་དུས་སུ་ལུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ལས་གྲལ་ཁར་གཏོགས་མི་ཚུ་གིས་བརྟག་དཔྱད་ཀྱི་ཐབས་ལམ་ཚུ་ཡར་དྲག་བཏང་ནི་སྦེ་ཁས་ལེན་འབད་དེ་འདུག། ཏེ་སྨྱོ་རྫས་སྤྱོད་ནི་དང་ནག་ཚོང་འཐབ་ནི་ཚུ་བཀག་ནི་ནང་ཐབས་ཇུས་འཆར་གཞི་བརྩམ་ནི་དང་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་བཏང་ནི་གི་དོན་ལས་ཞལ་འཛོམས་ཀྱི་སྐབས་ལུ་བཀོད་ཁྱབ་ཚོགས་ཆུང་ཅིག་ཡང་བསྐོས་ནུག། དེ་དང་གཅིག་ཁར་ན་ཧིང་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་སྨྱོ་རྫས་ལག་ལེན་འཐབ་ནི་དང་ནག་ཚོང་ཚུ་འཐབ་མི་འདི་གིས་རྒྱལ་ཁབ་ཀྱི་སྲུང་སྐྱོབ་དང་མི་སེར་གྱི་ཞི་བདེ་ཚུ་བརྩིས་ཏེ་རྒྱལ་ཁབ་ཀྱི་མ་འོངས་པའི་གནས་སྟངས་ལུ་ཉེན་ཁ་སྦོམ་སྦེ་ཡོད་ཟེར་གསུངས་གནང་ཡོདཔ་ཨིན། དེ་གིས་སྦེ་མི་དབང་མཆོག་གིས་ད་ལྟོ་མ་ཕྱིཔ་ལས་ར་སྨྱོ་རྫས་དང་འབྲེལ་བའི་ཉེན་ཁ་ཚུ་རྩ་མེད་བཏང་ནི་གི་དོན་ལས་ཐབས་ལམ་ཡོད་ཚད་ཅིག་བཏོན་དགོ་པའི་བཀའ་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་གནམ་བྱཱར་གྱི་ཨམ་སྲུའི་ལག་རྩེད་བོ་ལི་བོལ་གྱི་འགྲན་བསྡུར་འགོ་འདྲེན་འཐབ་མི་ནང་ལས་ངང་རྣམ་པདྨ་དགའ་ཚལ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ཁ་ཙ་ངང་རྣམ་པདྨ་དགའ་ཚལ་གྱི་ཨམ་སྲུའི་སྡེ་ཚན་དང་ན་ཧིང་རྒྱལ་ཁ་ཐོབ་མི་ཡུ་ནའི་ཊེཌ་ལེ་ཌིསི་ཨམ་སྲུའི་སྡེ་ཚན་གཉིས་ཀྱི་བར་ན་མཐའ་དཔྱད་འགྲན་བསྡུར་འབད་བའི་སྐབས་ངང་རྣམ་པདྨ་དགའ་ཚལ་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་རྒྱལ་དར་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཏེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་འགྲན་བསྡུར་དེ་ནང་རྒྱལ་ཁབ་ནང་འཁོད་ལས་ཨམ་སྲུའི་སྡེ་ཚན་10གྱིས་གྲལ་ཁར་གཏོགས་ནུག། དེ་དང་གཅིག་ཁར་ཕོ་སྐྱེས་ཚུ་གི་བར་ན་འགྲན་བསྡུར་དེ་ད་རིས་ལས་འགོ་བཙུགས་ཡོདཔ་ད་འགྲན་བསྡུར་དེ་ཡང་འབྲུག་བོ་ལི་བོལ་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། ཡུ་ཨེསི་རྒྱལ་ཡོངས་གནམ་གཤིས་གནས་སྟངས་ལྟེ་བའི་གནས་སྡུད་དང་འཁྲིལཝ་ད་ཏེ་ད་རེས་ཀྱི་བདུན་ཕྲག་ནང་ལུ་སྤྱིར་བཏང་འཛམ་གླིང་གི་དྲོད་ཤུགས་ཚད་གཞི་དེ་ཌིག་རི་སེལ་སི་ཡས་17ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་སྦེ་ཐོ་བཀོད་འབད་ནུག། ཏེ་ཚན་རིགཔ་ཚུ་གིས་སླབ་མི་ནང་ལུ་དེ་སྦེ་དྲོད་ཤུགས་ཀྱི་ཚད་གཞི་ཡར་སེང་འགྱོ་མི་དེ་ཡང་ཏེ་མི་ལུ་བརྟེན་པའི་གི་གནམ་གཤིས་འགྱུར་འགྱོ་མི་དང་རང་བཞིན་གྱིས་རྒྱ་མཚོ་དྲོད་བཏང་མི་དེ་གིས་སྦེ་འཛམ་གླིང་གི་དྲོད་ཤུགས་ཡར་སེང་འགྱོ་ཡོདཔ་ཨིན་མས། ཡུ་ཨེསི་གི་ཚན་རིག་མཁས་མཆོག་ཚུ་གིས་གནས་སྡུད་དང་འཁྲིལཝ་ད་གཟའ་མིག་དམར་གྱི་ཚེ་སྤྱིར་བཏང་གི་དྲོད་ཤུགས་ཀྱི་ཚད་གཞི་ཌིག་རི་སེལ་སི་ཡས་17ལྷོད་མི་དེ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ད་རུང་གཟའ་ཕུརཔ་གི་ཚེ་ཡང་དྲོད་ཤུགས་ཀྱི་ཚད་གཞི་དེ་ཉིནམ་ཧེ་མམ་དང་ཕྱདཔ་ད་མཐོ་སུ་ཡོདཔ་སྦེ་ཨིན་མས། ཏེ་ཧེ་མའི་འཛམ་གླིང་གི་དྲོད་ཤུགས་མཐོ་ཤོས་དེ་ར་སྤྱི་ལོ་2016ལུ་ཌིག་རི་སེལ་སི་ཡས་17མ་ལངམ་ཅིག་ཐོ་བཀོད་འབད་ཡོད་མི་དེ་ཨིན་མས། དེ་དང་གཅིག་ཁར་གནས་ཚུལ་ཚུ་དང་འཁྲིལ་རུང་འཛམ་གླིང་གི་ས་གནས་ལ་ལུ་ཅིག་ནང་དྲོད་ཤུགས་དེ་འཕྲོ་མཐུད་དེ་ར་ཡར་སེང་འགྱོ་དེས་ཟེར་བཀོད་ནུག། དེ་ཡང་ད་རེས་ཨན་ཊར་ཊི་ཀ་གླིང་ཆེན་ཚུ་ནང་གནམ་དགུན་ཨིན་ཏེ་འབད་རུང་དྲོད་ཤུགས་ཡར་སེང་འགྱོ་མི་དེ་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དོ་ཡོདཔ་ཨིན་མས། ཏེ་ཚན་རིགཔ་ཚུ་གིས་སྤྱི་ལོ་2023ལུ་ས་སྣུམ་ལུ་བརྟེན་པའི་དྲོད་དེ་གིས་འཛམ་གླིང་ནང་གི་ཚ་དྲོད་ཡང་ཡར་སེང་འགྱོ་མི་དེ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ཚ་དྲོད་ཡར་སེང་འགྱོ་མི་ལུ་བརྟེན་ཏེ་ལོ་ཐོག་ཚུ་ལུ་གནོད་པ་འབྱུང་དོ་ཡོདཔ་མ་ཚད་ན་ཚའི་མེ་རྐྱེན་འབྱུང་ནི་གི་ཉེན་ཁ་ཡང་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་གིས་གནག་རླུང་མར་ཕབ་འབད་ནི་གི་ཐབས་ལམ་མ་བཏོན་པ་ཅིན་ཚ་དྲོད་དེ་ད་ལས་ཕར་ཧེང་སྐལ་ར་ཡར་སེང་འགྱོ་ནི་བཟུམ་འདུག་ཟེར་ཨིན་མས། ད་རུང་ཚན་རིགཔ་ཚུ་གིས་ད་ལས་ཕར་སྤྱི་ཟླ་བདུན་པ་དང་བརྒྱད་པ་ནང་ལུ་ཡང་དྲོད་ཤུགས་དེ་འཕྲོ་མཐུད་དེ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དགེ་ལེགས་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ནི་མོ་ཧན་ཀོ་ཐར་ལུ་མཇལ་འཕྲད་གནང་ཡི། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་ལུ་ཁྱིམ་ཚང་རྒྱལ་ཁབ་ནང་ལས་སྨྱོ་རྫས་བཀྲམ་མི་ཚུ་འཚོལ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། ད་ ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་རུང་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5པའི་21 ཆད་པའི་22། གཟའ་ཟླཝ་ལུ་དྲོ་པ་ཆུ་ཚོད་8དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་བརྐོ་ནི་ས་བརྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་འབད་ནི་དང་ཚོང་ལམ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་5པའི་23གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་དམག་དཔོན་ས་བརྐོ་འབད་ནི་དམག་སྦྱོང་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་འདི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འཛིན་གྱིས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་མཉམ་འབྲེལ་འབད་དེ་སྤྱི་ཟླ་7པའི་སྤྱི་ཚེས་11དང་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་རྒྱལ་གཞུང་དངུལ་ལས་དབང་འཛིན་གྱི་གྲོས་འཛོམས་ཁང་ནང་ལུ་སྦེ་BTFN རིམ་ལུགས་ཀྱི་སྐོར་ངོ་སྤྲོད་སློབ་སྦྱོང་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་7པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716་0538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་7པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་ བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། ད་མི་ཞྭམོ་དམརཔོ་ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་མ། མ་མ། ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ཚུགས་ནི་དང་ཨི་སིམ། ཨེ་པཱལ་ཨེ་ཌབ་ཊར། ཕོན་ཀ་བར། དེ་ལས་སི་ཀི་རིན་པོརོ་ཊེཀ་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་སེལ་འབྲུག་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོའི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་དམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་བཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉེན་བརྡ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་ས་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་དྲན་རྟེན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་དྲན་རྟེན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་སྦྱོང་བརྡར་བྱིནམ་ད་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་དྲན་རྟེན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་དྲན་རྟེན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་དྲན་རྟེན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་དྲན་རྟེན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18་དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱིའི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། ཨ་ནི་བཟུམ་གྱི་ཡི་གུ་ཚུ་མེ་སེན་ཇར་དང་ཝཊས་ཨེཔ་དེ་ལས་ཊེ་ལི་གརམ་གྱི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་ཕར་ཚུར་བསྐྱལ་ཏེ་སྦེ་འདུག། དེ་སྦེ་ཡི་གུ་ཕར་ཚུར་བསྐྱལ་མི་འདི་ཡང་བུམོ་ཚུ་གིས་ཏི་རུ་གི་དོན་ལུ་མོ་རའི་གཟུགས་ཚོང་སྒྱུར་འཐབ་ནི་གི་དོན་ལུ་དང་ཕོ་སྐྱེས་ཚུ་གིས་ཁོང་རའི་འདོད་པ་ཚིམ་ནི་གི་དོན་ལུ་ཨིན་མས། འབྲུག་རྒྱལ་ཁབ་འདི་ལྷོ་ཁ་ཐུག་ལུ་རྒྱ་གར་དང་བྱང་ཁ་ཐུག་ལུ་རྒྱ་ནག་རྒྱལ་ཁབ་གཉིས་ཀྱི་བར་ན་ཞི་བདེ་དང་ དགའ་སྐྱིད་དང་ལྡནམ་སྦེ་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། དེ་ཁར་མི་རློབས་འབུམ་བདུན་ལྷགཔ་ཅིག་ལས་བརྒལ་མེད་མི་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་སྲིད་བྱུས་དང་བསྟུན་ཏེ་གོང་འཕེལ་སྦོམ་སྦེ་ར་འགྱོ་སྟེ་ཡོད་མི་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། ཨིན་རུང་ར་རྒྱལ་ཁབ་གོང་འཕེལ་འགྱོ་མི་དང་གཅིག་ཁར་ད་རེས་ནངས་པ་དེང་སང་གི་གནས་སྟངས་དང་བསྟུན་པའི་གདོང་ལེན་ཡང་ལེ་ཤ་ར་བྱུངམ་ཨིན་མས། དེ་ཡང་ན་གཞོན་ལེ་ཤ་ཅིག་ར་ཁྲོམ་སྦོམ་ཚུ་ནང་ལུ་ལཱ་གཡོག་དང་གཞན་མི་གོ་སྐབས་ཚུ་འཚོལ་ཏེ་འོང་མི་དེ་གིས་ཁྲོམ་ཁ་ལས་ཕར་མི་རློབས་ཀྱི་གྱངས་ཁ་ཡར་སེང་འགྱོ། མི་རློབས་མང་པའི་སྒང་ལས་ཁྲིམས་འགལ་གྱི་ལཱ་ངན་འབད་མི་ཡང་མང་སུ་ཐོན་ཏེ་སྦེ་འདུག། ཁྲིམས་འགལ་གྱི་ལཱ་ངན་ཚུ་གི་གྲས་ལས་གཅིག་དམིགས་བསལ་གྱིས་བུམོ་ཚུ་གིས་སྨད་འཚོང་འཐབ་མི་འདི་ཨིནམ་ད་ད་རེས་དེ་བཟུམ་གྱི་བྱ་ངན་འབད་མི་འདི་དར་ཁྱབ་འགྱོ་བའི་སྒང་ར་འདུག། འབྲུག་ལུ་སྨད་འཚོང་འཐབ་ནི་འདི་ཁྲིམས་འགལ་ཨིནམ་མ་ཚད་དེ་བཟུམ་གྱི་ལཱ་འབད་མི་ཚུ་ལུ་མི་སྡེ་གི་ཧོངས་ལས་ཁ་བཏང་མི་ཐོན་དོ་ཡོདཔ་ལས་སྨད་འཚོང་འཐབ་མི་ཚུ་གིས་སྨད་འཚོང་གི་ལཱ་འདི་ག་གིས་ཡང་མ་ཤེསཔ་སྦེ་གསང་བའི་ཐོག་ལུ་འབདཝ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་373དང་འཁྲིལཝ་ད་ལུ་ག་དེམ་ཅིག་སྦེ་མི་གཅིག་གིས་ཏི་རུ་དང་རྒྱུ་ནོར་གྱི་དོན་ལུ་མི་གཞན་དང་གཅིག་ཁར་འདུ་སྤྱོད་འབད་བ་ཅིན་དེ་སྨད་འཚོང་གི་གནོད་འགེལ་ཨིནམ་སྦེ་བཀོད་དེ་ཡོདཔ་མ་ཚད་གནོད་འགེལ་འདི་ལུ་ཉེས་ཁྲ་གི་ཉེས་ཁྲིམས་ཕོགཔ་སྦེ་བཀོད་དེ་འདུག། སྨད་འཚོང་འཐབ་ནི་འདི་ཁྲིམས་འགལ་ཨིན་ཏེ་ར་འབད་རུང་ཧེ་མའི་ལོ་ཚུ་ནང་ལུ་དེ་བཟུམ་གྱི་ཚོང་སྒྱུར་འཐབ་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2019ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་རྒྱལ་ཁབ་ནང་འཁོད་ལུ་གཞང་བཙོང་གི་ལཱ་འབད་མི་600མ་ལངམ་ཅིག་གི་རྩིས་ཡོདཔ་སྦེ་སྙན་ཞུ་འབད་ནུག། ཞིབ་འཇུག་འདི་ཡང་གསོ་བའི་ལྷན་ཁག་གིས་པྲའིཌ་བྷུ་ཊཱན་དང་ལྷག་བསམ་གཉིས་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ད་ང་བཅས་ཀྱི་ཞིབ་འཚོལ་འདི་གཙོ་བོ་ར་ད་ལས་རིམ་དང་འགོ་འདྲེན་དང་ཏེ་ད་འཆར་གཞི་ཨམ་འདི་ཏེ་ང་བཅས་ར་རྒྱལ་ཡོངས་ནད་འབུབ་HIVབཀག་ཐབས་ཏེ་ང་བཅས་ལས་རིམ་གྱིས་བཟོ་སྟེ་གིས་འབད་དེ་སྦེ་ཞུ་རུང་ཏེ་མ་བསྟར་སྤྱོད་འབད་མི་དང་ལག་ལེན་འཐབ་མི་ཚུ་ག་ར་མི་སྡེ་ཁོང་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་ཕོ་དང་ཕོ་གི་ཏེ་ད་ལི་ཌར་འབད་བའི་གི་མི་རློབས་ཀྱི་ནང་ལས་ང་བཅས་ཀྱིས་ཏེ་གྲངས་ཀ་རྐྱབ། དེ་ལས་སྨད་འཚོང་མ་ཁོང་ར་ནང་ལས་གྲངས་ཀ་རྐྱབ། དེ་ལས་ང་བཅས་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་མི་རློབས་ནང་ལས་ཏེ་གྲངས་ཀ་རྐྱབ་འབད་ཞིནམ་ད་ཁོང་ལུ་སྦྱོང་བརྡར་བྱིན། ཏེ་ཁོང་ལུ་ཨ་ནི་ཞིབ་འཚོལ་འདི་གི་སྐོར་ལས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན། འབད་འབད་ཞིནམ་ད་ལུ་ཏེ་གནས་ཚུལ་བསྡུ་ལེན་ཚུ་ག་ར་ཏེ་ཁོང་གིས་འབད་འབད་ཞིནམ་ད་ཁོང་ར་གི་མི་རློབས་ནང་ལུ་ཏེ་ཁོང་ར་སོང་ཞིནམ་ད་ལུ་གནས་ཚུལ་ཚུ་བསྡུ་ལེན་འབད། དེ་ལས་ང་བཅས་དང་གཅིག་ཁར་སྡོད་འབད་ཞིནམ་ད་ལུ་དེ་ཚུ་ག་ཡང་ང་བཅས་ཀྱིས་ཏེ་ད་ཞིབ་འཚོལ་གྱི་གནས་ཚུལ་འདི་བསྡུ་ལེན་འབད་ཞིནམ་ད་ལུ་དེ་ཚུ་ལེགས་ཤོམ་སྦེ་ང་བཅས་ཀྱིས་བརྟག་དཔྱད་དང་དབྱེ་ཞིབ་འབད། འབད་འབད་ཞིནམ་ད་ལུ་ཏེ་ང་བཅས་ཀྱིས་གྲུབ་འབྲས་སྙན་ཞུ་འདི་དེ་སྦེ་ཏེ་བཏོན་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་ནང་ལས་དང་པ་ར་MSMཟེར་སླབ་ཨིན་མས། ཕོ་ལས་སྦེ་ཕོ་འབད་མི་འདི་1727དེ་ཅིག་ཨིན་པས་ཟེར་ཞུ་ནི། དེ་ལས་མོ་ལས་སྦེ་མོ་ཏེ་ད་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་གྱངས་ཁ་འདི་378དེ་ཅིག་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ད་སྨད་འཚོང་མ་གི་ཏེ་ད་གྱངས་ཁ་འདི་ཏེ་ང་བཅས་ཀྱི་597དེ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་འདི་འབྲུག་རྒྱལ་ཁབ་ནང་གི་ཏེ་ད་གྱངས་ཁ་གྲངས་རྩིས་ཕོག་སྟེ་གིས་སྦེ་ཨིན་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་འདི་ད་ཕོ་དང་ཕོ་ལས་ད་ལུས་འབྲེལ་འབད་མི་གི་མི་རློབས་དང་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་མི་རློབས་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་འགྱོ་ཅིག་འབད་བ་ཅིན་ལགས། ད་ཉེན་ཁ་འདི་ཏེ་ད་ཕོ་ལས་སྦེ་མོ་འགྱུར་མི་འདི་ཚུ་ཨ་ཙི་ཙི་ཆེ་སུ་ཅིག་སྦེ་ཐོན་ཡི་ཟེར་ཞུ་ནི། འདི་ཐོན་དགོ་མི་འདི་གཙོ་བོ་ར་ད་ཁོང་གིས་དང་པ་ཅིག་ལུ་ད་འདི་བཟུམ་གྱི་ཏེ་སེགསི་ཝརཀ་ཟེར་སྨད་འཚོང་མའི་གི་ལུས་འབྲེལ་ནང་ལུ་ཡང་ཁོང་བཅའ་མར་གཏོགསཔ་ཨིན་མས། ཏེ་ཊེན་སེག་ཤ་ནཱལ་སེགསི་ཟེར་ང་བཅས་ཏེ་ད་རང་རང་སོ་སོ་གི་དགའ་བ་དང་མཐུན་པ་དང་གཅིག་ཁར་སྦེ་དེ་བཞིན་དུ་སྡོད་མི་གི་ཏེ་ད་གཉེན་གྲོགས་དང་ཏེ་ཆ་རོགས་མེན་ཟེར་ཞུ་ནི་ལགས། དགའཝ་མཐུནམ་བཟོ་ཞིནམ་ད་ལུ་དེ་ནང་ལུ་ང་བཅས་ཀྱིས་ཏེ་བརྗེ་སོར་ཏེ་ཡང་ན་མ་དངུལ་གྱི་བརྗེ་སོར་ཡང་ན་ང་བཅས་ཀྱིས་ཁོང་ལུ་ད་ཆུངམ་རེ་ཏེ་མོ་བཱའིལ་རེ་ཡང་ན་གོ་ལ་རེ་རྒྱན་ཆ་རེ་བྱིན་ཏེ་གིས་སྦེ་ཏེ་ལུས་འབྲེལ་གྱི་འབད་མི་འདི་ལུ་ང་བཅས་ཀྱིས་ཊེན་སེག་ཤ་ནཱལ་སེགསི་ཟེར་སླབ་ཨིན་ལགས། ད་ཨ་ནི་ཊེན་སེག་ཤ་ནཱལ་སེགསི་འདི་མང་ཤོས་ཅིག་ང་བཅས་ཀྱི་ད་ཕོ་དང་ཕོ་གི་ལས་རིམ་གྱི་ཐད་ཁར་ལུ་འབདཝ་འདྲཝ་ཅིག་འབད་བ་ཅིན་ཕོ་ལས་སྦེ་མོ་འགྱུར་མི་གི་ཏེ་ཨམ་སྲུ་ཚུ་གི་བར་ན་ལུ་ཏེ་དེ་སྦེ་བྱུང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་མི་རློབས་འདི་ཚུ་ཡང་ད་ཏེ་གྱངས་ཁ་འདི་ཏེ་ལོ་ལྟར་བཞིན་དུ་ཨ་ཙི་ཡར་སེང་འགྱོཝ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་གྲངས་རྩིས་ཅིག་ལེགས་ཤོམ་སྦེ་ཕོག་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་འཆར་གཞི་དང་ལས་རིམ་བརྩམ་ད་ལུ་གཙོ་བོ་འདི་ར་མ་དངུལ་གྱི་བགོ་བཀྲམ་འདི་འབད་དགོ་ཟེར་ཞུ་ནི་ལགས། ད་ཨ་ནི་མ་དངུལ་གྱི་བགོ་བཀྲམ་འབད་ནི་གི་དོན་ལུ་ཏེ་ང་བཅས་ཀྱིས་གྱངས་ཁ་ག་དེ་ཅིག་ཨིན་ན་ཤེས་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་གཅིག་དང་པ་འདི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཁབ་ལས་ཏེ་ད་མ་དངུལ་གྱི་རྒྱབ་སྐྱོར་འཚོལ་ཏེ་གིས་སྦེ་དེ་སྦེ་ཞུ་རུང་ཏེ་གྲངས་རྩིས་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ཏེ་མ་དངུལ་ག་དེ་ཅིག་དགོཔ་ཨིན་ན་ཁོང་ལུ་རྩིས་ཁྲ་ཕོག་སྟེ་གིས་སྦེ་ཏེ་གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ལས་རིམ་དང་འཆར་གཞི་ཚུ་ག་བཟུམ་སྦེ་བཟོ་དགོཔ་ཨིན་ན་ ཏེ་ས་གོ་ག་ཏེ་ལུ་བཟོ་དགོཔ་ཨིན་ན་ཏེ་འདི་ཚུ་ང་བཅས་ཀྱིས་ཏེ་འདི་ནང་ལུ་ཏིག་ཏིག་སྦེ་ཁྱད་ཚུདཔ་ཨིན་པས་ཟེར་ཞུ་ནི་ལགས། ད་རུང་མཉམ་འབྲེལ་གྱི་ཞིབ་འཇུག་འདི་ནང་རྒྱལ་ས་ཐིམ་ཕུག་རྐྱངམ་གཅིག་ནང་ལུ་ར་སྨད་འཚོང་འཐབ་མི་100ལྷགཔ་ཅིག་ཡོདཔ་སྦེ་ཨིནམ་ད་དེ་ཡང་རྫོང་ཁག་ཚུ་གི་གྲས་ལས་མཐོ་ཤོས་ཅིག་ཐིམ་ཕུག་ལུ་ཡོདཔ་སྦེ་བཀོད་ནུག། དེ་གི་འོག་ལས་ར་ཆུ་ཁ་ལུ་50དང་གསར་སྤང་ལུ་30། དེ་ལས་བསམ་གྲུབ་ལྗོངས་མཁར་ལུ་29དང་སྤ་རོ་ལུ་28ཡོདཔ་མ་ཚད་རྫོང་ཁག་ག་ར་ནང་ལུ་སྨད་འཚོང་འཐབ་མི་ཡོདཔ་སྦེ་སྙན་ཞུ་འབད་ནུག། ཏེ་ང་བཅས་ར་ད་ལུས་ཚོང་རྐྱབ་མི་བལྟ་བ་ཅིན་ཏེ་ད་སི་ཀུལ་ནང་ལུ་བུམོ་ཆུང་ཀུ་འདི་ཚུ་ལུས་ཚོང་རྐྱབ་མི་གི་ལོ་རྒྱུས་འདུག་ལགས། གཞན་འདི་ལུ་ཨ་ནི་མི་ནང་ལས་ལུས་ཚོང་རྐྱབ་མི་གི་ལོ་རྒྱུས་ཨ་ནི་སྦེ་སྔོན་མ་ལས་ར་ཡོད་ལགས། ང་བཅས་ར་གི་ནཱ་ཨེཆ་ཨའི་ཝི་ནད་འབུབ་ཡོད་མི་གི་ལུས་ཚོང་རྐྱབ་མི་འདི་ཚུ་གིས་ཨམ་སྲུ་ཚུ་གིས་ར་སླབ་ནི་ཡོད་ལགས། ཁོང་གཅིག་ཁར་སྦེ་འབད་ནི་ཡོད་ཟེར་ལགས། ཏེ་ཨ་ནི་བཟུམ་སྦེ་བལྟ་བ་ཅིན་ཏེ་ལུས་ཚོང་འདི་ང་བཅས་ར་རྒྱལ་ཁབ་ནང་ལུ་བལྟ་བ་ཅིན་ག་ཏེ་ལུ་ཡང་མེད་པ་ལགས། དཔེར་ན་མ་ཤེས་པ་ཅིན་ཨོ་ཕིསི་ཅིག་ནང་ལུ་སི་ཊཱཕ་ཨམ་སྲུ་ཅིག་གིས་བོསི་ལས་ཨ་རྟག་ར་ཏི་རུ་ལེན་ས་ཡང་ཅིན་ཊེ་ནིང་ཝརཀ་ཤོབ་དང་དེ་འབདཝ་ད་བོསི་དང་མཉམ་གཅིག་སྡོད་དེ་འབད་བ་ཅིན་ཏེ་ང་བཅས་ར་ལུས་ཚོང་ཨིན་མས་པ་ལགས། ཚུར་ལེན་ལེནམ་ཡོད་པ་ལས་བརྟེན་ཏེ་གིས་སྦེ་འབད་བས་ལགས། ག་ཏེ་ལུ་ཡང་ཏེ་ད་ཏེ་དར་ཁྱབ་འབད་དེ་གིས་སྦེ་ཨིན་པས་པ་ལགས། ད་ཏེ་ངོས་འཛིན་མ་འབདཝ་རྐྱངམ་ཅིག་མས་པ་ལགས། ང་ལུས་ཚོང་རྐྱབ་ཨིན་ཟེར་བའི་གི་ངོས་འཛིན་མ་འབདཝ་ངོས་མ་ལེནམ་རྐྱངམ་ཅིག་ར་ཨིན་མས་པ་ལགས། When you look at sex workers, we are not just talking about sex workers who are visible. We are also talking about sex workers who are home-based sex workers. So ང་བཅས་ཀྱིས་སྨད་འཚོང་འཐབ་མི་ཚུ་གི་སྐོར་ལས་ལོ་རྒྱུས་སླབ་པའི་སྐབས་ལུ་ཁོང་གདོང་ཁར་ཐོན་ཏེ་སྦེ་ལཱ་འབད་མི་རྐྱངམ་ཅིག་མེན་པར་ཞིནམ་ལས་ཁོང་རའི་ཁྱིམ་ནང་ལས་སྦེ་ལཱ་འབད་མི་ཚུ་ཡང་ཡོདཔ་ཨིན། ཏེ་ཁྱིམ་ནང་ལས་སྦེ་སྨད་འཚོང་གི་ལཱ་འབད་མི་གི་ཨམ་སྲུ་ཚུ་སྤྲོ་སྟོན་ཁང་དེ་ཚུ་ནང་ལས་ཕར་ལུ་ཕོ་སྐྱེས་འཚོལ་ཏེ་སྦེ་འགྱོ་མི་ཚུ་མེན་པར་ཞིནམ་ལས་མི་སྡེ་བརྡ་བརྒྱུད་དེ་ཚུ་ནང་ལས་འབྲེལ་བ་འཐབ་སྟེ་གིས་སྦེ་གཅིག་ཁར་སྡོད་མི་ཚུ་ཨིན་པས། ཏེ་དེ་གིས་སྦེ་ང་བཅས་ཀྱིས་དེ་བཟུམ་མའི་གི་སྨད་འཚོང་འཐབ་མི་ཚུ་ལུ་ཞབས་ཏོག་བྱིན་ཚུགས་པ་ལུ་ལཱ་ཁག་བཏངམ་ཨིན་པས། Who do sex work but are not visible because they are really hidden. So that is one front that we have not been able to penetrate. སྨད་འཚོང་འཐབ་མི་མང་ཤོས་ཅིག་གིས་ཁོང་རའི་ངོ་མ་སྟོན་པར་སླབ་དོ་བཟུམ་འབད་བ་ཅིན་ཁོང་ཆ་ཁྱབ་ཀྱི་ཕམ་ཉམ་ཆུང་ཚུ་འབདཝ་ལས་ལཱ་འདི་ཐབས་མེད་པར་འབད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་སྤྲོ་བ་དང་ཏི་རུ་འཇམ་ཏོང་ཏོ་སྦེ་བཟོ་ཚུགས་ནི་དེ་གིས་སྨད་འཚོང་གི་ལཱ་འདི་འབད་དོ་ཡོདཔ་སྦེ་བཤད་ཅི། ཏེ་ཁོང་སྨད་འཚོང་འཐབ་མི་ཚུ་གི་གསང་བའི་གི་ཁེ་ཕན་ལུ་བལྟ་སྟེ་གིས་སྦེ་ཁོང་གི་པར་དང་དེ་ལས་སྒྲ་བཟུང་ཡོད་པའི་སྐད་ཚུ་ཨ་ཙི་རེ་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི། པ་ཏེ་ཟེར་ང་ལུ་ཕ་པི་ཅ་ཟེར་ང་ལུ་ཨ་ནི་སྦེ་ར་འདི་གུ་སྦེ་མི་ཚེ་གཅིག་དྲོ་པ་ཊེམ་6ལས་ལཱ་ནང་ཐོན། ཕྱི་རུ་ཊེམ་10ནང་ཀེ་ར་ཀི་འགྱོ། ཀསི་ཊ་མར་ཐོབ་པ་ཅིན་ཀེ་ར་ཀི་འགྱོ། དེ་ལས་ཨ་ནཱ་ལས་ཌའི་རི་རུམ་ནང་ཉལ་བར་འགྱོ། ཨ་ནི་སྦེ་ཆང་ཁང་ནང་སྡོད། ཨ་ནཱ་ལཱ་འབད་འབད། སྦེ་ཚོང་ཁང་ནང་འོང་སྦེ་དེ་ལས་སླབ་སྦེ་འགྱོ་གེ་ཟེར་སླབ་མས་མ་འགྱོ། ཏེ་ང་ཚེ་རིང་སྐབས་ང་མུཌ་མི་འོང་མས་ཨ་ཅོ་ཨ་ནི་བཟུམ་འབད་ནི་གི། ཚེ་རིང་སྐབས་མུཌ་འོང་མས། ཚེ་རིང་སྐབས་མུཌ་མི་འོང་མས། ང་མུཌ་མེད་སླབ་སྦེ་ཨ་ནི་བཟུམ། ཏེ་ཚེ་རིང་སྐབས་ང་ཐབས་ར་མེད་པར་འགྱོ་དགོཔ་ཐོན་མས། ཏེ་ཁྱིམ་ཚན་ང་ལུ་མེད། ཕམ་སྤུན་ཆ་ང་ལུ་མེད་ཨ་ཅོ། ཨ་ནི་གིས་འགྱོ་དགོ་པས་ཏེ། བཟའ་དགོ་པས་འཐུང་དགོ་པས། ཨ་ནི་འབད་དགོ་པས། གོ་ལ་གྱོན་དགོ་པས། རྐངམ་ཅ་པལ་བཙུགས་དགོ་པས། ཉིནམ་གཅིག་ནང་མི་གཅིག་གཉིས་ཙམ་ཅིག། ཏི་རུ་ང་བཅས་ཀྱིས་ར་ཕིགསི་རྐྱབ་དགོ་ས། ཀེཤ་ཊུ་ཀེཤ་ལེན་པས་ང་བཅས་ཀྱིས། ཏི་རུ་མ་བྱིན་པ་ཅིན་འགྱོ་ནི་མེད། ཏི་རུ་བྱིན་པ་ཅིན་འགྱོ་ཡི། ཀེཤ་སྤྲོད་པའི་ཙམ་ཅིག་འགྱོ་ཡི། ཀེཤ་མ་སྤྲོད་ཅིན་ང་བཅས་འགྱོ་ནི་མེད། ལ་ལུ་གིས་ཤོབ་རྐྱབ་ཡི་པ་ཏེ་ས། སྟོང་ཕྲག་བརྒྱད་ཙམ་ཅིག་ཁམས་ཅིག་མི་ཏོ་ལོག་སྟེ། ཨ་ནི་གིས་ང་ར་རུམ་གི་རེནཊ་སྤྲོད། ལྷག་འཕྲོ་ཡོད་མི་ང་ར་གོ་ལ་ཚུ་ཉོ། བཟའ་འཐུང་མི་ཨ་ནི་ཏིག་ཏིག་ལངམ་སྦེ། དཔེ་ཆ་རེ་བལྟ་ཡི། ང་རའི་གོ་མ་ཆོད་པ། Now 10 years ཡར་སོ་ཡི། ང་ལུ་འདི་སྨོ་ལགས། ད་ཤུ་གར་ཌེ་ཌི་ཟེར་སླབ་པ་ཅིན་འདི་ང་ལུ་ཨ་ནི་བཟུམ་སྦེ་སླབ་མི་འདི་ཐོན་ཡི་ལགས། ད་ཨ་ནི་བཟུམ་སྦེ་ད་མིང་འདི་ག་ཅི་སླབ་ནི་སྨོ་ལགས། ཨ་ནི་བཟུམ་ཡོད། ཨ་ནི་བིཛ་ནེསི་འབད་མི་ཁོང་ར་ཝེལ་ནོན་མི་ར་ཨིན། ཨིན་ཏེ་ ཝའེ་ང་བཅས་ལུ་ཁྱེད་འདི་ང་གི་ག་ཅི་སྨོ་གརལ་ཕྲེནཌ་སྦེ་སྡོད་གེ་མེན་ན། ང་བཅས་ཁར་ཨ་ནི་སྦེ་སྡོད་པ་ཅིན་ང་བཅས་ལུ་ཚོང་ཁང་ཅིག་བཙུགས་བྱིན་འོང་། ཁྱོད་ར་ལུ་ཁྱིམ་ཅིག་བྱིན་འོང་སྨོ་ལགས། དེ་ལས་ག་རི་ཅིག་བྱིན་འོང་། ཁྱོད་ར་གི་ཌིའུ་ཊི་ག་རི་ཁྱོད་ང་ར་གཅིག་ཁར་ལེགས་ཤོམ་སྦེ་སྡོད་པ་ཅིན་ཟེར་ཨ་ནི་བཟུམ་སླབ་མི་ཐོན་ཡི་ང་ལུ། དེ་འབདཝ་ད་ང་གིས་འདི་ཉན་མ་བཏུབ་ལགས། བི་ཀོ་སི་ང་ཧེ་མ་ལས་ར་ཨ་ནི་སྦེ་འདི་ང་ལས་ཨིན་ཇོའི་འདི་འབདཝ་སྨོ་ལགས། ཨིན་ཇོའི་འབད་ག་ཅི་ར་འབད་འབད་དེ་འབད་རུང་དེ་འབདཝ་ད་ང་ཨ་ནི་བཟུམ་ཤུ་གར་ཌེ་ཌི་ཟེར་ཨ་ནི་བཟུམ་འདི་འདི་ང་འབད། གནམ་ལོ་2017ལས་ཡར་ད་འདི་ཏེ་ད་སྐྱེས་ལོ་མ་སྨིན་པ་ཏེ་སྐྱེས་ལོ་18ལས་མན་ཆད་འབད་མི་ཨ་ལུ་འདི་ཚུ་ཡང་དེ་བཟུམ་གྱི་ལཱ་ནང་ལུ་འབྲེལ་གཏོགས་ཡོདཔ་སྦེ་ང་བཅས་ཀྱིས་ཨ་ནི་སྦེ་འབྲེལ་བ་བྱུང་ཡི་ཟེར་ང་བཅས་དང་གཅིག་ཁར་ལུ་ཨ་ནི་སྦེ་ཐོ་བཀོད་དེ་ཡོད་ཟེར་སླབ་ནི་སྦེ་ཨིན་ལགས། ཨ་ནི་ཐོ་ཁ་འདི་ལགས། ད་ང་བཅས་འདི་མང་ཤོས་ཅིག་ར་ད་ཨ་ལུ་སྐྱེས་ལོ་18ལས་མར་ད་གི་ཨ་ལུ་བུམོ་སྨད་འཚོང་གི་ཨ་ནི་བཟུམ་ལཱ་ནང་ཡོད་མི་ཚུ་འབྲེལ་གཏོགས་ཡོད་མི་ཚུ་འབད་བ་ཅིན་ང་བཅས་དང་གཅིག་ཁར་25དེ་ཅིག་གནམ་ལོ་2017ལས་ཚུར་ད་ལྟོ་ཚུན་ཚོད་བར་ན་ལུ་ང་བཅས་གཅིག་ཁར་ཐོ་བཀོད་ནུག། མ་པ་ཡོད་ནི་འདི་ལེ་ཤ་ར་ཡོད་པའི་ལོ་རྒྱུས་ཨིན་མས། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་གདོང་ཁར་ཐོན་ཏེ་ཨ་ནི་བཟུམ་སྦེ་ངོས་ལེན་འབད་དེ་རྒྱབ་སྐྱོར་ཚུགས་མི་འདི་ཏེ་ཁོང་25འབདཝ་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཞབས་ཏོག་ཕུལ་མི་ད་རུང་ཁོང་བུམོ་ཆ་ཁྱབ་འདི་རུང་ལ་ལུ་སྤ་རོ་དང་ཐིམ་ཕུག་དེ་ལས་ལ་ལུ་ཕུན་ཚོགས་གླིང་ཨ་ནི་རྫོང་ཁག་གསུམ་ནང་ལས་ཕར་ཡོད་ཟེར་ཞུ་ནི་ལགས། ད་འདི་ཚུ་རུང་ཧེ་མ་ང་བཅས་ཀྱིས་ཚོང་ལཱ་ཆུང་ཀུ་ཅིག་ད་རུང་ཚོང་གི་རྒྱབ་སྐྱོར་དང་ལས་རིམ་གྱི་ཏེ་ལས་འགུལ་གྱི་རྒྱབ་སྐྱོར་ལས་རུང་སེབ་ད་ཅིལ་ཌེན་གྱི་རྒྱབ་སྐྱོར་ལས་འབད་དེ་ཨ་ནི་འདི་ཚུ་ལུ་ང་བཅས་ཀྱིས་ཚོང་ལཱ་དང་དངུལ་ཕོགས་ཡར་རྒྱས་གཏང་ནི་གི་དོན་ལུ་ཁོང་ར་གི་མི་ཚེ་སྐྱོང་ནི་གི་དོན་ལས་ཏེ་ཨ་ནི་བཟུམ་ཚོང་ལཱ་གི་ལཱ་སྦྱོང་བརྡར་ཚུ་སྤྲོད་མི་འདི་ཚུ་ཧེ་མ་ཆུང་ཀུ་ཅིག་སྦེ་སྤྲོད་མི་འདི་ཏེ་ལ་ལུ་འདི་ཚུ་ཏེ་དེ་གུ་རྒྱ་སྐྱེད་བཏང་སྦེ་གནམ་མེད་ས་མེད་སྦོམ་ཡར་སོ་ཡི་ལགས། དེ་འབདཝ་ད་མང་ཤོས་ཅིག་འདི་ད་ཟླཝ་གཅིག་འདྲེས་མ་ཚུགས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་བཙུགས་བྱིན་མི་ཚོང་འདི་གིས་ཁོང་ལུ་ཟླཝ་གཅིག་ནང་ལུ་སྟོང་ཕྲག་10་15ཡང་བཟོ་མ་ཚུགས་ཏེ་ཡོདཔ་མས་ལགས། ང་བལྟ་བ་ཅིན་ད་རུང་ཁོང་ར་ཧེ་མ་ལས་འབད་དེ་མི་ལཱ་འདི་གིས་འབད་བ་ཅིན་ཏེ་ཉིནམ་གཅིག་གཉིས་ནང་ར་ཏེ་ཁོང་ཟླཝ་གཅིག་གི་ཁེབ་ས་འདི་ཉིནམ་གཅིག་གཉིས་ནང་ར་ཐོབ་པས་ཟེར་ཏེ་ཨ་ནི་བཟུམ་གྱི་བློ་ལམ་ལས་ཐོན་ཏེ་ཚོང་ཡང་བཀོ་བཞག། ཏེ་ང་བཅས་ཀྱིས་ཕར་བྱིན་མི་འདི་ག་ར་འཕྲོ་བརླག་ཡར་སོ་ཡི་ལགས། མང་ཤོས་ཅིག་ར་ད་མར་འབད་དེ་ཡོད་མི་འདི་ཁོང་ལྔ་དེ་ཅིག་མི་འོང་ལགས། ཏེ་15དེ་ཅིག་འདི་ད་རུང་ང་བལྟ་རུང་ཁོང་ར་གི་ཧེ་མ་གི་ལམ་བདའ་འགྱོ་ལ་ལུ་འདི་ཉེན་ཆེ་བ་སོ་ནུག། ཏེ་ལ་ལུ་ཚུ་ཏེ་ད་ང་བཅས་ཀྱིས་ག་དེ་སྦེ་ཏེ་ཁོང་དང་གཅིག་ཁར་ད་རུང་ལོག་སྟེ་ཕྱད་ནི་གི་ག་དེམ་ཅིག་དཔའ་བཅམ་རུང་ར་ད་ཁོང་ང་བཅས་མཐོང་མི་ང་ར་འགྱོ་འགྱོ་ཨ་ནི་ཨིན་པས། དེ་སྦེ་འབད་ཏེ་ང་བཅས་གཞན་ཁ་ལས་ཕར་ཡང་གནམ་མེད་ས་མེད་བལྟ་དགོ་པས། འབད་ནི་འདི་ཏེ་ཨ་ནི་ཚར་གཅིག་སྦེ་ལུས་སོ་ཡི་ཟེར་ཞུ་ནི་ལགས། དེ་བཞིན་ཁྲིམས་སྲུང་འགག་སྡེ་ནང་ལུ་སྨད་འཚོང་དང་འབྲེལ་བའི་སྙན་ཞུ་དེ་ཅིག་ར་ཐོ་བཀོད་འབད་དེ་མེད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་འདས་པའི་ལོ་ཚུ་ནང་ལུ་ཁྲིམས་སྲུང་འགག་པ་ཚུ་གིས་རྒྱལ་ཁབ་ནང་འཁོད་ལས་སྨད་འཚོང་རྐྱབ་མི་ལེ་ཤ་ཅིག་ར་བཟུང་ཡོདཔ་ཨིན་མས། དེ་ཚུ་ཡང་མང་ཤོས་ཅིག་རྒྱལ་ཁབ་ཀྱི་ཚོང་འབྲེལ་ལྟེ་བ་ཅིག་ཨིན་མི་ཕུན་ཚོགས་གླིང་གི་ཁྲོམ་ལས་བཟུང་ནུག། དེ་བཟུམ་སྦེ་དང་ཞག་ཁམས་ཅིག་ཁར་ལུ་ཁྲིམས་སྲུང་འགག་པ་ཚུ་གིས་ཕུན་ཚོགས་གླིང་ཁྲོམ་ཁར་ལུ་ཁུང་པ་རྐྱབ་ས་ལས་ཕར་སྨད་འཚོང་འཐབ་མི་ཚུ་ནང་ཧང་སྟོང་མ་ཞིབ་དཔྱད་ཚུ་འབད་ནུག། སྨད་འཚོང་གི་ལཱ་འདི་ཁྲིམས་ལུགས་ལས་འགལ་བ་འབད་ནི་དེ་གིས་ཁོང་ལཱ་འབད་མི་ཚུ་ལུ་ཕྱིའི་གཟུགས་དང་ནང་གི་སེམས་ཁམས་གཉིས་ཆ་ར་ལུ་རྩུབ་སྤྱོད་བྱུང་དོ་ཡོདཔ་ཨིན་མས། It's mostly on violence, like getting abused by people or their clients. They usually do not. དེ་བཟུམ་མའི་གི་ལཱ་འབད་མི་ཨམ་སྲུ་དེ་ཚུ་ལུ་རྩུབ་སྤྱོད་དེ་ཡང་ཁོང་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་འདོད་སྤྱོད་འབད་བར་འོང་མི་ཚུ་གིས་འབདཝ་ཨིན་པས། ཏེ་དེ་ཡང་འདོད་སྤྱོད་འབད་བར་འོང་མི་དེ་ཚུ་གིས་ཁོང་རའི་འདོད་པ་དེ་ཚིམ་ཅིག་ཏི་རུ་བྱིན་མི་བཏུབ་དོ་ཡོདཔ་ལས་བརྟེན་སྨད་འཚོང་འཐབ་མི་ཚུ་ལུ་སྟབས་མ་བདེཝ་དེ་ར་ཏི་རུ་ཐོབ་མ་ཚུགས་མི་དེ་ཐོན་ཏེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཁོང་སྨད་འཚོང་འཐབ་མི་ཚུ་ལུ་རྩུབ་སྤྱོད་བྱུང་སྟེ་སྦེ་ཡོད་རུང་ཏེ་དེ་གི་ཐབས་ལམ་ག་ནི་ཡང་མེདཔ་ལས་བརྟེན་ཏེ་སྦེ་ཁོང་ལུ་སྟབས་མ་བདེཝ་བྱུང་མི་གི་སྐོར་ལས་ག་ལུ་ཡང་སྙན་ཞུ་འབད་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་དེ་ལས་དེ་བཟུམ་མའི་གི་སྟབས་མ་བདེཝ་བྱུང་མི་གཙོ་བོ་ཅིག་སྨད་འཚོང་གི་ལཱ་འདི་ཁྲིམས་འགལ་གྱི་ལཱ་ཅིག་འབད་ནི་དེ་གིས་ཨིན་པས། ཏེ་ང་བཅས་འབད་ས་ལུ་ཟླཝ་རེ་ནང་ལུ་ཨམ་སྲུ་ཚུ་གིས་ཞབས་ཏོག་བྱིན་ཚར་བའི་ཤུལ་ལུ་ཏི་རུ་ཐོབ་མ་ཚུགས་པའི་གནད་དོན་ལྔ་དང་དྲུག་དེ་ར་ཡོདཔ་ཨིན་པས། Not paying for their services and, I mean, like, abuses they, I mean, face from their clients. མི་ག་ར་གིས་ག་ཅི་མནོཝ་སྨོ་ཟེར་སླབ་པ་ཅིན་ལུས་སྦྱོང་རྐྱབ་ནི་འདི་ཏེ་ཨ་ཏེ་ཨམ་སྲུ་འདི་ཚུ་ཏེ་གིས་ད་བཅུག་སྟེ་གི་ཨིན་མས་ཏེ་ཟེར། ལཱ་འབད་དགོ་མ་མནོ་བ་ཨིན་པས་ཟེར། ཏི་རུ་འཇམ་ཏོང་ཏོ་སྦེ་བཟོ་ནི་གི་ཚུལ་འོང་མས་ཏེ་ཟེར་སླབ་མས་ལགས། ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་གི་ལཱ་འདི་ནང་ལུ་ལྷོད་པའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ལགས། ཉེན་ཁ་ང་ད་ཅི་ཞུ་དོ་བཟུམ་སྦེ། དང་པ་ཟེར་སླབ་ད་ངོ་ཚ་ཡང་དེ་ཨོབ་སྨོ་ལགས། འབད་ནི་གི་ནང་ལུ། གཉིས་པ་ཟེར་སླབ་ད་ལུ་ཆགས་སྡང་ཕྱོགས་རིས་ལེ་ཤ་ཅིག་ར་འདུག། གསུམ་པ་ཟེར་སླབ་ད་ལུ་དེ་ལས་རོགས་ཀྱིས་དེ་ལས་ཏེ་དྲང་བརྡུང་ཨིན་པ་གོ་ཤིག་ལགས། དེ་ལས་ཡོདཔ་ཅིག་ཁ་ལས་ངོ་ཚ་འབད་ར་མ་ཚུགས་པའི་སྒང་ལས་སྤྱོད་ཟེར་མ་ཚུགས་པའི་སྒང་ལས་ཏེ་ཆང་འཐུང་དགོཔ་ཐོན་འོང་མི་ཤེས། དེ་ལས་ཌྲགསི་ལག་ལེན་འཐབ་དགོཔ་འོང་ག་མི་ཤེས་ལགས། ཏེ་ཨ་ནི་བཟུམ་སྦེ་འབད་ཏེ་ལ་ལུ་ཅིག་ཏེ་འབད་ར་མ་ཚུགས་པར་རང་སྲོག་རང་གིས་བཅད་དེ་གིས་སྦེ་ཏེ་ཤི་མི་ཏེ་ཁོང་འདུག་ལགས། ང་འབད་བ་ཅིན་ཏེ་ཨ་ནི་ཡུདཔ་ཐེངས་ཅིག་གཉིད་ལམ་བཟུམ་ཅིག་སྦེ་སྡོད་པའི་སྐབས་ལུ་ཏེ་མི་འདི་མགུ་ཏོ་ནམ་མཁར་ཐུག་སྦེ་འབད་བྱང་ཁོག་ཕྱི་ཁར་བརྩིགས་སྦེ་འབད་ཞིནམ་ལས་དཔའ་ཡུམ་དང་ལྡན་ཏེ་སྦེ་འབད་ག་ནི་མེད་དེ་སྦེ་འབད་རུང་ར་ཨ་ནི་འདི་ཏེ་སྡོད་དགོཔ་གནམ་མེད་ས་མེད་གལ་ཆེ་བས་ལགས། ད་ཨ་ནི་འབདཝ་ད་ལུ་ཏེ་ད་ལུས་སྲུང་རྐྱབ་མི་ཅིག་ཨིན་ཟེར་སླབ་པ་ཅིན་ཏེ་མ་ཤི་ཚུན་ཚོད་བར་ན་ལུ་རྒས་ཏེ་གིས་སྦེ་མ་ཤི་ཚུན་ཚོད་ཀྱི་བར་ན་ལུ་ཨ་རྟག་ར་ངོ་ཚ་འདྲོག་ཡིབ། རོགས་ཀྱིས་དྲང་ཨ་ཙི་ཙི་འབད་བ་ཅིན་རོགས་ཀྱིས་ཕར་ཌི་ཊེན་འོག་ཁང་ནང་ལུ་བཙུགས་སྨོ་གོ་ཤིག་ལགས། ཏེ་འོག་ཁང་ནང་ལྷོད་པའི་སྐབས་ལུ་འོག་ཁང་ནང་གི་མི་འདི་ཚུ་གིས་ཁོང་ར་ལཱ་ག་བཟུམ་བཀྲ་མ་ཤིས་ཤིས་འབདཝ་ཨིན་ཏེ་འབད་རུང་ར་ཏེ་ལུས་སྲུང་རྐྱབ་མི་འདི་ཏེ་ཁོང་འདི་སྐྱོ་སི་སི་ཁོང་འདི་རྔམ་སི་སི་ཅིག་བཟུམ་སྦེ་དེ་གིས་སྦེ་མིག་ཏོ་བལྟ་སྦེ་ཨ་ནི་སྦེ་ལགས། དེ་ལས་ཏེ་མི་ལ་ལུ་ཅིག་གིས་བང་ཆེན་བཙོང་ལུས་འབྲེལ་འབད། དེ་ལས་ཏེ་མི་མ་ཤེས་པ་གིས་ཏེ་ག་ཅི་མེད་པས་ནི། མི་ཤེསཔ་མཐོངམ་ཁྲིམས་བདག་འཛིན་འབད་མི་འདི་ཚུ་གིས་དེ་ལས་ཏེ་ཨ་ནི་འདི་ཚུ་ལུ་དེ་ལས་ཏེ་ཁྲིམས་ཅིག་ཡོད། ཁོང་ག་ཏེ་བཀལ་མི་ཚུགས་ཟེར་མནོ་བའི་སྒང་ལས་བང་ཆེན་བཙོང་དྲང་ཆོག་ཆོག་སླབ་ཆོག་ཆོག་ཁམས་ལོག་སི་སི་སྦེ་བལྟ་ཆོག་ཆོག་སྦེ་འབད་བའི་སྒང་ལས་ང་བཅས་ར་འགྲོ་བ་མིའི་དབང་ཆ་སྡོད་པའི་སྐབས་ལུ་རང་ག་ཅི་འབད་ནི་ཨིན་ན་ཨ་ནི་གི་དབང་ཚད་ར་མིན་འདུག་པ་ལགས། ད་རུང་ཁོང་སྨད་འཚོང་འཐབ་མི་ཚུ་ལུ་ལུས་འབྲེལ་ལས་སྤེལ་བའི་ནད་གཞི་ཚུ་ཡང་ཐོབ་དོ་ཡོདཔ་ཨིནམ་ད་དེ་གིས་སྦེ་མི་སྡེ་ནང་ལུ་ནད་འབུབ་ཨེཆ་ཨའི་བི་ཐོབ་མི་གི་གནད་དོན་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དེ་སྦེ་འདུག། ཏེ་ང་བཅས་ཀྱི་ཞིབ་འཚོལ་ནང་ལུ་ག་དེ་སྦེ་ཐོན་ཏེ་གི་ཡོད་གོ་ཟེར་བ་ཅིན་ད་སྨད་འཚོང་མ་ཚུ་ཆང་འཐུང་སྟེ་གི་སྦེ་ཁོང་ལུས་འབྲེལ་འབད་མི་ནང་ལུ་ཀོན་ཌོམ་འདི་ཕོ་མཚན་ཤུབས་འདི་ཏེ་མ་ཏེ་གྱངས་ཁ་འདི་ཏེ་མ་ཚུགས་ཅིག་སྦེ་ལག་ལེན་འཐབ། དེ་ལས་ད་ང་བཅས་ཀྱིས་ད་རུང་ག་དེ་སྦེ་བལྟ་དགོ་ཟེར་བ་ཅིན་ཏེ་ཆང་མ་འཐུང་མི་ཚུ་གིས་ག་དེ་སྦེ་ལག་ལེན་འཐབ་དོ་ག་ཟེར་བལྟཝ་ད་ལུ་ཏེ་ཕོ་མཚན་ཤུབས་འདི་འདི་ཚུ་ནང་ལུ་ཨ་ཙི་གྱངས་ཁ་མཐོ་སུ་ཅིག་སྦེ་ལག་ལེན་འཐབ་སྟེ་གི་སྦེ་དེ་སྦེ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རྒྱུ་ཏེ་ད་བཅུད་འདི་ཏེ་ད་ཆང་ལས་སྦེ་བརྟེན་ཏེ་གི་སྦེ་ཏེ་ཉེན་ཁ་གི་ས་གོ་ནང་འཛིན་ནི་འདི་ཨ་ཙི་ཅིག་ཏེ་ཁོང་གི་ནང་ལུ་མཐོ་སུ་ཅིག་སྦེ་འདུག་ཟེར་ཞུ་ནི་ལགས། ད་དེ་ལས་ད་གཞན་མི་ཅིག་འདི་ག་ཅི་འདུག་གོ་ཟེར་བ་ཅིན་ཏེ་སྨད་འཚོང་མ་འདི་ཚུ་མང་ཤོས་ཅིག་ལུས་འབྲེལ་འགོ་ཐོག་དང་པ་འབདཝ་ད་ལོ་ན་ཆུང་ཀུ་ལས་ཏེ་འགོ་བཙུགས་དགོཔ་ལུ་བརྟེན་ཏེ་གི་སྦེ་དཔེ་འབད་བ་ཅིན་ early sexual debut ཟེར་15 years ང་བཅས་ཀྱི་ཏེ་སྐྱེས་ལོ་འབད་བ་ཅིན་15་དེ་ཅིག་ནང་ལས་མང་ཤོས་ཅིག་གིས་ཏེ་ལུས་འབྲེལ་འགོ་ཐོག་དང་པ་འབད་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཏེ་ལུས་འབྲེལ་འགོ་ཐོག་དང་པ་ལོ་ན་ཆུང་ཀུ་ལས་འབད་དཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཉེན་ཁ་ནད་འབུབ་ཨེཆ་ཨའི་བི་ཐོབ་ནི་རྐྱངམ་ཅིག་མེན། རང་སོ་སོ་གི་ sexual and reproductive health ཟེར་ཏེ་རང་རང་སོ་སོ་གི་ཏེ་ད་འདི་ནང་ལུ་སྟབས་མ་བདེཝ་སྦོམ་སྦེ་ར་ཏེ་ཐོན་ནི་ཨིན་ཟེར་ཞུ་ནི་ལགས། ད་ལྟོ་ལས་ར་ངོས་མ་ལེན་པར་ཏེ་ཨ་ནི་ཨེཆ་ཨའི་བི་འདི་ང་བཅས་ར་གིས་མ་ཤེས་པར་འབད་ཞིནམ་ལས་མར་ག་ཅི་ལོ་ཨན་ཌར་གར་ཝུནཌ་ནང་ལུ་ང་བཅས་ར་མེ་འབར་ཏེ་འབར་འགྱོ་ནི་གི་ཉེན་ཁ་འདུག་པ་ལགས། མེ་འབར་ཏེ་འབར་འགྱོ་ཞིནམ་ལས་འབད་ཞིནམ་ལས་དེ་ལས་ཨ་ནི་ང་བཅས་ར་ཡར་ང་བཅས་ར་གི་སོ་སའི་ཊི་ནང་ལུ་ང་བཅས་ར་གི་མི་སྡེ་ནང་ལུ་མི་ག་ར་འཛོམས་ཞིནམ་ལས་ཡོད་པའི་ནང་ལུ་ཨ་ནི་ནང་ལུ་དེ་ལས་ཏེ་དར་ཁྱབ་འབད་དེ་གི་སྦེ་འགྱོ་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཉེན་ཁ་འདི་ག་ཅི་འདུག་ཟེར་སླབ་པ་ཅིན་མ་འོངས་པ་ལུ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ཡར་རྒྱས་ལས་དེ་ལས་ང་བཅས་ར་གི་རྒྱལ་ཁབ་ཀྱི་དེ་ལས་ཏེ་དགའ་སྐྱིད་དཔལ་འཛོམས་ལུ་ར་གནོད་ནི་གི་ཉེན་ཁ་ཡོད་ལགས། དཔེར་ན་མ་ཤེས་པ་ཅིན་མི་སྟོང་ཕྲག་སྟོང་ཕྲག་སྦེ་ཨེཆ་ཨའི་བི་ན་མི་ཧེ་པ་ཊའི་ཊིསི་བི་ན་མི་ལུས་འབྲེལ་ལས་སྤེལ་བའི་གི་ན་ཚ་ན་མི་ཨ་ལུ་གིས་ཨ་ནི་བཟུམ་སྦེ་པོརོབ་ལེམ་ཐོན་ཏེ་སྦེ་དཀའ་ངལ་ཐོན་ཏེ་འོང་སྟེ་འབད་བ་ཅིན་རྒྱལ་ཁབ་ལུ་གྱོང་ག་དེམ་ཅིག་ཕོག་ནི་མས་ལགས། སྨན་ག་དེམ་ཅིག་ལུ་ཉོ་བྱིན་དགོ་ནི་མས། ཌོག་ཊར་ག་དེམ་ཅིག་ལུ་བྱིན་དགོ་ནི་མས་ལགས། ནདཔ་ལུ་བསླབ་བྱ་ག་དེམ་ཅིག་ལུ་བྱིན་དགོཔ་ཐོན་ནི་མས་ལགས། ག་དེམ་ཅིག་བདག་འཛིན་འབད་དགོཔ་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ལུ་ཏེ་ང་བཅས་ར་རྒྱལ་ཁབ་ལུ་ར་ཐོ་ཕོག་ནི་གི་ཉེན་ཁ་ཡོད་ལགས། ད་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ལུས་ཚོང་རྐྱབ་མི་འདི་མི་འབུམ་བདུན་དང་སྟོང་ཕྲག་40་ནང་ལས་མི་50 60་དེ་ཅིག་ར་ཨིན་མས་ཏེ་ཟེར་ཨ་ནི་སྦེ་ཡངས་ཆག་སྦེ་སྡོད་ནི་མི་འོང་ཟེར་མནོཝ་མས་ལགས། ང་འབད་བ་ཅིན་ཏེ་ཨ་ནི་ལས་རིམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མ་བུམོ་ན་གཞོན་ཆུང་ཀུ་ཙང་ཙ་ར་ཨིན་མས། ཏེ་མི་རྒས་ཤོས་ཚུ་གིས་ཁོང་གུ་ཨེཆ་ཨའི་བི་བཀལ། ཏེ་ཁོང་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ག་ར་ལུ་ཨེཆ་ཨའི་བི་བཀལ་ནི་གི་ཉེན་ཁ་ཡོད་ལགས། ཏེ་ད་རེས་ནངས་པ་ཁོང་སྨད་འཚོང་འཐབ་མི་ཚུ་དང་གཅིག་ཁར་ཞབས་ཏོག་གི་ལཱ་འབད་མི་འབྲེལ་ཡོད་ལས་སྡེ་ཚུ་གིས་བསམ་འཆར་ཚུ་འདྲ་མིན་སྣ་ཚོགས་སྦེ་བཤད་དེ་ཡོདཔ་ཨིན། When you talk about sex work, people feel that it's, you know, about promoting sex work. But if you look at this network, it's not about promoting sex work. ང་གིས་སྨད་འཚོང་གི་ལོ་རྒྱུས་སླབ་ད་ལུ་ཏེ་དར་ཁྱབ་བཏང་ནི་གི་ལོ་རྒྱུས་མེན། ང་གིས་མི་གཅིག་ལུ་ར་དེ་བཟུམ་མའི་གི་ལཱ་འདི་བཞག་དགོ་ཟེར་སླབ་མི་ཚུགས། ག་ཅི་སྦེ་ཟེར་བ་ཅིན་ང་གིས་ཁོང་ཆ་ཁྱབ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་འཚོ་བ་སྐྱོང་སྡོད་ཚུགས་པའི་གི་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་མི་ཚུགས། ཏེ་དེ་བཟུམ་སྦེ་ང་བཅས་ཁོང་ལུ་རྒྱབ་སྐྱོར་བྱིན་མི་གི་ལས་སྡེ་ཅིག་ཨིན་ཏེ་འབད་རུང་ལཱ་འདི་བཞག་དགོ་པས་སླབ་མི་ཚུགས། དེ་སྦེ་སླབ་ད་པ་ཅིན་ང་བཅས་ཀྱིས་ཁོང་ལུ་ཉེས་རིགས་ཕྱེ་ནི་དང་ཡང་ན་ཁོང་གི་ལཱ་འདི་ལུ་དམའ་ཕབ་རྐྱབ་ཨིན་པས། ང་གིས་འབད་བ་ཅིན་ལཱ་ག་ཅི་ར་འབད་དེ་འབད་རུང་ལཱ་ཨིན་ཟེར་མནོཝ་མས། Platform whereby they can raise their voice and their issues, and so that the law can deal according to themselves. ད་རུང་ཕྱི་རྒྱལ་ཁབ་ལུ་འབད་བ་ཅིན་ཏེ་ད་རུང་ཨ་ནི་བཟུམ་འདི་ཚུ་གི་ལག་ཁྱེར་ཡོད། ཏེ་འབད་ཆོག་ཐངས་མེད་ཡོད་པའི་འདི་གིས་འབདཝ་ད་ལུ་གནམ་མེད་ས་མེད་ཚུལ་མཐུན་སྦེ་པྲོ་ཕེ་ཤ་ནཱལ་སྦེ་འབད་བའི་ལམ་སྲོལ་འདུག། ཁོང་ལུ་ཉེན་སྲུང་འདུག། ཁོང་ལུ་གསོ་བའི་ཞབས་ཏོག་འདུག། ཁོང་ལུ་ཁོང་གི་དོན་ལས་ཏེ་རྒྱབ་མི་སྦེ་ཁྲིམས་ཁང་ནང་འགྱོ་དགོ་རུང་ཕྱི་ཞིབ་བྱེད་མི་གི་རྒྱབ་མི་འདི་ཚུ་སྒྲིང་སྒྲིང་ཡོད་པའི་འདི་ཁོང་ཚེ་གུ་འགྱོ་དགོཔ་ག་ནི་མིན་ནུག། ཞབས་ཏོག་ཕར་ཕུལ། ཏེ་ཁོང་ར་གི་ལམ་ལུགས་ཚུ་ལེགས་ཤོམ་སྦེ་འདུག་ལགས། ཏེ་ང་བཅས་ནཱ་འདི་ནད་པ་མེད་པ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་འབད་དགོཔ་ད་ལུ་ཁྲིམས་ཅིག་སྒྲིང་སྒྲིང་སྦེ་མེད་པ་ལས་བརྟེན་མ་འོངས་པ་ལུ་ཏེ་ད་ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་འབྱུང་ནི་གི་ཉེན་ཁ་འདུག། ཏེ་དེ་དང་བསྟུན་བསྟུན་གྱི་ད་གཞུང་གི་ཁ་ཐུག་ལས་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་ཏེ་དེ་ལུ་ལམ་ལུགས་དང་སྒྲིག་གཞི་ཅིག་མ་བཟོ་བ་ཅིན་འདི་ཏེ་ད་ལྟོ་ཧ་མ་ཧ་བ་ཅིན་ཕྱི་ནི་འདི་ཕྱི་ར་ཕྱི་ས་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་ཏེ་བརྟུལ་ཞུགས་སྦུག་ལུ་བཙུགས་ཏེ་གིས་སྦེ་སྨོ་ལགས། ཁྲིམས་བཟོ་མི་འབད་བ་ཅིན་ཁྲིམས་བཟོ་མི། ཁྲིམས་བཀལ་མི་འབད་བ་ཅིན་ཁྲིམས་བཀལ་མི་ཨིན་མས་གོ་ཤིག་ལགས། དེ་ནང་ལུ་ལས་རིམ་འབད་མི་གི་མི་སྡེ་ལས་ཚོགས་ཡང་ཅིན་འབད་བ་ཅིན་ང་བཅས་ར་གི་ཏེ་ག་ཅི་ལོ་མི་ནིསི་ཊི་རི་ཨིན་པ་ཅིན་ག་ར་གཅིག་ཁར་སྡོད་དེ་གིས་སྦེ་ལོ་རྒྱུས་གསུང་གྲོས་གནང་དགོཔ་འདི་གནམ་མེད་ས་མེད་གལ་ཆེ་ལགས། ཏེ་ཨ་ནི་ཚུ་ག་ར་ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། གཞན་ཁ་ལས་འོང་མི་གི་ཅ་ལ་རྩ་ལས་ར་མེན་མས་ལགས། མི་མེན་མས་ལགས། ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། ང་བཅས་ར་འབྲུག་པའི་མི་སེར་སྟབས་མ་བདེཝ་འདུག་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ག་ར་གིས་Penal Code of Bhutan, section་373འདི་ལགས། ད་ཨ་ནི་འདི་ང་བཅས་ར་ད་རི་པིལ་འབད་ནི་གི་དུས་ཚོད་འདི་གནམ་མེད་ས་མེད་རན་ཆི་ནུག་ཟེར་མནོཝ་མས་ལགས། ད་ད་ལྟོ་ཚུན་ཚོད་ཀྱི་ད་ང་བཅས་ཀྱི་ཨེག་ཛེཀ་ད་ཨ་ནི་སྦེ་ཌེ་ཊ་འདི་བཞག་བཞགཔ་མེད། ཨིན་རུང་ང་ར་གིས་ཤེས་ཤེསཔ་ཅིག་དང་མཐོང་མཐོངམ་ཞུ་བ་ཅིན་མི་ཁལ་ལྷགཔ་ཅིག་འདི་ད་ལྟོ་ཚུན་ཚོད་ལོ་གསུམ་བཞི་ཅིག་གི་བར་ན་ལུ་ཨ་ནི་བཟུམ་མའི་ཤུགས་སྦེ་ར་ཐོན་མི་མི་ཁལ་ལྷགཔ་ཅིག་དེ་ཅིག་འདི་ང་བཅས་འབྲེལ་བ་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ཁོང་བཟུམ་ལུ་རྒྱབ་སྐྱོར་འབད་དགོ་པ་ཅིན་དང་པ་ཅིག་ཁོང་ག་དང་ག་ཨིན་ན་དེ་ལས་ག་ཏེ་ལས་ཕར་ར་མངམ་འཆམ་པས་ན་དེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ལེགས་ཤོམ་སྦེ་སར་ཝེ་འབད་སྦེ་ཤེས་དགོཔ་ཅིག་འདུག་ལགས་ཧེ་མ་ར། ཏེ་དེ་ལས་དེ་ཚུ་ག་ར་ལེགས་ཤོམ་སྦེ་ཀ་ལེགས་འབད་ཚར་ཞིནམ་ལས་ཏེ་དེ་ལས་ཁོང་ལུ་རྒྱབ་སྐྱོར་འདི་ད་ལ་ལུ་ད་ཨ་ལུ་གསོ་ནི་ཡོད་སྨོ་མེད་འབད་མི་འདི་ཚུ་ལུ་ད་རུང་ལ་ལུ་གིས་དེ་སྦེ་མཛད་མཛད་དོ་ལགས། ད་དཔེ་འབད་བ་ཅིན་ན་གཞོན་ལམ་སྟོན་ཟེར་སྨོ་ལགས། ན་གཞོན་ལམ་སྟོན་གྱིས་དེ་སྦེ་ར་མཛད་དོ། ང་ར་གིས་ཤེས་མི་འདི་ལས། དེ་ལས་ཁོང་གིས་འདི་ག་དེ་སྦེ་མཛད་དོ་ཟེར་བ་ཅིན་རུང་ཏེ་བུ་གཞི་ལེ་ཤ་ཡོད་པ་ཅིན་ཕམ་འདི་ལུ་ཚོང་ཁང་ཆུང་ཀུ་རེ་བཙུགས་བྱིན་པས་ལགས། ད་སྟོང་ཕྲག་ 70 80 འབུམ་ཧ་གོ་ཀ་གོ་གི་པཱན་དུ་ཀཱན་རེ་འདྲཝ་བཙུགས་བྱིན། ཏེ་དེ་གིས་སྦེ་སཱས་ཊེན་སྦེ་ཨ་ལུ་འདི་ཚུ་གསོ་ནི་ཨ་ནི་ཚུ་དེ་སྦེ་འབད་དོ་བ་ལགས། ཏེ་སྨད་འཚོང་འདི་བཀག་ནི་དང་ལྟ་རྟོག་འབད་ནིའི་དོན་ལུ་ལས་སྡེ་ཚུ་གིས་འོས་འབབ་ཡོད་པའི་སྲིད་བྱུས་དང་ལས་རིམ་གྱི་ཐབས་ལམ་ཚུ་སྟོན་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཞུ་ནི་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འཛིན་གྱིས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་11དང་12ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་རྒྱལ་གཞུང་དངུལ་ལས་དབང་འཛིན་གྱི་གྲོས་འཛོམས་ཁང་ནང་ལུ་སྦེ་BTFNརིམ་ལུགས་ཀྱི་སྐོར་ངོ་སྤྲོད་སློབ་སྦྱོང་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2311་111ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716་0538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་འབྲི་སྟེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125དང་774872823དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1170MB ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀི་རིན་པོརོ་ཊེག་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་སེལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལམ་གསུམ་འཛོམས་དེ་ལས་ཁྲོམ་ཁ་ཐུག་གི་འཕྲང་ལམ་བདའ་སྟེ་མེན་པར་གཡོན་ཁ་ཐུག་ལས་ཡོད་པའི་སྐོར་ལམ་དེ་བདའ་སྟེ་འགྱོ་བའི་ནམ་དུས་ནང་ལུ་ལམ་གྱི་ཟུར་ཁ་ལུ་ལམ་འགྱོ་སྒོ་བདེ་ཏོག་ཏོ་སྦེ་བཟོ་ཡོད་པའི་ཟུར་ཁའི་ལྡུམ་ར་ཚུ་ནང་ལུ་མེ་ཏོག་ཚུ་བཙུགས་ཏེ་འཇའ་ཆི་ཆི་སྦེ་ཡོད་མི་དེའི་གདོང་ཁ་ལུ་ལམ་རྒྱ་གྲམ་དེ་རྒྱསཝ་ཅིག་ལམ་གྱི་གཡས་ཁ་ཐུག་ལུ་སྔོན་མ་གཡུས་འདི་ནང་ལས་ར་ཨིན་མི་དད་ཅན་གྱི་མི་ངོམ་ཅིག་གིས་མི་སྡེ་འདི་ནང་ལུ་སྡོད་མི་ཚུ་ཁྲོམ་གྱི་བྱིའུ་ལས་བཟུང་སྟེ་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མ་ཎི་དུང་འཁོར་ཅིག་རྐྱབ་ཡོད་མི་དེ་མཐོང་ཚུགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་ཁེ་ཕན་ལས་བརྟེན་ས་ཆ་རྒྱ་སྐྱེད་དང་ལེགས་བཅོས་འབད་དེ་མི་ངོམ་རང་སོའི་ལྷག་བསམ་དང་དམ་པའི་ཆོས་ཀྱི་བྱིན་རླབས་ལས་སྔོ་ལྗང་ལྡན་པའི་སྤང་ནང་ལུ་ན་ཆུང་ཚུ་རྩེདམོ་རྩེ་ས་དང་དད་མོས་ཅན་གྱི་རྒན་ཤོས་ཚུ་རྡོ་གཅལ་སྒྲིག་ཡོད་མི་དེ་གུ་ལས་བྱ་སྟབས་བདེ་བའི་ངང་ལས་སྐོར་ར་རྐྱབ་སའི་གི་ས་གོ་ཉམས་དགའ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མ་ཎི་དུང་འཁོར་དེ་ལས་འཕྲང་ལམ་རྫོགས་པའི་ཤུལ་ལུ་གཡས་ཁ་ཐུག་བསྐོར་ཏེ་འགྱོ་བའི་སྐབས་རྒྱལ་པོ་ཞིང་གི་ཚོད་བསྲེ་ཁྲོམ་དེ་མཐོང་ཚུགས། སྔོན་མ་འབད་བ་ཅིན་ས་གོ་འདི་ཁར་ཚོང་འབྲེལ་འཐབ་ས་ཅིག་ཨིན་ཏེ་འབད་རུང་མཐུན་རྐྱེན་འདི་ཨིན་ཟེརཝ་ག་ཅི་ཡང་མེད་དེ་འབད་རུང་སྐུ་བསོད་ཆེ་བའི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་ལས་བརྟེན་ཚོང་འདུས་མགྲོན་པོ་ཚུ་ཉིན་ཆ་གཉིས་ཀྱི་དཀའ་སྡུག་མྱོང་མ་དགོ་པར་དེང་སང་དུས་ཀྱི་མཐུན་རྐྱེན་ཚུ་ཡོདཔ་མ་ཚད་རང་བཞིན་ལེགས་པའི་འཇམ་པའི་རྩྭ་དང་མེ་ཏོག་གིས་བསྐོར་བ་བཟོ་བཀོད་ལེགས་པའི་ཚོང་འབྲེལ་འཐབ་ས་ཅིག་ཡང་ཐོབ་སྟེ་འདུག། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་ལས་བརྟེན་རྒྱལ་པོ་ཞིང་གི་ཁྲོམ་འདི་ཉམས་དགའ་ཞིང་སྐྱིད་པ་དཔེ་སྟོན་གྱི་ཁྲོམ་ཅིག་ལུ་འགྱུར་ཏེ་ཡོདཔ་ཨིན། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གི་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་གསུམ་པའི་ཚོགས་ཐེངས་དགུ་པའི་མཇུག་བསྡུའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དགེ་ལེགས་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ནེ་མོ་ཧན་ཀོ་ཐྲ་ལུ་མཇལ་འཕྲད་གནང་ཡི། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་ཏེ་ཁོང་ལུ་ཁྱིམ་ཚང་རྒྱལ་ཁབ་ནང་ལས་སྨྱོ་རྫས་བཀྲམ་མི་ཚུ་འཚོལ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་གསུམ་པའི་ཚོགས་ཐེངས་དགུ་པའི་མཇུག་བསྡུའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་དེ་བཟུམ་སྦེ་མི་དབང་རྒྱལ་བཙུན་དང་མི་དབང་སྐུ་འཁོར་ཚུ་དེ་ལས་རྒྱལ་སྤྱིའི་སྐུ་ཚབ་དང་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་མཇུག་བསྡུའི་རྟེན་འབྲེལ་ནང་ལུ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མཆོག་གིས་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་ཀྱི་དོན་ལུ་ཉིན་མཚན་མེད་པར་ཕྱག་ཞུ་ཡོད་མི་ལུ་བཀའ་དྲིན་དགའ་ཚོར་ཞུ་ཡོདཔ་ཨིན། སྤྱི་ཚོགས་གསུམ་པའི་ཚོགས་ཐེངས་དགུ་པ་མཇུག་བསྡུའི་རྟེན་འབྲེལ་ནང་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་བདེ་སྲུངཔ་སྦྱོང་བརྡར་འབད་མི་ཚུ་ལུ་མཇལ་འཕྲད་གནང་ཡོདཔ་མ་ཚད་རྒྱལ་སྲུང་གི་ལས་འགུལ་ཚུ་ནང་ལས་ཕར་གཟིགས་ཞིབ་གནང་སྟེ་བཀའ་སློབ་དང་ལམ་སྟོན་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། བདེ་སྲུངཔ་དང་རྒྱལ་སྲུང་གི་ལས་རིམ་ཚུ་ང་བཅས་རའི་ཐུན་མོང་མ་ཡིན་པའི་ངོ་རྟགས་དང་སྲོལ་རྒྱུན་བཟངམོ་མི་ཉམས་གོང་འཕེལ་བཏང་ནི་གི་ལྷན་ཐབས་འབད་མི་ཆ་ཤས་ཅིག་ཨིན་ཟེར་གསུངས་གནང་མི་དེ་གིས་སྤྱིར་འབྲུག་མི་ཡོངས་དང་ལྷག་པར་དུ་རྒྱལ་སྲུང་སྦྱོང་བརྡར་ནང་བཅའ་མར་གཏོགས་མི་ན་གཞོན་ཚུ་ལུ་བསམ་སྤྱོད་ཀྱི་ཕན་ཐོགས་སྦོམ་སྦེ་ར་བྱུང་ནི་ཨིནམ་ལས་མ་འོངས་སྔོན་གཟིགས་ཀྱི་བཀའ་སློབ་དེ་བཟུམ་གནང་མི་དེ་ལུ་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་ནམ་ཡང་བརྗེད་པར་ཕངས་པའི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཟླ་ངོ་གཅིག་གི་ཚོགས་བཞུགས་ཀྱི་སྐབས་ལུ་འབྲུག་གི་རྒྱལ་ཡོངས་ཨང་རྩིས་ངོ་རྟགས་བཅའ་ཡིག་2023 ཅན་མ་དང་འབྲུག་གི་དངུལ་ཕོགས་བསྐྱར་བཟོ་བཅའ་ཡིག་2023 ཅན་མ། འབྲུག་གི་ནགས་ཚལ་དང་རང་བཞིན་སྲུང་སྐྱོབ་བཅའ་ཡིག་2021 ཅན་མ་དང་འབྲུག་གི་ཞི་བའི་ཉལ་ཁྲི་བཅའ་ཡིག་2022 ཅན་མ་ཚུ་ཆ་འཇོག་གནང་ཡོདཔ་ཨིན། ད་རུང་མི་དབང་མངའ་ཞབས་མཆོག་ལས་བཀའ་འཁྲོལ་གནང་ཡོད་མི་རྩིས་ལོ་2023 དང་2024 གི་འཆར་དངུལ་བཅའ་སྒོའི་བཅའ་ཡིག་དང་རྩིས་ལོ་2022 དང་2023 གི་ལྷན་ཐབས་འཆར་དངུལ་བཅའ་སྒོའི་བཅའ་ཡིག་གུ་ལུ་ཡང་གསུང་གྲོས་གནང་ཡོདཔ་ཨིན། དེ་ལས་འབྲུག་གི་སྐྱེལ་འདྲེན་བར་ལམ་དགུའི་བཅའ་ཡིག་2023 མ་དང་བང་ལ་དེཤ་མི་སེར་རྒྱལ་ཁབ་ཀྱི་གཞུང་དང་འབྲུག་རྒྱལ་གཞུང་གི་བར་ན་རྒྱུན་འབྲེལ་སྐྱེལ་འདྲེན་གྱི་གན་རྒྱ་དང་དེའི་འགན་འཛིན་དེ་ལས་བིམ་སི་ཊེཀ་གི་བཀོད་ཁྲིམས་དེ་བཟུམ་སྦེ་དབང་པོ་སྐྱོན་ཅན་ཚུའི་ཐོབ་དབང་གི་བསྟུན་གྲོས་ཚུ་གུ་ཡང་གསུང་གྲོས་གནང་ཡོདཔ་ཨིན། བཅའ་ཡིག་འདི་ཚུ་རྒྱལ་ཡོངས་ཚོགས་སྡེ་ལུ་ཕུལ་ཡོདཔ་ཨིན་མས། ཏེ་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་རྩིས་ཞིབ་སྙན་ཞུ་2021 དང་2022 ཅན་མ། ལོ་བསྟར་རྩིས་ཞིབ་བསྐྱར་ཞིབ་སྙན་ཞུ་2010 ལས་2021 ཅན་མ། དེ་ལས་གློག་ཐོག་ཉེན་སྲུང་གི་ལས་འབྲེལ་རྩིས་ཞིབ་སྙན་ཞུ་དང་ཞིང་ཆུའི་ལམ་ལུགས་གུ་ལས་འབྲེལ་རྩིས་ཞིབ་སྙན་ཞུ་གཉིས་གུ་ཡང་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དགེ་ལེགས་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ནེ་མོ་ཧན་ཀོ་ཐ་ར་ལུ་མཇལ་འཕྲད་གནང་ཡི། ཏེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་འདི་ཡང་དང་ཞག་སྤྱི་ཟླ་4 པའི་ནང་མི་དབང་མངའ་བདག་རིན་པོ་ཆེ་རྒྱ་གར་ལུ་གཟིགས་སྐོར་གནང་བའི་སྐབས་གཞུང་གཉིས་ཀྱི་བར་ན་ཟུང་ཕྱོགས་ཀྱི་མཉམ་འབྲེལ་ཧེང་སྐལ་ར་སྒྲིང་སྒྲི་བཟོ་ནི་གི་དོན་ལུ་གསུང་གྲོས་གནང་ཡོད་མི་དང་བསྟུན་འབྲུག་ལུ་ལྟ་སྐོར་ནང་འོང་ཡོདཔ་ཨིན་མས། གསར་སྤང་རྫོང་ཁག་ནང་ཆུ་ནད་ཐོན་ཏེ་ཡོད་པའི་སྙན་ཞུ་འབད་བའི་ཤུལ་ལུ་ད་རེས་དགེ་ལེགས་ཕུག་ལུང་ཕྱོགས་སྒོ་ནོར་སྨན་ཁང་དང་ཏེ་ལུང་ཕྱོགས་གཙོ་བསྟེན་སྨན་ཁང་དེ་ལས་རྫོང་ཁག་སྒོ་ནོར་ལས་ཚན་གྱི་ཧོངས་ལས་དགེ་ལེགས་ཕུག་རྒེད་འོག་ནང་ལུ་ཆུ་ནད་དང་འབྲེལ་བའི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་གོ་བརྡའི་ལས་རིམ་འདི་ཡང་ཆུ་ནད་བཀག་ནི་གི་ཐབས་ལམ་སྟོན་ཏེ་སྦེ་ཏེ་དུས་ཚོད་ཁར་ལུ་ཆུ་ནད་བཀག་ནི་དང་ཆུ་ནད་དང་འབྲེལ་བའི་ཉེན་ཁ་མར་ཕབ་འབད་ནིའི་དོན་ལུ་ཨིན་མས། གསར་སྤང་རྫོང་ཁག་འདི་ལྷོ་ཕྱོགས་ས་མཚམས་ཀྱི་སྦོ་ལོགས་ཁར་འབདཝ་ལས་ཆུ་ནད་ཐོབ་ནི་གི་ཉེན་ཁ་ཆེ་སུ་སྦེ་ཡོདཔ་ཨིན་མས། དེ་འབདཝ་ལས་ད་རེས་ཀྱི་གོ་བརྡ་གི་ལས་རིམ་འདི་ཡང་ས་གནས་ཀྱི་མི་ཚུ་གྲལ་ཁར་གཏོགས་བཅུག་ཞིནམ་ལས་རོ་ཁྱི་ཆུ་ནད་ཐོབ་པའི་གི་དུས་ཚོད་ཁར་མི་ཚུ་གིས་ཆུ་ནད་བཀག་ཐབས་དང་འབྲེལ་བའི་ཐབས་ལམ་ཚུ་སྟོན་ནི་དང་ཧ་གོ་བཅུག་ནི་གི་དོན་ལུ་ཨིན་མས། ལོ་ཊ་རི་ནང་ལུ་ཏེ་ང་བཅས་རེ་པིཌ་ཊེསཊ་ནང་ལུ་ང་བཅས་ར་གི་རེ་བིས་འདི་པོ་ཟི་ཊིབ་ཐོན་ལགས། ཏེ་ཨ་ནི་འབད་ནི་འདི་གིས་ནཱ་དགེ་ལེགས་ཕུག་རྒེད་འོག་ནང་ལུ་ཏེ་གནམ་མེད་ས་མེད་ཉེན་ཁ་ཅན་གྱི་ཏེ་ང་བཅས་ར་གི་ཅིག་ཨིན་མས་ཟེར་མནོ་སྟེ་གིས་སྦེ་ཏེ་མི་འདི་ཚུ་ལུ་ཏེ་ག་དེམ་ཅིག་སྦེ་རོ་ཁྱི་གིས་སོ་བཏབ་སྟེ་ཡོད་པ་ཅིན་ཏེ་དེ་འཕྲལ་ལས་སྨན་ཁང་འགྱོ་དགོཔ་དང་ཏེ་ང་བཅས་ར་གི་རྨ་ཁ་འདི་ཏེ་གླང་ལེབ་བཏབ་སྦེ་ཆུ་བྱུག་དགོཔ་སྦེ་འདི་ཚུ་ང་བཅས་མི་འདི་ཚུ་གིས་མི་མཁྱེན་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་གོ་བ་བརྡ་སྤྲོད་འབད་མི་འདི་ཏེ་ཨ་ནི་ཟེར་ཞུ་ནི། ད་རུང་དྲུང་འཚོ་གིས་སླབ་མི་ནང་དེ་བཟུམ་གྱི་གོ་བརྡ་ལས་རིམ་ཅིག་འཕྲལ་མགྱོགས་ར་དགེ་ལེགས་ཕུག་རྒེད་འོག་ནང་ལུ་ཡང་འགོ་འདྲེན་འཐབ་འོང་ཟེར་བཤད་ཅི། དེ་བཟུམ་སྦེ་དགེ་ལེགས་ཕུག་རྒེད་འོག་དང་ཁྲོམ་སྡེ་གི་ས་གོ་ཚུ་ནང་ཆུ་ནད་ཀྱི་ཉེན་སྲུང་ཡོདཔ་སྦེ་བཟོ་ནི་དང་མི་དང་སེམས་ཅན་ཚུ་ལུ་ཆུ་ནད་ཡོད་པའི་རོ་ཁྱི་གིས་སོ་བཏབ་ཡོད་མེད་བལྟ་ནི་གི་དོན་ལུ་ཁྱིམ་སྒོ་བཤལ་རྐྱབ་སྟེ་བལྟ་ནི་ཟེར་ཨིན་མས། ཏེ་ས་གནས་འདི་ནང་ཆུ་ནད་འདི་ཡང་དུས་ཅི་སྤྱི་ཟླ་5 པའི་ནང་སྟག་རི་ཐང་རྒེད་འོག་ནང་ཆུ་ནད་ཡོད་པའི་རོ་ཁྱི་གཅིག་གིས་མི་གཅིག་དང་གཞན་མི་སེམས་ཅན་ཚུ་ལུ་སོ་བཏབ་པའི་ཤུལ་ལུ་ཕྱེ་འགྱོ་སྟེ་ཡོདཔ་ཨིན་པས། དེ་དང་གཅིག་ཁར་འཕྲལ་ཁམས་ཅིག་ཁར་ཨ་ལུ་གསུམ་ཆུ་ནད་ཡོད་པའི་རོ་ཁྱི་གཅིག་གིས་སོ་བཏབ་པའི་ཤུལ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་སྨན་བཅོས་འབད་དགོཔ་ཐོན་ནུག། ཏེ་འདི་ཡང་རྒྱལ་གཞུང་བསྟན་སྲུང་དམག་སྒར་གྱི་ས་གོ་འདི་ནང་རོ་ཁྱི་གཅིག་གིས་ཨ་ལུ་ཚུ་ལུ་སོ་བཏབ་ཡོདཔ་མ་ཚད་གཞན་མི་རོ་ཁྱི་བཞི་དང་བྱི་ལི་གཉིས་ལུ་ཡང་སོ་བཏབ་ཡོདཔ་ཨིན་མས། ཨིན་རུང་ལུང་ཕྱོགས་སྒོ་ནོར་སྨན་ཁང་གིས་ད་ལྟོ་ཡང་ཆུ་ནད་འདི་ག་ཏེ་ལས་སྤེལ་ཡོདཔ་ཨིན་ན་བདའ་མ་ཟུན་པར་འདུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་ལུ་ཁྱིམ་ཚང་རྒྱལ་ཁབ་ནང་ལས་སྨྱོ་རྫས་བཀྲམ་མི་ཚུ་འཚོལ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཁ་ཙ་སྨྱོ་རྫས་བཀག་ཐབས་ཀྱི་སྐོར་ལས་ཚོགས་མི་ལས་སྡེ་མཉམ་འབྲེལ་གྱི་ཞལ་འཛོམས་ནང་ལུ་ཏེ་ཁྲིམས་སྲུང་འགག་སྡེ་གིས་སྨྱོ་རྫས་དང་འབྲེལ་བའི་དཀའ་ངལ་སྦོམ་སྦེ་ར་ཡོད་མི་འདི་སེལ་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོ་པའི་ཞུ་བ་འབད་ནུག། ཏེ་ཁྲིམས་སྲུང་འགག་སྡེ་གིས་འགོ་འདྲེན་འཐབ་མི་ཞལ་འཛོམས་འདི་གིས་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནི་ནང་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་དུས་ཅི་ད་ལྟོ་ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་300 ལྷགཔ་ཅིག་བཟུང་ནུག། ཏེ་མཉམ་འབྲེལ་ཞལ་འཛོམས་ཀྱི་སྐབས་ལུ་ཁྲིམས་སྲུང་འགག་སྡེ་གིས་བཀོད་མི་ནང་མི་ངོམ་འདི་ཚུ་གིས་སྨྱོ་རྫས་ཚུ་ག་ཏེ་ལས་ཐོན་ཡོདཔ་ཨིན་ན་གི་སྐོར་ལས་བརྡ་དོན་ཁ་གསལ་ཚུ་ག་ནི་ཡང་མི་ཤེས་པས་ཟེར་ཨིན་མས། མ་གཞི་ཁྲིམས་སྲུང་འགག་པ་གིས་ད་རེས་རྒྱ་གར་ལས་སྨྱོ་རྫས་བཀྲམ་མི་ཚུ་འཚོལ་ནི་གི་དོན་ལས་ཐབས་ལམ་མ་འདྲཝ་ཚུ་བཏོན་ཏེ་ཡོད་རུང་ས་ཁོངས་དབང་ཁྱབ་ཀྱི་གནད་དོན་ལས་བརྟེན་ཧེང་སྐལ་ར་གདོང་ལེན་བྱུངམ་མས་ཟེར་ཨིན་མས། ཏེ་ཕུན་ཚོགས་གླིང་འདི་ཐོན་རྫས་འབད་སའི་ས་གོ་སྦོམ་ཤོས་ཅིག་འབདཝ་ལས་རྒྱལ་ཁབ་ནང་སྨྱོ་རྫས་དང་འབྲེལ་བའི་གནད་དོན་བདའ་ཟུན་མི་མཐོ་ཤོས་གཉིས་པ་སྦེ་ཐོན་ཏེ་འདུག། དེ་གིས་སྦེ་ཁྲིམས་སྲུང་འགག་སྡེ་དང་འབྲེལ་ཡོད་ལས་སྡེ་གིས་རྒྱལ་ཁབ་ནང་སྨྱོ་རྫས་ཚུ་འབག་འོང་མི་བཅུག་ནི་གི་དོན་ལས་ཕུན་ཚོགས་གླིང་གི་འགོ་དཔོན་ཚུ་གིས་འགན་ཁུར་ཐེབས་སྦེ་ར་འབག་དགོཔ་འདི་ཁག་ཆེ་བས་ཟེར་ཨིན་མས། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་མི་ཚུ་གིས་སྨྱོ་རྫས་ཚུ་ཡང་ཐབས་ལམ་མ་འདྲཝ་ཚུ་བཏོན་ཏེ་ནག་ཚོང་འབད་དོ་ཡོདཔ་ལས་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་ཨིན་མས། དེ་མ་ཚད་དོ་ཆ་འབག་མི་སྣུམ་འཁོར་སྦོམ་ཚུ་ཞིབ་དཔྱད་འབད་ནི་གི་དོན་ལས་མཐུན་རྐྱེན་ལངམ་སྦེ་མེདཔ་ལས་ཧེང་སྐལ་ར་གདོང་ལེན་བྱུང་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་འགག་སྡེ་གིས་བཀོད་མི་ནང་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་ཀྱི་དོན་ཚན་ལ་ལུ་ཅིག་གནས་སྟངས་དངོས་སུ་དང་འཁྲིལ་ཏེ་མིན་འདུག་ཟེར་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འབྲེལ་ཡོད་ལས་སྡེ་ཚུ་གིས་འབད་བ་ཅིན་ སྨྱོ་རྫས་བརྟག་དཔྱད་འབད་ནི་གི་དོན་ལས་ཅ་ཆས་ལངམ་སྦེ་མེད་མི་འདི་གདོང་ལེན་སྦོམ་ཤོས་ཅིག་ཨིནམ་སྦེ་བཤད་ཅི། དེ་གིས་སྦེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་བཤད་མི་ནང་སྨྱོ་རྫས་ཀྱི་གནད་དོན་ཚུ་རྩ་མེད་བཏང་ནི་དང་ཧ་ཚུགས་ཅིག་སྦེ་བདག་འཛིན་ནི་གི་དོན་ལས་བརྟག་དཔྱད་ཀྱི་ཅ་ཆས་ཚུ་དགོཔ་འདི་ཁག་ཆེ་བས་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེད་མི་ལུ་བརྟེན་སྨྱོ་རྫས་ཀྱི་བརྟག་དཔྱད་ཚུ་དུས་དང་དུས་སུ་ལུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ལས་གྲལ་ཁར་གཏོགས་མི་ཚུ་གིས་བརྟག་དཔྱད་ཀྱི་ཐབས་ལམ་ཚུ་ཡར་དྲག་བཏང་ནི་སྦེ་ཁས་ལེན་འབད་དེ་འདུག། ཏེ་སྨྱོ་རྫས་སྤྱོད་ནི་དང་ནག་ཚོང་འཐབ་ནི་ཚུ་བཀག་ནི་ནང་ཐབས་བྱུས་འཆར་གཞི་བརྩམ་ནི་དང་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་བཏང་ནི་གི་དོན་ལས་ཞལ་འཛོམས་ཀྱི་སྐབས་ལུ་བཀོད་ཁྱབ་ཚོགས་ཆུང་ཅིག་ཡང་བསྐོས་ནུག། དེ་དང་གཅིག་ཁར་ན་ཧིང་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་སྨྱོ་རྫས་ལག་ལེན་འཐབ་ནི་དང་ནག་ཚོང་ཚུ་འཐབ་མི་འདི་གིས་རྒྱལ་ཁབ་ཀྱི་སྲུང་སྐྱོབ་དང་མི་སེར་གྱི་ཞི་བདེ་ཚུ་བརྩིས་ཏེ་རྒྱལ་ཁབ་ཀྱི་མ་འོངས་པའི་གནས་སྟངས་ལུ་ཉེན་ཁ་སྦོམ་སྦེ་ཡོད་ཟེར་གསུངས་གནང་ཡོདཔ་ཨིན། དེ་གིས་སྦེ་མི་དབང་མཆོག་གིས་ད་ལྟོ་མ་ཕྱིཔ་ལས་ར་སྨྱོ་རྫས་དང་འབྲེལ་བའི་ཉེན་ཁ་ཚུ་རྩ་མེད་བཏང་ནི་གི་དོན་ལས་ཐབས་ལམ་ཡོད་ཚད་ཅིག་བཏོན་དགོ་པའི་བཀའ་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་ཆུ་ཤུགས་དང་འབྲེལ་བའི་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་གི་རིན་རོཌ་ཟེར་མི་ལས་སྡེ་གིས་ཏེ་འཁོར་ལམ་ཚུ་ཆུ་ཤུགས་ཀྱི་ཕྱགས་སྙིགས་ཚུ་ལག་ལེན་འཐབ་སྟེ་རྩི་ནག་བཏང་སྟེ་ར་ཡོདཔ་ཨིན། ཏེ་ད་རེས་ལས་སྡེ་དེ་གིས་ཆུ་ཤུགས་ཀྱི་ཕྱགས་སྙིགས་ཚུ་ལོག་ལག་ལེན་འཐབ་ནི་གི་དོན་ལས་ཐིམ་ཕུག་གི་སློབ་གྲྭ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་དེ་ཡང་ལས་སྡེ་དེ་གིས་རྩི་ནག་བཏང་ནི་གི་དོན་ལུ་སློབ་གྲྭ་ཚུ་ནང་ལས་ཆུ་ཤུགས་ཀྱི་ཕྱགས་སྙིགས་ཀེ་ཇི་རེ་ལུ་དངུལ་ཀྲམ་10རེ་སྤྲོད་དེ་ཉོ་དོ་ཡོདཔ་ཨིན་མས། གི་རིན་རོཌ་ཟེར་མི་ལས་སྡེ་གིས་སྤྱི་ལོ་2015ལས་ར་རྫོང་ཁག་བཞི་ལྷགཔ་ཅིག་ནང་འཁོར་ལམ་ཚུ་རྩི་ནག་བཏང་ནི་གི་དོན་ལས་ཆུ་ཤུགས་ཀྱི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ར་ཡོདཔ་ཨིན་མས། ཏེ་ཐབས་ལམ་འདི་ཆུ་ཤུགས་ཀྱི་ཕྱགས་སྙིགས་མར་ཕབ་འབད་ནི་དང་འཁོར་ལམ་གྱི་སྤུས་ཚད་ཚུ་ཡུན་བརྟན་སྦེ་བཞག་ནི་ནང་མཐར་འཁྱོལ་ཅན་ཅིག་སྦེ་ཐོན་ཏེ་འདུག། ཨིན་རུང་ལས་སྡེ་འདི་དང་འཁྲིལཝ་ད་ཆུ་ཤུགས་ཀྱི་ཕྱགས་སྙིགས་ཚུ་ཕྱགས་སྙིགས་བཀོ་སའི་གི་ས་གོ་ཚུ་ནང་ལས་འཐུ་ནི་འདི་འཕྲོད་བསྟེན་ལུ་ཉེན་ཁ་ཡོདཔ་ལས་ཐབས་ལམ་གསརཔ་ཅིག་བཏོན་དགོཔ་ཐོན་ཡི་ཟེར་བཤད་ཅི། གི་རིན་རོཌ་ཀྱིས་ཨི་ཀོ་བྲིག་ཟེར་མི་གནས་སྐབས་འདི་ག་ཏེ་ལས་འགོ་བཙུགས་ཡི་ཟེར་བ་ཅིན་འདི་ཧེ་མ་ང་བཅས་ཆུ་ཤུགས་ད་ཕྱགས་སྙིགས་ཆུ་ཤུགས་ལག་ལེན་འཐབ་དགོཔ་ད་ལུ་ད་ང་བཅས་ལཱ་འབད་མི་འདི་ཚུ་སི་ཊཱཕ་འདི་ཚུ་མངམ་ར་ཕར་མེ་མ་ལ་ཁ་ནང་འགྱོ་སྟེ་ཕར་ལས་སྦེ་བསྡུ་དོ་བ་ད་ཆུ་ཤུགས། ཏེ་ཁོང་འདི་ཚུ་ཕར་ཆུ་ཤུགས་བསྡུ་ལཱ་འབད་འབདཝ་ད་ལུ་ད་ན་ནིང་འགོ་བཙུགས་ད་རུང་མི་ཐེན་ད་མི་ཊོག་སིག་གེ་སེསི་ཡང་འདུག་པ་ལགས། ཨ་ནི་གིས་འབད་འབདཝ་ད་ལུ་ཏེ་གནམ་མེད་ས་མེད་ཅིག་ལེགས་ཤོམ་མེན་པས་ཟེར་འདི་ཧ་གོ་ཡི་པ་ང་བཅས་ཀྱིས། དེ་གིས་སྦེ་ཆུ་ཤུགས་ཀྱི་ཕྱགས་སྙིགས་ཚུ་སློབ་གྲྭ་ཚུ་ནང་ལས་བསྡུ་ལེན་འབད་ནི་འགོ་བཙུགས་ནུག། ཏེ་ལས་སྡེ་དེ་གིས་སློབ་གྲྭ་ཚུ་ནང་ལས་འཐུ་མི་ཆུ་ཤུགས་ཀྱི་ཕྱགས་སྙིགས་ཚུ་ཐིམ་ཕུག་འཇིགས་མེད་ནང་ལུ་ཡོད་པའི་རྩི་ནག་བཟོ་སྦྱོར་འཕྲུལ་ཁང་ནང་བསྐྱལཝ་ཨིན་མས། ད་ལྟོ་ཚུན་ཚོད་བར་ན་ང་བཅས་ཀྱིས་སི་ཀུལསི་ནང་འགྱོ་སྦེ་སྨོ་ལགས། ཨེཌ་ཝོ་ཀེ་སི་པོ་རོ་གརམ་ཧོསཊ་འབད་དེ་ལགས། ཏེ་སི་ཀུལསི་ནང་འགྱོ་སྟེ་ཕྱགས་སྙིགས་ཀྱི་སྐོར་ལས་ཨ་ཙི་ལེགས་ཤོམ་སྦེ་གོ་བ་བརྡ་སྤྲོད་འདི་ཚུ་འབད། ཏེ་དེ་ལས་ཁོང་ལས་ཨི་ཀོ་བྲིག་འདི་ཚུ་ཉོ། དེ་ལས་ཨི་ཀོ་བྲིག་ཉོ་མི་འདི་ཚུ་མར་ང་བཅས་ཕེཀ་ཊི་རི་འཇིགས་མེད་ནང་ལུ་ཡོད་ལགས། མར་འབག་དེ་ལས་མར་ལུ་མེ་ཤིན་ཅིག་ཡོད་ལགས། ཨ་ནི་ཆུ་ཤུགས་བཏོག་ནི་གི་ལགས། ཏེ་ཨ་ནི་ཆུ་ཤུགས་འདི་ཆུང་ཀུ་ཆུང་ཀུ་བཏོག་སྦེ་དེ་ལས་ང་བཅས་རོཌ་བེལེཀ་ཊོཔ་འབདཝ་ད་སྨོ་ལགས། ཨ་ནི་རྩི་ནག་བཏངམ་ད་ལུ་ང་བཅས་ཀྱིས་ཨ་ནི་ཡུསི་འབད་ཡི་ཟེར་ཞུ་ནི་ཨིན་ལགས། ཏེ་ལས་སྡེ་དེ་གིས་འཕྲལ་ཁམས་ཅིག་ཁར་ཆུ་ཤུགས་ཀྱི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ཐིམ་ཕུག་བསྟན་པ་རྡོར་གདན་མའི་སྐུ་དྲག་ཁ་ཐུག་འགྱོ་སའི་གི་ལམ་འདི་རྩི་ནག་བཏང་ཡོདཔ་མ་ཚད་ལོ་བརྒྱད་ཀྱི་ཧེ་མ་ལས་སྡེ་དེ་གིས་ར་བཏང་ཡོད་མི་ཨོ་ལ་ཁ་གི་ལམ་ཆ་ཤས་ཅིག་ཡང་ལོག་རྩི་ནག་བཏང་ནུག། ད་རེས་ལས་སྡེ་དེ་གིས་ཐིམ་ཕུག་གི་སློབ་གྲྭ་ཁག་13དང་མཉམ་འབྲེལ་འབད་དོ་ཡོད་པའི་ཁར་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ག་ར་དང་གཅིག་ཁར་ཡང་མཉམ་འབྲེལ་འབད་ནི་གི་འཆར་གཞི་འདུག། མ་གཞི་ལས་སྡེ་དེ་གིས་སློབ་གྲྭ་ཚུ་ནང་ལས་ཆུ་ཤུགས་ཀྱི་ཕྱགས་སྙིགས་ཚུ་བསྡུ་ནི་འདི་གནམ་བྱཱར་གྱི་ངལ་གསོ་ལས་བརྟེན་ཐོ་ཕོག་སྟེ་ཡོད་རུང་སློབ་གྲྭ་ཚུ་ལོག་སྒོ་ཕྱེཝ་ཅིག་ར་ལཱ་ཚུ་འཕྲོ་མཐུད་དེ་ར་འབད་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་གནམ་བྱཱར་གྱི་ཨམ་སྲུའི་ལག་རྩེད་བོ་ལི་བོལ་གྱི་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཏེ་ངང་ལམ་པདྨ་དགའ་ཚལ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ཁ་ཙ་ངང་ལམ་པདྨ་དགའ་ཚལ་གྱི་ཨམ་སྲུའི་སྡེ་ཚན་དང་ན་ཧིང་རྒྱལ་ཁ་ཐོབ་མི་ཡུ་ནའི་ཊེཌ་ལེ་ཌིསི་ཨམ་སྲུའི་སྡེ་ཚན་གཉིས་ཀྱི་བར་ན་མཐའ་དཔྱད་འགྲན་བསྡུར་ཅིག་འབད་བའི་སྐབས་ངང་ལམ་པདྨ་དགའ་ཚལ་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་རྒྱལ་དར་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཏེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་ཨམ་སྲུའི་སྡེ་ཚན་10གྱིས་གྲལ་ཁར་གཏོགས་ནུག། ཏེ་དེ་དང་གཅིག་ཁར་ཕོ་སྐྱེས་ཚུ་གི་བར་ན་འགྲན་བསྡུར་འདི་ད་རིས་ལས་འགོ་བཙུགས་ཡོདཔ་ད་འགྲན་བསྡུར་འདི་ཡང་ཏེ་འབྲུག་བོ་ལི་བོལ་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། ཡུ་ཨེསི་རྒྱལ་ཡོངས་གནམ་གཤིས་གནས་སྟངས་ལྟེ་བའི་གནས་སྡུད་དང་འཁྲིལཝ་ད་ད་རེས་ཀྱི་བདུན་ཕྲག་ནང་ལུ་སྤྱིར་བཏང་འཛམ་གླིང་གི་དྲོད་ཤུགས་ཀྱི་ཚད་གཞི་དེ་ཌིག་རི་སེལ་ཤི་ཡས་17ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་སྦེ་ཐོ་བཀོད་འབད་ནུག། ཏེ་ཚན་རིགཔ་ཚུ་གིས་སླབ་མི་ནང་ལུ་དེ་སྦེ་དྲོད་ཤུགས་ཀྱི་ཚད་གཞི་ཡར་སེང་འགྱོ་མི་དེ་ཡང་མི་ལུ་བརྟེན་པའི་གནམ་གཤིས་འགྱུར་འགྱོ་མི་དང་ཏེ་རང་བཞིན་གྱིས་རྒྱ་མཚོ་དྲོད་བཏང་མི་དེ་གིས་སྦེ་འཛམ་གླིང་གི་དྲོད་ཤུགས་ཡར་སེང་འགྱོ་དོ་ཡོདཔ་ཨིན་མས། ཡུ་ཨེསི་གི་ཚན་རིག་མཁས་མཆོག་ཚུ་གིས་གནས་སྡུད་དང་འཁྲིལཝ་ད་གཟའ་མིག་དམར་གྱི་ཚེ་སྤྱིར་བཏང་གི་དྲོད་ཤུགས་ཀྱི་ཚད་གཞི་ཌིག་རི་སེལ་ཤི་ཡས་17ལྷོད་མི་དེ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ད་རུང་གཟའ་ཕུརཔ་གི་ཚེ་ཡང་དྲོད་ཤུགས་ཀྱི་ཚད་གཞི་དེ་ཉིནམ་ཧེ་མམ་དང་ཕྱདཔ་ད་མཐོ་སུ་ཡོདཔ་སྦེ་ཨིན་མས། ཏེ་ཧེ་མའི་འཛམ་གླིང་གི་དྲོད་ཤུགས་མཐོ་ཤོས་དེ་ར་སྤྱི་ལོ་2016ལུ་ཌིག་རི་སེལ་ཤི་ཡས་17མ་ལངམ་ཅིག་ཐོ་བཀོད་འབད་ཡོད་མི་དེ་ཨིན་མས། དེ་དང་གཅིག་ཁར་གནས་ཚུལ་ཚུ་དང་འཁྲིལ་རུང་འཛམ་གླིང་གི་ས་གནས་ལ་ལུ་ཅིག་ནང་དྲོད་ཤུགས་དེ་འཕྲོ་མཐུད་དེ་ར་ཡར་སེང་འགྱོ་དེས་ཟེར་བཀོད་ནུག། དེ་ཡང་ད་རེས་ཨན་ཊར་ཊི་ཀ་གླིང་ཆེན་ཚུ་ནང་གནམ་དགུན་ཨིན་ཏེ་འབད་རུང་དྲོད་ཤུགས་ཡར་སེང་འགྱོ་མི་དེ་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དོ་ཡོདཔ་ཨིན་མས། ཏེ་ཚན་རིགཔ་ཚུ་གིས་སྤྱི་ལོ་2023ལུ་ས་སྣུམ་ལུ་བརྟེན་པའི་དྲོད་དེ་གིས་འཛམ་གླིང་ནང་གི་ཚ་དྲོད་ཡང་ཡར་སེང་འགྱོ་མི་དེ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ཚ་དྲོད་ཡར་སེང་འགྱོ་མི་ལུ་བརྟེན་ཏེ་ལོ་ཐོག་ཚུ་ལུ་གནོད་པ་འབྱུང་དོ་ཡོདཔ་མ་ཚད་ནགས་ཚལ་མེ་སྐྱོན་འབྱུང་ནི་གི་ཉེན་ཁ་ཡང་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་གིས་གནག་རླུང་མར་ཕབ་འབད་ནི་གི་ཐབས་ལམ་མ་བཏོན་པ་ཅིན་ཚ་དྲོད་དེ་ད་ལས་ཕར་ཧེང་སྐལ་ར་ཡར་སེང་འགྱོ་ནི་བཟུམ་འདུག་ཟེར་ཨིན་མས། ད་རུང་ཚན་རིགཔ་ཚུ་གིས་ད་ལས་ཕར་སྤྱི་ཟླ་བདུན་པ་དང་བརྒྱད་པ་ནང་ལུ་ཡང་དྲོད་ཤུགས་དེ་འཕྲོ་མཐུད་དེ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་གསུམ་པའི་ཚོགས་ཐེངས་དགུ་པའི་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དགེ་ལེགས་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ནེ་མོ་ཧན་ཀོ་ཐ་ར་ལུ་མཇལ་འཕྲད་གནང་ཡི། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་ལུ་ཁྱིམ་ཚང་རྒྱལ་ཁབ་ནང་ལས་སྨྱོ་རྫས་སྤྲོད་མི་ཚུ་འཚོལ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་ཐེངས་གཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འཛིན་གྱིས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་11དང་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་རྒྱལ་གཞུང་དངུལ་ལས་དབང་འཛིན་གྱི་གྲོས་འཛོམས་ཁང་ནང་ལུ་སྦེ་BTFN རིམ་ལུགས་ཀྱི་སྐོར་ངོ་སྤྲོད་སློབ་སྦྱོང་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་1716-0538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡནམ་སྦེ་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176120དང་7715དང་77487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་གསར་བཏོན་འབད་ཡོད་པའི་འགྲུལ་འཕྲིན་ཨའི་ཕོན་ཚུ་ད་ལས་ཕར་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཡང་ཐོབ་ཚུགས་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་བ་ཅིན་ཁེ་ཐི་ཚུ་ཡང་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་1170ཨེམ་བི་ཐོབ་ཚུགས་ནི་དང་ཨི་སིམ་ཨེ་པཱལ་ཨེ་ཌབ་ཊར་ཕོན་ཀ་བར་དེ་ལས་སི་ཀིརིན་པོརོ་ཊེག་ཊར་ཚུ་ཡང་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཨའི་ཕོན་ཚུ་བཀྲ་ཤིས་བརྒྱུད་འཕྲིན་ཚད་ལས་མཁོ་སྒྲུབ་འབད་དེ་ཁེ་ཐི་ཚུ་ཐོབ་ཐབས་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་གི་པེཇ་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མིའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་གོ་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་ཕྱི་སེལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། སྤྱི་ཚོགས་ལྷན་བཞུགས་ཀྱིས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་2021ཅན་མ་དེ་མཐའ་མཇུག་ཁར་ཆ་འཇོག་གནང་ཡོདཔ་ཨིན། རྩིས་ལོ་2021དང་2022ལོ་ནང་རྩིས་ཆེན་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་ཐོན་ས་ལས་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་རྩིས་ཁར་སྒྲིག་ཚུགས་ཏེ་ཡོདཔ་ཨིན་མས། རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་གིས་མྱོང་གྲགས་ཡོད་པའི་འབྲུག་པའི་རང་ལུགས་ཀྱི་ཞབས་ཁྲ་ཚུ་ཉམས་སྲུང་འབད་དེ་བཞག་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་འབད་འདུག། སྤྱི་ཚོགས་ལྷན་བཞུགས་ཀྱིས་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་2021ཅན་མ་དེ་མཐའ་མཇུག་ཁར་ཆ་འཇོག་གནང་ཡོདཔ་ཨིན། ཏེ་དཔྱད་ཡིག་འདི་འགོ་དང་པ་ར་གཞེས་ཧིང་སྤྱི་ཟླ་12པའི་ནང་ངོ་སྤྲོད་ཕུལ་ནུག། ཚོགས་ཁང་ནང་འཐུས་མི་68བཞུགས་ཡོད་ས་ལས་66གིས་དཔྱད་ཡིག་འདི་ལུ་རྒྱབ་སྐྱོར་ཕུལ་ཡོདཔ་ཨིན། མ་གཞི་དཔྱད་ཡིག་འདི་ཧེ་མའི་གཟའ་སྤེནམ་གི་ཚེ་ཆ་འཇོག་གནང་ནི་སྦེ་ཡོད་རུང་དོན་ཚན་བཞི་གུ་ཞལ་འཆམ་མ་ཚུགསཔ་ལས་ཕར་བཤུད་རྐྱབ་ཡོདཔ་ཨིན། དེ་དང་གཅིག་ཁར་དཔྱད་ཡིག་གིས་མཉམ་འབྲེལ་ཚོགས་ཆུང་ལུ་དོན་ཚན་འདི་ཚུ་ལོག་སྟེ་བལྟ་དགོ་པའི་བཀའ་གནང་ཡི། རྒྱལ་ཡོངས་ཚོགས་འདུ་གིས་འབད་བ་ཅིན་དཔྱད་ཡིག་དེ་ནང་ལུ་ལམ་སེལ་ལས་ཁུངས་ཀྱིས་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་སྦེ་ཡོད་མི་ཤིང་ཚུ་བསྡམ་ནི་དང་བཏོག་ནི་ཚུ་འབད་ཆོགཔ་སྦེ་དོན་ཚན་གསརཔ་ཅིག་བཙུགས་དགོ་པའི་གྲོས་འདེབས་ཕུལ་ཡི། ཨིན་རུང་རྒྱལ་ཡོངས་ཚོགས་སྡེ་གི་ཧོངས་ལས་དོན་ཚན་དེ་བཏོན་བཏང་དགོཔ་སྦེ་ཨིན་མས། ཏེ་མཉམ་འབྲེལ་ཚོགས་ཆུང་གིས་རྒྱལ་ཡོངས་ཚོགས་སྡེའི་གྲོས་འདེབས་དེ་ངོས་ལེན་འབད་ཡོདཔ་ད་དེ་ལུ་ད་རེས་སྤྱི་ཚོགས་ལྷན་བཞུགས་ཀྱིས་སྦེ་རྒྱབ་སྐྱོར་ཕུལ་ཡོདཔ་ཨིན། བཏོན་གཏང་དགོ་མི་དེ་ཏེ་ལམ་གྱི་བཅའ་ཁྲིམས་2013དང་འཁྲིལཝ་ད་ལུ་ཏེ་འདི་ནང་ལུ་རུང་ལེའུ་ར་ཏེ་ལེའུ་13པའི་ནང་ལུ་ཏེ་མ་འཐུས་འཐུསཔ་སྦེ་ཏེ་ལམ་གྱི་སྐོར་ལས་ཡོདཔ་ལུ་ཏེ་དཔེར་ན་འབད་བ་ཅིན་ཏེ་མི་ལམ་དེ་ལུ་ཏེ་ཟུར་ལམ་ལུ་ཏེ་ལམ་ཡོད་རིགས་ཡོད་ཚད་ག་ར་ནི་ནང་ལུ་འཐུས་པ་ལས་བརྟེན་ཏེ་ཏེ་འདུག་ཟེར། ཏེ་ལྷག་པར་དུ་ལེའུ་15པའི་ནང་ལུ་ལམ་དང་འདྲ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་208ནང་ལུ་ཏེ་ང་བཅས་ར་གི་ནང་དོན་ཚན་གསརཔ་47གྱི་ཤུལ་མ་བཙུགས་མི་བ་ལྷགཔ་སྦེ་ཏེ་མ་བཏུབ་བཏུབ་སྦེ་ཡོད་པ་ལས་བརྟེན་ཏེ། ད་རུང་མཉམ་འབྲེལ་ཚོགས་ཆུང་གིས་ལྷ་ཁང་དང་རྫོང་གཞིས་ཚུ་གི་ཉེ་འདབས་མི་ཊར་500གི་ནང་འཁོད་ལྷ་ཁང་དང་རྫོང་གཞིས་ཚུ་ཡི་གོང་འཕེལ་གྱི་དོན་ལུ་ནགས་ཚལ་གྱི་ཆོག་ཐམ་བྱིན་ནི་སྦེ་ཐག་བཅད་ནུག། ཨིན་རུང་དོན་ཚན་དེ་གུ་བློན་ཆེན་གྱིས་ཚ་གྱང་ཡོདཔ་སྦེ་ཞུ་ཡི། ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན། མ་གཞི་ནཱ་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གྱི་གཡུས་ཚན་ནང་དགོ་པ་ཅིན་ཕུལ་ནི་གི་དོན་ལུ་མེན་ན་ཟེར་གྱི་དོགས་པ་ཅིག་ཟ་ཡི་ཟེར་ཞུ་ནི་སྦེ། ད་ལྟོ་ཚོགས་ཆུང་གིས་ཕུལ་མི་འདི་འབད་བ་ཅིན་ཁོང་ར་ལྷ་ཁང་ལུ་ཕན་མི་གི་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊིས་མ་གཏོགས་ཅིག་གཞན་ག་ནི་འབད་མི་ཆོག་ཟེརཝ་ད་ལུ་ད་ལྷ་ཁང་དེ་གི་ཉེ་འདབས་ཀྱི་ས་ཁོངས་མི་ཊར་500མཇུག་འདི་གིས་སྦེ་གཡུས་ཕར་ལོགམ་ཅིག་ནང་མེ་བཀལ་དགོ་རུང་ཆུ་བཀལ་དགོ་རུང་ཏེ་ལམ་བསལ་དགོ་རུང་མ་ཐོབ་པར་ཡར་སོ་ཡི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ཨ་ནི་དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་གླིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ལགས། དོན་ཚན་འདི་ཆ་འཇོག་གནང་ཚར་ཏེ་ཡོདཔ་ལས་ཚོགས་དཔོན་གྱིས་ཚོགས་ཁང་ལུ་བློན་ཆེན་གྱིས་ཞུ་མི་གནད་དོན་འདི་བརྩི་འཇོག་འབད་དགོ་པས་ཞུ་ཡི། ཏེ་བཅའ་ཡིག་དེ་ཡང་དོན་ཚན་གཞན་མི་གཉིས་ནང་ཚིག་གི་བསྒྱུར་བཅོས་དག་པ་རེ་བཀོད་དེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གིས་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོ་གི་དཔྱད་ཡིག་2023ཅན་མ་དེ་ཆ་འཇོག་གནང་ཡི། དེ་ཡང་ཚོགས་ཁང་གིས་དཔྱད་ཡིག་དེ་གུ་ལུ་བསྐྱར་གྲོས་ཀྱི་གསུང་གྲོས་གནང་མི་དང་བསྟུན་ཞི་གཡོགཔ་ཚུ་ལུ་ཉིན་གྲངས་21གི་རིང་ལོ་ལྟར་གྱི་ངལ་གསོ་ཐོབ་དགོ་པའི་དོན་ཚན་གསརཔ་ཅིག་བཙུགས་ཏེ་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་དེ་ཨ་རྟག་ག་ཨིནམ་སྦེ་བཞག་དགོ་པའི་གྲོས་འདེབས་ཕུལ་མི་དེ་ཆ་མེད་གནང་ཡི། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་འདུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཞུང་དང་གཅིག་ཁར་གྲོས་བསྟུན་འབད་བའི་ཤུལ་མ་ཞི་གཡོགཔ་ཚུ་ལུ་ལོ་ལྟར་གྱི་ངལ་གསོ་ཉིནམ་21ཐོབ་དགོ་པའི་གྲོས་འདེབས་ཕུལ་ཡི་ཟེར་ཨིན་མས། དེ་བཟུམ་སྦེ་གཞན་མི་འཐུས་མི་ཚུ་གིས་ཡང་ངལ་གསོ་ཉིནམ་12ལས་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་དང་ཞག་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་ལུ་ལཱ་གི་བར་ན་ལས་ཕར་དུས་ཚོད་བཏོན་ནི་གི་དོན་ལས་ལོ་ལྟར་གྱི་ངལ་གསོ་ཉིནམ་12ཐོབ་སྦེ་གསལ་བསྒྲགས་འབད་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ངལ་གསོ་དེ་ཉིནམ་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཡོད་རུང་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་དེ་ཆ་མེད་གནང་ཡོདཔ་ཨིན། དེ་ཡང་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་དེ་རང་དབང་ཅན་གྱི་གཙུག་སྡེ་ཅིག་འབདཝ་ལས་སྤྱི་ཚོགས་ཀྱི་ཁ་ཐུག་ལས་ཞི་གཡོག་གི་བཅའ་ཡིག་དང་སྒྲིག་གཞི་དེ་དཀྲོག་ནི་མི་འོང་ཟེར་ཨིན་མས། ད་སྔོན་མ་ཀེ་ཞུ་ཨལ་ལིབ་དང་ཨརནཌ་ལིབ་10དང་30བསྡོམས་ད་ལུ་40། ད་ ཏེ་ད་རིས་ང་བཅས་ཀྱི་གསོག་འཇོག་གི་ངལ་གསོ་འདི་མེད་པའི་སྐབས་ལས་ཏེ་ང་བཅས་ཀྱི་གློ་བུར་གྱི་ངལ་གསོ་དང་ཏེ་ང་བཅས་ཀྱི་ཨེ་ནུ་ཝལ་ལིབ་21་སྦེ་བཞག་ད་པ་ཅིན་ཞག་གྲངས་31། ཨ་ནི་སྦེ་འབད་དེ་འབད་རུང་ཏེ་ཧེ་མ་གི་ཚད་གཞི་ནང་ལུ་40་ནང་མ་ལྷོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཞག་གྲངས་21་ཏེ་བཀལ་ནི་གུ་འདི་ང་རའི་ཁ་ཐུག་ལས་ཏེ་འོས་འབབ་སྦོམ་ཏེ་ཐད་རི་བ་རི་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་འདི་ཨ་རྟག་ག་ཨིནམ་སྦེ་བཞག་དགོ་པའི་གྲོས་འདེབས་ཕུལ་མི་འདི་ཡང་ཆ་མེད་གནང་ཡི། ཏེ་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་འདི་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་2022་ཅན་མ་དང་འཁྲིལ་ཏེ་ཐོབ་ལམ་མེདཔ་སྦེ་བཟོ་ནུག། ཨ་ནི་ཆང་གི་ཐོབ་ལམ་འདི་ཚུ་གི་ཁྲལ་མེད་པར་སྦེ་ཡངས་ཆག་གི་ཐོབ་ལམ་འདི་ཏེ་བཅའ་ཁྲིམས་ནང་ར་མཇལ་ར་མ་མཇལ་ཟེར་ལགས། དེ་རུང་ཧེ་མ་འབད་བ་ཅིན་གཞུང་གི་ཁ་ཐུག་ལས་བཀའ་རྒྱ་གནང་སྟེ་གིས་སྦེ་དེ་སྦེ་བཟོ་བཟོཝ་ཅིག་མ་གཏོགས་ཏེ་ད་དངུལ་ཕོགས་ཀྱི་བསྐྱར་བཟོ་ནང་འབད་དེ་འབད་རུང་ཡང་འདྲ། དེ་ལས་ད་ང་བཅས་ར་ཁྲལ་གྱི་ནང་འདི་འབད་རུང་ཡང་འདི་ཚུ་ཚུད་དེ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་རེས་སྲོལ་གསརཔ་ཅིག་འགྱོ་ནི་མས་ཟེར་མནོ་སྟེ་གིས་སྦེ་ཏེ་འདི་ང་བཅས་ཀྱིས་འདི་ཡང་ངོས་ལེན་ཕུལ་མ་ཚུགས། ཏེ་ད་འོས་འབབ་རེ་ཡོད་ཐོབ་ལམ་རེ་ཡོད་སྦེ་འབད་བ་ཅིན་དོ་རུང་ཡང་ཏེ་རོགས་ཧེ་མ་ག་ཨིནམ་སྦེ་ཏེ་ཨེག་ཛི་ཀིའུ་ཊིབ་ཨོར་ཌར་གྱི་ཐོག་ལས་གནང་ནི་གི་འབད་དེ་འབད་རུང་ཡང་གཞུང་གིས་ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གིས་སྦེ། ཏེ་ཚོགས་ཁང་ནང་འཐུས་མི་44་བཞུགས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། ད་ལས་ཕར་དཔྱད་ཡིག་འདི་བཀའ་འབྲེལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་བདུན་ཕྲག་དག་པ་ཅིག་གི་ཧེ་མ་འཛམ་གླིང་སྤྱི་ཚོགས་ཀྱི་དབང་པོ་སྐྱོན་ཅན་ཚུའི་ཐོབ་དབང་གི་རྒྱལ་སྤྱིའི་མཐུན་འབྲེལ་འདི་ཆ་འཇོག་གནང་ཡོདཔ་ཨིན། མཐུན་འབྲེལ་འདི་ཡང་ལོ་10་དེ་ཅིག་གི་རྒྱབ་ལས་དགག་ཆ་བཞི་དང་སྦྲགས་ཏེ་རྒྱབ་སྣོན་ཆ་འཇོག་འབད་ནུག། ཏེ་སྤྱི་ཟླ་དྲུག་པའི་སྤྱི་ཚེས་30་གི་ཚེ་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་མཐུན་འབྲེལ་འདི་གི་ཡན་ལག་དོན་ཚན་བཞི་གུ་ལུ་གཞུང་གི་ཁ་ཐུག་ལས་དགག་ཆ་བཀོད་དགོ་མི་དེ་ཡང་འབྲུག་གི་རྩ་ཁྲིམས་ཆེན་མོ་དང་རྒྱལ་ཁབ་ཀྱི་གཞན་མི་ཁྲིམས་ལུགས་ཚུ་ལས་འགལ་བ་ཡོད་ནི་དེ་གིས་ཨིན་ཟེར་གསུངས་ཡི། མཐུན་འབྲེལ་འདི་ཡང་འགྲོ་འགྲུལ་དང་མི་ཁུངས་ཀྱི་བདེ་དབང་སྡོད་གནས་དང་བཟའ་ཚང་ལུ་བརྩི་བཀུར་དེ་ལས་ལཱ་དང་གཡོག་དང་སྲིད་དོན་དང་མི་མང་འབྲེལ་གཏོགས་ཀྱི་རྩ་ཚན་ཚུ་གུ་ལུ་དགག་ཆ་བཞི་བཀོད་དེ་སྦེ་ཆ་འཇོག་གནང་ནུག། བློན་ཆེན་གྱིས་ཁོང་གི་ཁ་ཐུག་ལས་དེ་སྦེ་དགག་ཆ་བཀོད་དགོ་མི་དེ་ཡང་ཁྲིམས་ཀྱི་དགོངས་དོན་ཚུ་དང་འཁྲིལ་ཏེ་ཨིན་ཟེར་གསུངས་ཡི། དེ་ཡང་བློན་ཆེན་གྱིས་གསུངས་མི་ནང་མཐུན་འབྲེལ་འདི་གི་རྩ་ཚན་23་པའི་ནང་ཨ་ལུ་རྩིས་ཏེ་དབང་པོ་སྐྱོན་ཅན་ཚུ་ལུ་གཞན་དང་འདྲ་མཉམ་གྱི་བཀོད་ནིའི་ཐོབ་དབང་ཡོདཔ་སྦེ་བཀོད་དེ་འདུག་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་མཐུན་འབྲེལ་འདི་དང་འཁྲིལཝ་ད་ཨ་ལུ་འདི་སྐྱེས་ལོ་16་མན་ཆད་ཨིན་མི་ཅིག་ལུ་བརྩི་དོ་ཡོད་རུང་འབྲུག་གི་ཁྲིམས་ལུགས་ནང་ཨ་ལུ་འདི་སྐྱེས་ལོ་18་མན་ཆད་ཨིནམ་སྦེ་བརྩི་དོ་ཟེར་ཨིན་མས། The reservation is not དཔེ་འབད་བ་ཅིན་རྩ་ཚན་23་པ་གུ་ལུ་དགག་ཆ་དག་པ་ཅིག་བཀོད་བཀོདཔ་མ་གཏོགས་དོན་ཚན་ཡོངས་རྫོགས་གུ་ལུ་དགག་ཆ་བཀོད་བཀོདཔ་མེད། དོན་ཚན་ག་ར་གིས་དབང་པོ་སྐྱོན་ཅན་ཚུ་ལུ་ཐོབ་དབང་འདི་གཞན་མི་ཚུ་དང་འདྲ་མཉམ་སྦེ་ར་བྱིནམ་ཨིན་མས། དེ་ཡང་ཁོ་དང་མོ་ག་འབད་རུང་གཉེན་རྐྱབ་ནི་དང་མི་རྐྱབ་ནི་གི་ཐོབ་དབང་དང་ཨ་ལུ་ག་དེམ་ཅིག་སྐྱེ་རུང་སྐྱེ་ཆོགཔ་སྦེ་དང་ཡང་ཅིན་བུ་ཚ་གསོ་ཆོག་ཟེར་ཨིན་མས། འབད་ཐག་ཆོདཔ་སྦེ་བཟོ་དགོ་ཟེར་ཡོད། ད་རུང་བློན་ཆེན་གྱིས་གསུངས་མི་ནང་གཞུང་གི་ཁ་ཐུག་ལས་སྲིད་དོན་དང་མི་མང་འབྲེལ་གཏོགས་ཀྱི་སྐོར་ལས་བཀོད་དེ་ཡོད་མི་རྩ་ཚན་29་པ་གུ་ལུ་ཡང་དགག་ཆ་བཀོད་དེ་ཡོདཔ་སྦེ་ཨིན་མས། Everyone will have the right, irrespective of one's disability. དབང་པོ་སྐྱོན་ཅན་ཨིན་རུང་མེན་རུང་ཚོགས་རྒྱན་12་ཀྱི་ཐོབ་དབང་ཡོད། གཞུང་གི་རྩ་ཚན་29་པའི་ཡན་ལག་དོན་ཚན་ཀ་པ་གི་གཉིས་པ་གི་ཐད་ཁར་ལུ་དགག་ཆ་བཀོད་དེ་ཡོད། དེ་ནང་ལུ་དབང་པོ་སྐྱོན་ཅན་ག་ར་ལུ་ཚོགས་རྒྱན་བཙུགས་བཅུག་དགོཔ་སྦེ་ཡོདཔ་ལས་བཙག་འཐུའི་བཅའ་ཁྲིམས་དང་འཁྲིལཝ་ད་མི་གཅིག་ལུ་སེམས་ཁམས་ཀྱི་སྟབས་མ་བདེཝ་རེ་ཡོད་པ་ཅིན་ཚོགས་རྒྱན་བཙུགས་བཅུག་ནི་ཨིན་ན་དང་མེན་ན་དེ་བཙག་འཐུ་ལྷན་ཚོགས་ཀྱིས་ཐག་བཅད་འོང་ཟེར་བཀོད་དེ་འདུག། དེ་ཡང་ག་དེམ་ཅིག་སྦེ་མི་ངོམ་དེ་གིས་ཁོང་ར་གིས་ཐག་བཅད་མ་ཚུགས་པ་ཅིན་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་བཙུགས་མི་བཅུག། ECB will not allow that person to vote. ད་རུང་གཞུང་གིས་མཐུན་འབྲེལ་འདི་གི་རྩ་ཚན་18་ཀྱི་དོན་ཚན་གཉིས་གུ་ལུ་ཡང་དགག་ཆ་བཀོད་དེ་ཡོདཔ་ད་དེ་ནང་ཨ་ལུ་འདི་སྐྱེ་བའི་ཉིནམ་ལས་མི་ཁུངས་ཆགས་ནི་དང་མི་ཁུངས་གསོ་ནི་གི་ཐོབ་དབང་ཡོདཔ་སྦེ་བཀོད་དེ་ཡོདཔ་ཨིན་མས། དེ་ལུ་བློན་ཆེན་གྱིས་གསུངས་མི་ནང་མི་ཁུངས་ཀྱི་ཐོབ་དབང་འདི་རྩ་ཁྲིམས་ཆེན་མོ་དང་འཁྲིལ་ཏེ་སྤྱི་ཚོགས་ཀྱིས་ཐག་བཅད་ནི་མ་གཏོགས་དབང་པོ་སྐྱོན་ཅན་སྦེ་སྐྱེཝ་ཅིག་གིས་ར་མི་ཁུངས་ཀྱི་ཐོབ་ལམ་འདི་ངེས་བདེན་མེད་ཟེར་ཨིན་མས། ད་རུང་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་ལས་མི་དང་ཚོང་འབྲེལ་ཚོགས་པའི་ཐོབ་དབང་འདི་གཞན་དང་འདྲ་མཉམ་སྦེ་སྤྱོད་ནི་གི་སྐོར་ལས་ཡོད་མི་འདི་རྩ་ཚན་27་པ་གུ་ལུ་ཡང་དགག་ཆ་བཀོད་དེ་འདུག། ཏེ་བློན་ཆེན་གྱིས་གསུངས་མི་ནང་འབྲུག་ལུ་ཁྲིམས་ལུགས་དང་འཁྲིལཝ་ད་ལས་མི་དང་ཚོང་འབྲེལ་ཚོགས་པ་འདི་མ་ཆོགཔ་སྦེ་ཡོད་ཟེར་ཨིན་མས། འབྲུག་རྒྱལ་ཁབ་ཀྱི་མཐུན་འབྲེལ་འདི་གུ་ལུ་མཚན་རྟགས་འདི་ཡང་གཞན་མི་རྒྱལ་ཁབ་190་དེ་ཅིག་དང་གཅིག་ཁར་སྤྱི་ལོ་2010་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་65་པ་ཚོགས་པའི་སྐབས་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དངུལ་རྩིས་ལྷན་ཁག་གིས་ད་རེས་མི་ཁུངས་ག་ར་ལུ་ཐོབ་ཚུགསཔ་དང་འདྲ་མཉམ་ཡོད་པའི་སྣུམ་འཁོར་ཐོབ་སྐལ་གྱི་སྲིད་བྱུས་ཅིག་གུ་ལཱ་འབད་དོ་ཡོདཔ་ཨིན་མས། དེ་ཡང་ཟླ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། བློན་པོ་གིས་སྣུམ་འཁོར་གྱི་ཐོབ་སྐལ་ཟེརཝ་ད་སྣུམ་འཁོར་ཉོ་ནིའི་དོན་ལུ་དངུལ་གྱི་འཐུས་ཐེབས་ཅིག་སྦེ་བརྩི་ནི་མི་འོང་ཟེར་ཨིནམ་ད་དེ་ཡང་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་མ་ཕོག་ནིའི་དོན་ལས་ཨིན་ཟེར་གསུངས་ཡི། བློན་པོ་གིས་འབད་བ་ཅིན་དངུལ་ཕོགས་ཡར་སེང་དང་སྣུམ་འཁོར་གྱི་ཐོབ་སྐལ་གཉིས་གཅིག་ཁར་བསྡོམ་མི་གི་ཐད་ལུ་ཚ་གྱང་ཡོད་ཟེར་ཨིནམ་ད་གནད་དོན་གཉིས་འདི་སོ་སོ་སྦེ་བརྩི་དགོ་ཟེར་ཨིན་མས། ཏེ་ན་ཧིང་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022ཅན་མའི་ནང་ལས་ཞི་གཡོགཔ་དང་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལུ་སྣུམ་འཁོར་གྱི་ཐོབ་སྐལ་འདི་བཏོན་བཏང་ཡོདཔ་ཨིན། ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ཤུལ་ལས་ཚ་ཁ་ཚུདཔ་ད་ལུ་སྣུམ་འཁོར་འདི་ཉོ་ནི་ཟེར་ཏེ་བསགས་བསགས་སྡོད་དེ་སྦེ་སྡོད་མི་འདི་ཚུ་ལུ་འབད་བ་ཅིན་སྔོན་མ་སྣུམ་འཁོར་ཉོ་ཉོ་རུང་མེད་པ་ལས་བརྟེན་ཏེ་ཁྲལ་གོང་ཡང་འདི་བརྒྱ་ཆ་ལས་བརྒྱ་ཆ་ཕུལ་དགོཔ་འདུག་ཟེར་ཏེ་ཁོང་བཤདཔ་འདུག། ད་སྣུམ་འཁོར་དང་པ་འདི་ཉོ། ད་མི་ངོམ་འདི་གིས་ར་ད་སྣུམ་འཁོར་གཉིས་པ་ཉོ་བ་ཅིན་ཏེ་ཁྲལ་ཐེབས་ཅིག་བཀལ། གསུམ་པ་འདི་ཉོ་བ་ཅིན་དེ་བ་མངམ་ཅིག་བཀལ་སྦེ་ཨ་ཙི་ཌི་ཕེ་རེན་ཤི་ཨེ་ཊེཌ་ཨེ་པོ་རོཆ་སྦེ་འགྱོ་གེ་ཟེར། དེ་ཚེ་ཡང་ང་གིས་ཏེ་ཀོ་ཊ་གི་ཐད་དུ་ང་བཅས་དྲི་བ་དྲིས་ལན་སྦེ་ཐོན་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ནང་ལུ་གསལ་ཆ་སྦེ་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ག་རི་ཀོ་ཊ་ཐོབ་མི་འདི་དང་ཏེ་མར་ཁྲལ་གྱི་གོང་ཡང་ཐོབ་མི་འདི་གི་བར་ན་ལུ་དབྱེ་བ་ག་ནི་མེད། དགོ་མི་འདི་ག་ཁྱབ་ག་ཅི་དགོཔ་སྨོ་ཟེར་བ་ཅིན་ཅ་དམ་གྱི་ཁྲལ་འདི་མ་ཕོགཔ་ཅིག། བཙོང་ཁྲལ་འདི་མ་ཕོགཔ་ཅིག། སེལསི་ཊེགསི་ཀསི་ཊམསི་ཌིའུ་ཊི་མ་ཕོགཔ་ཅིག་སྦེ་ཏེ་ཁོང་གི་ཏེ་རེ་བ་རེ་ཆེ་འདི་ཨ་ནི་ཨིན་པས། ང་བཅས་ར་མི་སེར་ག་ར་འབད་དེ། འབྲུག་དང་རྒྱ་གར་གྱི་བར་ན་ཅ་ཆས་སྐྱེལ་འདྲེན་ཚུ་ཐོགས་ཆགས་མེད་པར་འབད་ཚུགས་པའི་ཐབས་ལུ་རྒྱལ་ཁབ་གཉིས་ཀྱིས་ཕུན་ཚོགས་གླིང་དང་ཇའི་གོང་གི་བར་ན་གཅིག་བསྡོམས་འགེགས་སྲུང་འགོ་དང་པ་འདི་གཞི་བཙུགས་འབད་ནི་སྦེ་ཁས་འཆམ་ནུག། དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་30གི་ཚེ་ཟླ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་ཡི། དེ་དང་གཅིག་ཁར་གཞུང་གིས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལུ་ཡང་དེ་བཟུམ་མའི་འགེགས་སྲུང་ཚུ་རྐྱབ་ནི་ཨིན་མས། བློན་པོ་གིས་འབད་བ་ཅིན་འབྲུག་པའི་ཕྱིར་ཚོང་འཐབ་མི་དང་ཊརཀ་བཏང་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མི་ཚུ་མར་ཕབ་འབད་ཐབས་ལུ་གཞུང་གིས་རྒྱ་གར་གྱི་གཞུང་ལམ་བདའ་སྟེ་ལམ་ཐེབས་གནང་ཟེར་ཞུ་བ་འབད་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་རྒྱ་གར་གཞུང་གིས་གསལ་བསྒྲགས་མ་འབད་མི་ཚོང་ལམ་དང་གཞུང་ལམ་ལེ་ཤ་ཡོདཔ་ལས་དེ་ཚུ་གིས་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཨིན་མས། དེ་འབདཝ་ལས་འབྲུག་ལས་སྡེ་ཚན་གཅིག་གིས་རྒྱ་གར་དང་བང་ལ་དེཤ་ལུ་འབྲུགཔ་ཚུ་གི་ཚོང་གི་དོན་ལུ་ལག་ལེན་འཐབ་མི་གཞུང་ལམ་ག་ར་ལྟ་རྟོག་འབད་ནུག། ད་རེས་ལྷན་ཁག་གིས་ལྷོ་ཁ་ཐུག་གི་ས་མཚམས་བདའ་སྟེ་རྒྱ་གར་དང་གཅིག་ཁར་ཚོང་ལམ་གྱི་ས་གོ་ཚུ་གཞུང་འབྲེལ་སྦེ་བཟོ་བའི་བསྒང་ཨིན་མས། ད་རུང་བློན་པོ་གིས་གསུངས་མི་ནང་བལ་པོ་གིས་རྒྱ་གར་དང་གཅིག་ཁར་གཅིག་བསྡོམས་འགེགས་སྲུང་གསུམ་ཡོདཔ་ཨིན་རུང་འབྲུག་རྒྱལ་ཁབ་ཀྱིས་ཕུལ་དོ་ཅིག་ཡང་མེད་ཟེར་ཨིན་མས། So these integrated check posts will allow the smooth གཅིག་བསྡོམས་འགེགས་སྲུང་ཚུ་གིས་རྒྱལ་ཁབ་གཉིས་ཀྱི་བར་ན་ཅ་ཆས་ཐོགས་ཆགས་མེད་པར་སྐྱེལ་འདྲེན་འབད་ཚུགས། དེ་གི་དོན་ལུ་རྒྱ་གར་དང་འབྲུག་གི་ཕུན་ཚོགས་གླིང་དང་ཇའི་གོང་གི་བར་ན་གཅིག་བསྡོམས་ཀྱི་འགེགས་སྲུང་དང་པ་འདི་གཞི་བཙུགས་འབད་ནི་སྦེ་ཁ་འཆམ་ཅི། Do same thing with Gelephu and Samdrup Jongkhar, and then subsequently with Samtse la. དེ་བཟུམ་སྦེ་སུ་བི་དྷ་ཟེར་མི་འགྲུལ་འཕྲིན་རིམ་ལུགས་དང་རྒྱ་གར་གྱི་གཞུང་ལམ་ཚུ་བདའ་སྟེ་གཞུང་འབྲེལ་མེན་པའི་ཁྲལ་བསྡུ་མི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཐབས་ལུ་ལྷན་ཁག་གིས་རྒྱ་གར་གཞུང་ལུ་གཞུང་ལམ་བདའ་སྟེ་ལམ་ཐེབས་དགོཔ་སྦེ་ཞུ་བ་འབད་ནུག། སུ་བི་དྷ་ཟེར་མི་འགྲུལ་འཕྲིན་རིམ་ལུགས་འདི་ཡང་འབྲུག་པའི་སྣུམ་འཁོར་ཊརཀ་བཏང་མི་ཚུ་རྒྱ་གར་དང་བང་ལ་དེཤ་གི་ས་མཚམས་བདའ་སྟེ་ཡོད་པའི་འགེགས་སྲུང་ཚུ་ནང་ལས་ཆོག་ཐམ་མེད་པར་རྒྱུན་འགྲུལ་འཐབ་ཚུགས་ནིའི་དོན་ལས་ཝེསཊ་བེང་གཱལ་གཞུང་གིས་འགོ་བཙུགས་བཙུགསཔ་ཨིན་མས། We've also requested for ང་བཅས་ཀྱིས་བསམ་རྩེ་གི་སྦོ་ལོགས་ཁར་ཡོད་མི་ཅི་ལ་ཧ་ཏི་དང་ཧལ་དི་བ་རི་གི་རེལ་གྱི་ལམ་འདི་ལག་ལེན་འཐབ་ནི་སྦེ་ཡང་ཞུ་བ་འབད་ཡི། རེལ་གྱི་ལམ་འདི་ལག་ལེན་འཐབ་བཅུག་པ་ཅིན་ང་བཅས་ཀྱི་ཕྱིར་ཚོང་འཐབ་མི་ཚུ་དེ་ཁ་ལས་རྒྱུན་འགྲུལ་འཐབ་ཚུགས་ནི་ཨིནམ་ལས་གཞུང་ལམ་བདའ་སྟེ་ཁྲལ་བསྡུ་མི་དང་སུ་བི་དྷ་རིམ་ལུགས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཚུགས། Our truckers will not face problems if we use the railroad. བློན་པོ་དང་འཁྲིལ་བ་ཅིན་བང་ལ་དེཤ་དང་གཅིག་ཁར་སྐྱེལ་འདྲེན་གྱི་ཆིངས་ཡིག་འདི་མཚན་རྟགས་བཀོད་དེ་ཡོདཔ་ལས་ཨ་སམ་གྱི་ས་གནས་ཀོག་ར་ཇར་དང་དགེ་ལེགས་ཕུག་གི་བར་ན་རེལ་གྱི་ལམ་འདི་མཐུདཔ་ད་འབད་བ་ཅིན་གཞུང་གིས་བང་ལ་དེཤ་དང་གཅིག་ཁར་ཚོང་ལམ་ཐེབས་ཅིག་བལྟ་དོ་ཟེར་ཨིན་མས། བློན་པོ་གིས་གསུངས་མི་ནང་ཀོག་ར་ཇར་གྱི་རེལ་གྱི་ལམ་འདི་བང་ལ་དེཤ་དང་གཅིག་ཁར་ཕྲང་ཕྲང་ས་མཐུད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྩིས་ལོ་2021དང་2022ལོ་ནང་རྩིས་ཆད་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་ཐོན་ས་ལས་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་རྩིས་ཁར་སྒྲིག་ཚུགས་ཏེ་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱི་ཟླ་འདི་གི་སྤྱི་ཚེས་5གི་ཚེ་སྤྱི་ཚོགས་ལྷན་བཞུགས་ནང་དམངས་རྩིས་ཚོགས་ཆུང་གིས་སྤྱི་ལོ་2021དང་2022ལོའི་ལོ་བསྟར་རྩིས་ཞིབ་ཀྱི་སྙན་ཞུ་འདི་གསལ་ཞུ་ཕུལ་བའི་སྐབས་ གསལ་ཞུ་ཕུལ་ཡོདཔ་ཨིན། སྙན་ཞུ་དང་འཁྲིལཝ་ད་ཆད་སྐྱོན་དང་ནོར་འཁྲུལ་གྱི་དབྱེ་ཁག་ནང་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་རྩིས་ཆད་འགྱོ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། ཨིན་རུང་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་རྩིས་སྒྲིག་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ཁྲིམས་ལུགས་དང་བཅའ་ཡིག་ཚུ་ལུ་མ་གནས་མི་ལུ་བརྟེན་རྩིས་ཆད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་བྱུང་ས་ལས་དངུལ་ཀྲམ་ཐེར་འབུམ་གཅིག་མ་ལངམ་ཅིག་རྩིས་སྒྲིག་འབད་དེ་ཡོདཔ་ཨིན་མས། དེ་ལས་གཡོ་ཟོལ་དང་ངན་ལྷད་ཀྱི་གནད་དོན་ནང་རྩིས་ཆད་དངུལ་ཀྲམ་ས་ཡ་26་དེ་ཅིག་ཐོན་ས་ལས་དངུལ་ཀྲམ་ས་ཡ་གཉིས་དེ་ཅིག་ལས་བརྒལ་རྩིས་སྒྲིག་མ་འབད་བར་ཡོདཔ་ཨིན་མས། ཏེ་རྩ་ཁྲིམས་ཅན་གྱི་གཙུག་སྡེ་ཚུ་གིས་ཁོང་རའི་རྩིས་ཆད་ཆ་མཉམ་ར་རྩིས་སྒྲིག་འབད་དེ་འདུག། དེ་བཟུམ་སྦེ་གློག་མེ་ལས་འགུལ་ཚུ་གིས་ཡང་རྩིས་ཆད་བརྒྱ་ཆ་90་ལྷགཔ་ཅིག་རྩིས་སྒྲིག་འབད་ཚར་ཏེ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྤྱི་ལོ་2010་ལས་2021་གི་བར་ན་རྩིས་ཆད་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་རྩིས་སྒྲིག་མ་འབད་བར་འདུག་ཟེར་ཨིན་མས། འདི་ཚུ་གི་གྲས་ལས་དངུལ་ཀྲམ་ས་ཡ་270་ལྷགཔ་ཅིག་གནས་པའི་གནད་དོན་ཁག་151་འདི་ད་རེས་ཁྲིམས་ཀྱི་འདུན་ས་ལུ་རྩོད་བཤེར་འབད་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་52་གནས་པའི་གནད་དོན་53་འདི་འཁྲུན་ཆོད་ཚུ་བསྟར་སྤྱོད་མ་འབད་བར་ལུས་ཡོད་མི་དང་དངུལ་ཀྲམ་སྟོང་ཕྲག་90་དེ་ཅིག་གནས་པའི་གནད་དོན་ཁག་14་འདི་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་ནར་འགྱངས་སྦེ་ལུས་མི་ཚུ་ཨིན་མས། ཏེ་སྤྱི་ཚོགས་ལྷན་བཞུགས་ནང་འཐུས་མི་ཚུ་གིས་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་དེ་ཡོད་མི་རྩིས་ཆད་ཀྱི་གནད་དོན་ཚུ་ནར་འགྱངས་སྦེ་ལུས་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ཡོདཔ་ཨིན། དྲང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་དེ་འབད་རུང་གཞན་མི་གི་རྩོད་བཤེར་དང་ཏེ་ནི་གི་རྩོད་བཤེར་འདི་དུམ་གྲ་ཅིག་ཏེ་སོ་སོ་སྦེ་དབྱེ་བ་ཕྱེ་ཞིནམ་ལས་སྦེ་ཏེ་ལོ་ངོ་གཉིས་གསུམ་དེ་ཅིག་དང་བཞི་ལྔ་དེ་ཅིག་ཕར་འགྱངས་ཡར་སོང་སྟེ་གནམ་མེད་ས་མེད་ཅིག་ཚ་གྱང་ལང་དགོཔ་མིན་འདུག་ལགས། ཏེ་10་དེ་རེ་གི་ཏེ་ལུས་སོཔ་ད་ལུ་ཏེ་ང་བཅས་ཁ་ཐུག་ལས་འབད་རུང་ཏེ་འདི་ག་དེ་སྦེ་འགྱོ་དོ་ག་ཟེར་བའི་གི་ཏེ་ཚ་གྱང་ཅིག་ཡང་ལངམ་མས་ཟེར་ཞུ་ནི་ལགས། ཏེ་གཅིག་འདི་ལ་ལུ་གིས་ཨ་ནི་རྩོད་བཤེར་གྱི་ཏེ་རྩོད་རྩ་འདི་ཏེ་རྩོད་ད་ཟེར་མས། ཏེ་འདི་ཉན་ཏེ་ཁོ་ཁྲིམས་ཀྱི་འདུན་ས་ལུ་ལ་ལུ་གིས་བཅར་མ་བཏུབ། ལ་ལུ་གིས་རྒྱལ་ཁབ་ནང་ལས་འགྱོ་ཡར་སོཔ། ཏེ་དེ་འབདཝ་ད་རྩོད་བཤེར་དེ་ཁྲིམས་ཀྱི་འདུན་སར་བཙུགས་ནི་དེ་གིས་དེ་སྦེ་ར་ཕར་འགྱངས་སྦེ་ལུས་སོཔ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། དམངས་རྩོད་ཚོགས་ཆུང་གིས་ཁྲིམས་གཏུག་འབད་ཡོད་པའི་རྩོད་གཞི་ཚུ་འབྲེལ་ཡོད་ལས་སྡེ་ཚུ་གིས་མགྱོགས་སུ་ཅིག་སྦེ་རྩིས་འཇོག་འབད་དགོ་པའི་ཁར་ཁྲིམས་ཀྱི་འདུན་ས་ལས་བཏོན་པའི་འཁྲུན་ཆོད་ཚུ་ཡང་བསྟར་སྤྱོད་འབད་དགོ་པའི་གྲོས་འདེབས་ཕུལ་ནུག། ཏེ་སྤྱི་ཚོགས་ལྷན་བཞུགས་ཀྱིས་སྤྱི་ལོ་2021་དང་2022་ལོའི་ལོ་བསྟར་རྩིས་ཞིབ་སྙན་ཞུ་གུ་ལུ་ནངས་པ་ཡང་གསུང་གྲོས་ཚུ་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་ལམ་ལུགས་འདི་མེདཔ་སྦེ་བཟོ་སྟེ་ཡོདཔ་ལས་ད་ལས་ཕར་ཟ་ཁང་དང་ཚོང་ཁང་ཚུ་གིས་ཆང་འདི་གཟའ་ལྷགཔ་གི་ཚེ་ཡང་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནི་ཨིན་མས། ཏེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འཁྲིལཝ་ད་དེ་སྦེ་གྲོས་ཐག་བཅད་མི་དེ་ཡང་ཚོང་པའི་མི་སྡེ་དང་ལྟ་རྟོག་འབད་མི་ལས་སྡེ་ཚུ་གིས་ཞུ་བ་ཚུ་འབད་བའི་ཤུལ་ལུ་ཨིན་ཟེར་བཤད་ཅི། བཟོ་གྲྭ་ཚོང་ལཱ་དང་ལག་གཡོག་བློན་པོ་གིས་གསུངས་མི་ནང་ཚོང་ལཱ་འབད་མི་ཚུ་གིས་གཟའ་ལྷགཔ་ལུ་ཆང་བཙོང་མ་ཆོག་པའི་སྲིད་བྱུས་འདི་ཆ་མེད་གཏང་དགོ་པའི་སྐོར་ལས་ལྷན་ཁག་ལུ་ལོ་གཅིག་ལོ་གཅིག་ར་ཞུ་བ་འབད་དེ་ཡོད་ཟེར་ཨིན་མས། དེ་གིས་སྦེ་ལྷན་ཁག་གི་ཁ་ཐུག་ལས་ཞུ་བ་འདི་ངོས་ལེན་འབད་དེ་ཡོདཔ་སྦེ་ཨིན་མས། ད་རུང་བློན་པོ་གིས་གྲོས་ཐག་དེ་སྦེ་བཅད་མི་འདི་ཡང་ཚོང་དང་བཟོ་གྲྭ་གི་སྒྲིག་གཞི་འདི་དུས་མཐུན་དང་ཡར་དྲག་གཏང་ནི་གི་ཆ་ཤས་ལས་རིམ་ཅིག་ཡང་ཨིན་ཟེར་གསུངས་ཡི། ཆང་འཐུང་མི་འདི་འཐུང་སྟེ་ར་སྡོདཔ་མས་ཟེར། ད་ཁོང་གིས་ནཱ་མ་འཐུང་སྟེ་འབད་རུང་ཏེ་ཁྱིམ་ནང་ལས་ཉོ་སྟེ་འབག་སྟེ་འབད་རུང་འཐུང་སྟེ་སྡོདཔ་མས་ཟེར། ད་ང་བཅས་ལྟ་རྟོག་འབད་མི་ཁ་ཐུག་ལས་འབད་དེ་འབད་རུང་ཊིའུསི་ཌེ་འདི་ད་མོ་ནི་ཊར་འབད་ནི་གི་དོན་ལུ་རེ་རེ་རེ་ནང་ཆང་ཁང་རེ་རེ་རེ་ནང་འགྱོ་སྟེ་གིས་ལྟ་ནི་གི་ཏེ་གོ་སྐབས་ཅིག་འདི་འོས་འབབ་ཅིག་རྩ་ལས་མིན་འདུག་ཟེར། ཏེ་མོ་ནི་ཊར་ཡང་གནམ་མེད་ས་མེད་ལེགས་ཤོམ་སྦེ་འབད་མ་ཚུགས་ཁར་ལུ་ལྟ་རྟོག་འབད་མ་ཚུགས་པའི་ཁར་ལུ་ཏེ་འཐུས་ཏེ་ཤོརཝ་མས་ཟེར། ཏེ་ལྟ་རྟོག་སྒྲིང་སྒྲིང་སྦེ་འབད་ནི་གི་གོ་སྐབས་མི་རློབས་ཡང་མི་ལང་མས་ཟེར། ད་ཨ་ནེ་སྦེ་འབདཝ་ད་ཏེ་འཐུང་མི་གིས་འཐུངམ་མས། བཙོང་མི་གིས་བཙོང་སྟེ་ར་འདུག། ཏེ་ང་བཅས་ཀྱིས་ལྟ་རྟོག་འབད་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་མི་རློབས་ཡང་མ་ལང་ནི་འདི་གིས་ད་རུང་ཞུ་བ་ཡང་ཨ་ནེ་སྦེ་འདུག། ཏེ་ལྷན་ཁག་གིས་བཀོད་མི་ནང་སྲིད་བྱུས་གསརཔ་འདི་ད་རིས་ལས་ལག་ལེན་འཐབ་ནི་ཨིན་ཟེར་བཤད་ཅི། དེ་གིས་སྦེ་ཆང་དང་འབྲེལ་བའི་ཚོང་ལཱ་འབད་མི་ཚུ་སེམས་དགའ་སྟེ་འདུག། ཡུདཔ་ཅིག་ལོ་གསུམ་དེ་ཅིག་གི་རིང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་གཞུང་གིས་གཟའ་ལྷགཔ་གི་ཚེ་ཆང་བཙོང་ཆོགཔ་སྦེ་བཟོ་བ་ཅིན་བཀའ་དྲིན་ཆེ་ནི་མས། དེ་གིས་སྦེ་ཁང་གླ་དང་གཞན་མི་གློག་མེ་དང་ཆུ་ཁྲལ་ཚུ་བཏབ་ནི་ནང་ཡང་ཕན་ཐོགས་སྦོམ་འབྱུང་ནི་མས། ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ་ཁྱིམ་གྱི་ཁང་གླ་འདི་ཡང་ཏེ་དེ་ལས་བརྟེན་ཏེ་ང་བཅས་བཏབ་ཚུགས་པས་ཟེར་ཞུ་ནི། ཏེ་བཙོང་མ་ཆོག་པའི་ད་ལྟོ་ཡང་མ་ཆོག་པའི་ཡོད། མ་པ་ཌའི་ཌེ་ནང་ཏེ་གཟའ་ལྷག་པ་ནང་ཨིན་མས། ཏེ་ཨ་ནི་སྒང་བཙོང་མ་ཆོགཔ་ད་ལུ་ཏེ་ཨ་ཙི་ཅིག་ང་བཅས་ལུ་ཡང་ཏེ་ཁྲེ་ཁྲེ་ང་བཅས་ར་བཅད་རིམ་མེདཔ་སྦེ་ཏེ་ཌའི་ཌེ་ནང་ཡང་ བཙོང་སྦེ་སྦེ་ཏེ་ཨ་ནི་སྦེ་ཏེ་སྤྱིར་གནམ་དུ་མེད་པར་ཕྲང་ཕྲང་ས་ར་ཏེ་ང་བཅས་ཀྱིས་ཞལ་ཏ་སྦེ་བྱིན་བྱིནམ་མས། ཏེ་རོགས་འཐུང་གེ་ཟེརཝ་ཅིག་ང་བཅས་ཅིག་ར་མི་འོང་མས། ཏེ་རོགས་འཐུང་ཆུ་སྦེ་ཨ་ནི་འབདཝ་ད་ཏེ་གལ་སྲིད་འབད་རུང་ཅེ་ཀིང་རེ་འོང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག། ཨ་ནི་ ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི་ཨིན་པས་ལགས། ད་ང་ཧེ་མ་འབད་བ་ཅིན་མ་པ་བི་ཕོར་ཀོ་བིཌ་འབད་བ་ཅིན་ཌའི་ཌེ་འབད་རུང་ར་གནམ་མེད་ས་མེད་ཁྱད་པར་ཅིག་འདི་མ་མཐོང་ལགས། མི་མང་འདི་གིས་ལགས། ད་ད་ནི་འདི་མི་ཡང་ཉུང་སུ་ཅིག་འདུག། འདི་ཐོག་ཁར་ཌའི་ཌེ་ཡང་བཞག་འབད་ནི་འདི་གིས་ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་མི་ཚུ་གིས་ར་འབད་རུང་གནད་དོན་འདི་ཅོག་ར་འཐདཔ་སྦེ་བཤདཔ་ཨིན་མས། ངེའི་ཁ་ཐུག་ལས་འབད་བ་ཅིན་ད་ཨ་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད་ངོས་ལེན་ཡོད་ཟེར་ཞུ་ནི་ལགས། ཌའི་ཌེ་མེདཔ་སྦེ་བཟོ་ད་པ་ཅིན་ཏེ་ཆང་འཐུང་མི་གིས་འབད་བ་ཅིན་འདི་ནཱ་ཌའི་ཌེ་ཨིན་ཟེར་འབད་དེ་འབད་ས་ཅིག་རུང་ཆང་འཐུང་ནི་འདི་ཌའི་ཌེ་ཨིན་རུང་ར་ཏེ་ཆང་འདི་ག་དེ་སྦེ་ཕར་དོ་ཚུར་རྐྱབ་སྦེ་ཐོབ་སྦེ་འཐུང་དོ་མས་པ་ལགས། ཏེ་ད་ལྟོ་བཟོ་མི་འདི་ལུ་འབད་བ་ཅིན་ཌའི་ཌེ་མེདཔ་བཟོ་ད་པ་ཅིན་འདི་ངེའི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན་ད་རོགས་ཚོང་དཔོན་འདི་ཚུ་ལུ་ད་རེས་ནངས་པ་གི་དུས་ལུ་ལྷོདཔ་ད་མི་ག་ར་མར་ཕྱི་རྒྱལ་ཁར་ལྷོད་པར་ཡར་སོང་འདུག་ལགས། ང་བཅས་ཀྱིས་ཤེསཔ་མཐོངམ་ར་ད་མི་འདི་ནང་འབུམ་ལྷག་སྦེ་འགྱོ་ཡི་ལོ་རྒྱུས་སྦེ་ཤེསཔ་ཨིན་མས་པ་ལགས། གཟའ་ལྷགཔ་གི་ཚེ་འདི་ད་ཆང་གི་ཉིནམ་ཨིན་ཟེར་མེད་པའི་སྒང་ལས་དེ་ག་ལས་མི་འདི་ཚུ་ཡར་དང་མར་འགྱོ་མི་བཏུབ་པས་ལགས། ཏེ་ཨིན་དེ་གིས་འབད་རུང་ད་ད་རེས་ཀྱི་སྲིད་བྱུས་དང་འཁྲིལ་སྦེ་འབདཝ་ད་ལུ་ཏེ་ཨ་ནི་སྦེ་སྒོ་ཕྱེ་གནང་མི་འདི་ལུ་ཡང་ཏེ་ང་བཅས་ཁ་ཐུག་ལས་འདི་ཏེ་འདི་ནང་ལུ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ར་གཞུང་ལུ་དེ་སྦེ་ར་ཆ་བཞག་དགོ་པས། ག་ཅི་སྦེ་ཟེར་བ་ཅིན་ཚོང་དཔོན་འདི་ཚུ་ཡང་བཟའ་ཚང་སྐྱོང་དགོཔ་ཡོད་ནི་འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་བྱུངམ་མས་ཟེར་ཨ་ནི་ཞུ་ནི་སྦེ་ཨིན། ཏེ་ཧེ་མ་གི་སྲིད་བྱུས་དང་འཁྲིལཝ་ད་ག་དེམ་ཅིག་སྦེ་ཚོང་ཁང་ག་ཨིན་རུང་གཟའ་ལྷགཔ་གི་ཚེ་ཆང་བཙོང་ས་བདའ་བཟུང་པ་ཅིན་ཟླཝ་དྲུག་གི་རྒྱལ་ཡོངས་ལས་མི་གི་གླ་ཆ་དང་ཡང་ཅིན་ཧེ་མའི་ལོ་གི་ཚོང་འབྲེལ་འབབ་ཁུངས་ཁྲལ་གཉིས་ལས་ག་ཐོབ་མི་འདི་ཉེས་ཆད་བཀལཝ་ཨིན་མས། དེ་བཟུམ་སྦེ་ལོག་ཅི་ར་ལམ་ལུགས་འདི་ལུ་མ་གནས་པར་བདའ་བཟུང་པ་ཅིན་ཁོང་རའི་ཆོག་ཐམ་འདི་ལོ་གསུམ་གྱི་རིང་ཆ་མེད་བཏངམ་ཨིན་མས། ཏེ་རྒྱལ་ཁབ་ནང་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་ལམ་ལུགས་འདི་སྤྱི་ལོ་1999ལུ་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན་རུང་ལམ་ལུགས་འདི་ག་ཅི་སྦེ་ལག་ལེན་འཐབ་ཡོདཔ་ཨིན་ན་མི་ཤེས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཟའ་ཚར་གཅིག་གི་ཧེ་མའི་ཟླཝ་གི་སྤྱི་ཚེས་23ལུ་བེང་ཀོག་ལུ་ཡུ་ཨེསི་ཌོ་ལར་450,000ཁྲིམས་འགལ་ཐོག་ལས་སྦ་ཡོད་མི་ལུ་བརྟེན་ད་རེས་སྤ་རོ་དོ་དམ་ནང་ལུ་བཞག་ནུག། ཡུ་ཨེསི་ཌོ་ལར་འདི་འབྲུག་པའི་དངུལ་ཀྲམ་གུ་ཕབ་པ་ཅིན་ས་ཡ་38དེ་ཅིག་གི་རྩིས་ཨིན་མས། ཏེ་ཁོང་བཟའ་ཚང་དེ་ཡང་འབྲུག་མཁའ་འགྲུལ་ལས་འཛིན་ནང་བཞེས་སྒོ་བསྐྱལ་ནི་དང་དྲང་ནི་ནང་ལཱ་འབད་མི་ཨིནམ་ད་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཕོ་རྒྱས་འདི་སྤ་རོ་ལས་བེང་ཀོག་བརྒྱུད་དེ་ཨོསི་ཊྲེ་ལི་ཡ་ལུ་ཁོ་རའི་མཚམས་བསྐྱལ་བར་འགྱོ་ནུག་ཟེར་ཨིན་མས། གནམ་གྲུ་ནང་ལུ་ཡུ་ཨེསི་ཌོ་ལར་འདི་ཕོ་རྒྱས་འདི་གི་ཨམ་སྲུ་གིས་ཆང་གི་ཤོག་སྒྲོམ་ནང་བཟའ་འཐུང་དང་ཆང་གི་རིགས་ཚུ་དང་གཅིག་ཁར་གསང་སྟེ་བཙུགས་བཙུགསཔ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱིས་ཕོ་རྒྱས་འདི་བེང་ཀོག་རྒྱལ་སྤྱིའི་གནམ་གྲུ་ཐང་ནང་ལྷོདཔ་ད་གནམ་གྲུ་ཐང་གི་སྲུང་སྐྱོབ་ལྟ་རྟོག་འབད་མི་ཚུ་གིས་བེང་ཀོག་དང་སྤ་རོ་གི་བར་ན་འཕྲལ་འཕྲལ་ར་འགྱོ་དོ་ཡོདཔ་ལས་དོགས་པ་ཆགས་པའི་ཤུལ་བཟུང་ཡོདཔ་ཨིནམ་སྦེ་ཧ་གོ་ཡི། དེ་སྒང་ཡུ་ཨེསི་ཌོ་ལར་ཚུ་ཐའི་གི་ཅ་དམ་འགོ་དཔོན་ཚུ་གིས་འབག་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཕོ་རྒྱས་དེ་གིས་ཌོ་ལར་ལེ་ཤ་ཅིག་འབག་ཡོདཔ་སྦེ་བདའ་ཟུན་པའི་ཤུལ་ཐའི་གི་ཅ་དམ་འགོ་དཔོན་ཚུ་ལུ་ནང་གསུག་བྱིན་ནི་གི་དཔའ་བཅམ་ནུག་ཟེར་ཨིན་མས། དེ་བཟུམ་སྦེ་ང་བཅས་རྒྱང་བསྒྲགས་ཀྱི་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་སྤ་རོ་གི་ཁྲིམས་སྲུང་འགག་པ་གིས་སྤ་རོ་གི་ཚོང་པ་གཉིས་ཡང་གནད་དོན་དེ་ནང་ལུ་འབྲེལ་བ་ཡོད་པའི་དོགས་པ་ལུ་དྲི་བ་བཀོད་ནུག་ཟེར་ཨིན་མས། དེ་དང་གཅིག་ཁར་འབྲུག་མཁའ་འགྲུལ་ལས་འཛིན་གྱིས་ཡང་བཟའ་ཚང་དེ་ཁྲིམས་སྲུང་འགག་པ་གིས་བཟུངམ་ཅིག་ར་གནས་སྐབས་ཅིག་ལཱ་གཡོག་ནང་ལས་བཏོན་བཏང་ནུག། ཨིན་རུང་སྤ་རོ་གི་ཁྲིམས་སྲུང་འགག་སྡེ་གིས་གནད་དོན་དེ་གི་སྐོར་ལས་ག་ཅི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གློག་ཤུགས་ཀྱི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མིའི་ནང་འཕྲུལ་རྟོག་བསྐྱར་གསོ་འབད་ས་ག་མེདཔ་མ་ཚད་ཡོད་མི་ཚུ་ནང་བསྐྱར་གསོ་འབད་ནིའི་དོན་ལས་དུས་ཡུན་རིངམོ་སྦེ་སྒུག་སྡོད་དགོཔ་ལས་ཁོང་གི་ཚོང་ལཱ་གུ་ཐོ་ཕོགཔ་མས་ཟེར་ཨིན་མས། དེད་གཡོགཔ་ཚུ་གིས་སླབ་མིའི་ནང་དེ་གུ་རྒྱལ་ཁབ་ནང་གློག་ཤུགས་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དེ་གིས་འཕྲུལ་རྟོག་བསྐྱར་གསོ་འབད་ས་ཚད་གཅིག་ལས་བརྒལ་མེད་མི་གུ་བྱེམ་ཕོག་སྟེ་ཡོད་ཟེར་བཤད་ཅི། ད་རེས་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་500མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ནང་ས་སྣུམ་མར་ཁུ་གུ་བརྟེན་ནི་དེ་མར་ཕབ་འབད་ནིའི་དོན་ལས་སྤྱི་ལོ་2014ལས་གཞུང་གིས་གློག་ཤུགས་ཀྱི་སྣུམ་འཁོར་ཚུ་ནང་འདྲེན་འབད་ནིའི་ལས་རིམ་ཅིག་འགོ་བཙུགས་ཡོདཔ་ཨིན། གླ་འཁོར་དེད་གཡོགཔ་ཚུ་དང་འཁྲིལ་བ་ཅིན་གློག་ཤུགས་སྣུམ་འཁོར་ནང་འདྲེན་གྱི་གྱངས་ཁ་ཡར་སེང་འགྱོ་སྟེ་འབད་རུང་འཕྲུལ་རྟོག་བསྐྱར་གསོ་འབད་ས་དེ་ཧེ་མ་བཟུམ་སྦེ་ར་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ཡོད་པའི་གློག་ཤུགས་སྣུམ་འཁོར་ཕྱེད་ཀ་དེ་ཅིག་ར་གླ་འཁོར་ཨིན་མས། ཏེ་ཁོང་དེད་གཡོགཔ་ཚུ་གིས་སླབ་མི་ནང་འཕྲུལ་རྟ་བསྐྱར་གསོ་འབད་སའི་ས་གོ་ལ་ལུ་ཅིག་མེདཔ་ཐལ་བའི་ཤུལ་བཅོ་ཁ་མ་རྐྱབ་པར་བཞག་ཡོདཔ་ལས་གནས་སྟངས་འདི་ཧེང་སྐལ་སྐྱོ་སུ་བཟོ་སྟེ་ཡོད་ཟེར་བཤད་ཅི། དེད་གཡོགཔ་ལ་ལུ་ཅིག་གིས་ཁོང་ཆ་ཁྱབ་འཕྲུལ་རྟ་བསྐྱར་གསོ་འབད་ནིའི་དོན་ལུ་ཞག་ཡང་སྣུམ་འཁོར་ནང་སྡོད་དགོཔ་ཐོན་པའི་ལོ་རྒྱུས་བཤད་ནི་འདུག། ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོངས་སྤྱོད་དེ་ཟེར་ཞུ་དོ་ལགས། ཏེ་ནཱ་ལས་ལོངས་སྤྱོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་རྫོང་ཁག་ཐེམ་ཐ་ཁ་ལས་ཕར་ད་ལྟོ་ཅར་ཇིང་སི་ཊེ་ཤཱན་འདི་ཚུ་བཙུགས་མ་ཚར་ལགས། བརྒྱ་ཆ་ལས་འབད་བ་ཅིན་95འདི་ཅིག་ཏེ་ང་བཅས་ནཱ་ལུ་སྦེ་ཏེ་ལག་ལེན་འཐབ་སྦེ་སྡོད་དོ་ཟེར་ཞུ་ནི་སྦེ་ལགས། ཏེ་ནཱ་ལུ་ལག་ལེན་འཐབ་སྟེ་སྦེ་དེ་འབད་རུང་ད་ང་བཅས་ནཱ་ལུ་ཅར་ཇིང་འདི་ཚུ་ལངམ་སྦེ་མ་ལངམ་ལངམ་སྦེ་ཡོད་ག་ཟེར་བ་ཅིན་ཏེ་ཨ་ཙི་ཙི་ཏེ་མ་ལངམ་པའི་གི་དཀའ་ངལ་ཏེ་གདོང་ལེན་སྦོམ་ཤོས་འདི་ར་ང་བཅས་ཀྱི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཅར་ཇིང་སི་ཊེ་ཤཱན་བཞི་ལས་ལྷགཔ་མེད་ལགས། ཏེ་ག་རི་ག་དེམ་ཅིག་ཡོད་པ་ཅིན་ཏེ་ང་བཅས་ཡོདཔ་ཅིག་200ལངམ་མ་ལངམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད་ཅར་ཇིང་པོའིནཊ་ནང་ལྷོད་སྒང་ལས་སྔོན་མའི་ག་རི་འདི་ཚུ་བཙུགས་སྦེ་བཞག་ས་འོངམ་ད་ཏེ་རང་དེ་ད་སྒུག་སྡོདཔ་ད་པེ་སེན་ཇར་ཚབ། ད་ལན་པེ་སེན་ཇར་གཞན་གྱི་ག་རི་ནང་སྤྲོད་བཏང་དགོཔ་ཐོནམ་མས་ལགས། ཏེ་ད་པེ་སེན་ཇར་གྱིས་འགྱོ་གེ་ཟེར་སླབ་སྒང་ལས་འགྱོ་ར་འགྱོ་དགོ་པས་ལགས། འགྱོཝ་ད་ལུ་ཏེ་ཅརཇ་རྫོགས་སྦེ་ཏེ་ལམ་བར་ན་ལས་ཏེ་ངོ་ཚ་སི་སི་སྦེ་ཏེ་ཐོན་ཏེ་ཡང་འབག་དགོཔ་ཐོནམ་མས་ལགས། པྲོ་ཇེཀཊ་ཀྱི་ཁ་ཐུག་ལས་འབད་རུང་ཏེ་ཁ་RSD གི་ཁ་ཐུག་ལས་འབད་རུང་ཏེ་ང་བཅས་ལུ་ཅར་ཇིང་པོའིནཊ་འདི་ཏེ་ཐད་ཀམ་ཐད་ཀམ་ནང་བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ནཱ་ཐིམ་ཕུག་ལུ་ཡོད་མི་ད་དཔེ་འབད་བ་ཅིན་ང་བཅས་ནཱ་ལྕང་གླིང་མི་ཐང་ཨིན་མས་ལགས། ད་ཨ་ནཱ་གི་འདི་ལོ་ཕྱེད་དང་གཉིས་ལྷག་ཙམ་ཡར་སོ་ཡི་ལགས་མེདཔ་འགྱོ་བས་ལགས། ད་ལྟོ་ཡང་ཨ་ནི་མེན་ཊེ་ནེནསི་འབད་བཟོ་མི་མིན་འདུག་ལགས། ད་ཨ་ནི་འདི་མགྱོགས་པ་ར་བཟོ་གནང་གནང་བ་གི་རེ་བ་ཡོད། འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ཐིམ་ཕུག་དང་རི་ནང་ལུ་འཕྲུལ་རྟ་བསྐྱར་གསོ་འབད་ས་འདི་རྐྱབ་ཚར་ཏེ་ཡོདཔ་ལས་མགྱོགས་པ་ར་གཡོག་བཀོལ་ནི་འགོ་བཙུགས་འོང་ཟེར་ཨིན་མས། དོ་རུང་ཁོ་གིས་སླབ་མི་ནང་ལས་ཁུངས་ཀྱི་ཧོངས་ལས་རྫོང་ཁག་17ནང་ལུ་བསྐྱར་གསོ་འབད་སའི་ས་གོ་ཚུ་བཙུགས་ཚར་ཡི་ཟེར་ཨིན་རུང་གླ་འཁོར་གྱི་དེད་གཡོགཔ་ཚུ་གིས་འབད་བ་ཅིན་ས་གོ་ལ་ལུ་ཅིག་ལཱ་བཀོལ་ནི་ར་འགོ་མ་བཙུགས་ཟེར་ཨིན་མས། འགོ་དཔོན་དེ་གིས་སླབ་མི་ནང་བཀྲ་ཤིས་སྒང་གི་ཝམ་རོང་དང་གཞལམ་སྒང་གི་སྟེང་ཏི་བི་ལུ་འཕྲུལ་རྟ་བསྐྱར་གསོ་འབད་ས་ཚུ་ཟླཝ་གཅིག་གི་ནང་འཁོད་བཙུགས་ཚར་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སྤྱི་ཟླ་དྲུག་པའི་སྤྱི་ཚེས་30གི་ཚེ་རྒྱལ་ས་ལུ་སྦེ་ཨི་ཀའུན་སི་ལིང་ཟེར་ཡོངས་འབྲེལ་ནང་སྦེ་བསླབ་སྟོན་བྱིན་ནིའི་ལམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ལས་ད་ལས་ཕར་བསླབ་སྟོན་གྱི་ཞབས་ཏོག་ལེན་ནི་འདི་འཇམ་ཏོང་ཏོ་འོང་ནི་ཨིན་མས། དེ་སྦེ་ཡོངས་འབྲེལ་གྱི་ཞབས་ཏོག་འགོ་བཙུགས་དགོ་མི་དེ་ཡང་སྟབས་མ་བདེཝ་ཡོད་མི་ཚུ་གིས་སྦྱོང་བརྡར་ཡོད་པའི་བསླབ་སྟོན་པ་ཚུ་དང་ཕྱད་ཞིནམ་ལས་སེམས་ཁམས་འཕྲོད་བསྟེན་དང་གཞན་མི་གནད་དོན་ཚུ་གི་སྐོར་ལས་ཁ་སྐད་བསླབ་བྱ་དང་ལམ་སྟོན་ཚུ་ལེན་ཚུགས་པའི་ཐབས་ལུ་ཨིན་མས། ཡོངས་འབྲེལ་གྱི་ཞབས་ཏོག་དེ་ཡང་ཤེས་རིག་ཀའུན་སི་ལིང་སར་བི་སེས་ཟེར་མི་མི་སྡེ་བརྡ་བརྒྱུད་ཕེསི་བུཀ་པེཇ་དང་ལྷན་ཁག་གི་ཡོངས་འབྲེལ་འཆར་སྒོ་བརྒྱུད་དེ་ལེན་ཚུགས་ནི་ཨིན་མས། ཏེ་ཕེསི་བུཀ་པེཇ་ནང་ཞབས་ཏོག་ལེན་མི་ཚུ་གིས་ཀོན་ཊེཀཊ་ཨས་ཟེར་འབྲེལ་བ་འཐབ་སའི་གདམ་ཁ་གུ་ཨེབ་པ་ཅིན་དེ་ཁ་ལས་གུ་གཱལ་ཤིཊ་གི་འདྲི་ཤོག་ཅིག་གུ་བཏང་ནི་ཨིན་མས། འདྲི་ཤོག་དེ་བཀང་ཞིནམ་ལས་བཏང་བའི་ཤུལ་བསླབ་སྟོན་པ་ཅིག་གིས་མི་ངོམ་དེ་དང་འབྲེལ་བ་འཐབ་སྟེ་བསླབ་སྟོན་ཚུ་འགོ་བཙུགས་ནི་ཨིན་མས། Because of a lot of མི་མང་ཤོས་ཅིག་ལུ་བསླབ་སྟོན་གྱི་ཞབས་ཏོག་ཚུ་མི་ངོ་བོ་སྦེ་ཕྱད་དེ་ཐོབ་མི་ཚུགས་དོ་ཡོདཔ་ལས་ང་བཅས་ཀྱིས་ཞབས་ཏོག་འདི་འགོ་བཙུགས་དོ། དེ་ཡང་ཞབས་ཏོག་ཐོབ་མ་ཚུགས་མི་ཚུ་ལུ་ཁྱད་རིག་ལྡན་པའི་བསླབ་སྟོན་གྱི་ཞབས་ཏོག་ཚུ་ཐོབ་ཐབས་ལུ་ཨིན། To those people who are finding difficulties. ད་རུང་མོ་གིས་སླབ་མི་ནང་ཡོངས་འབྲེལ་ནང་སྦེ་བསླབ་སྟོན་གྱི་ཞབས་ཏོག་ཚུ་ཡང་སྦྱོང་བརྡར་དང་ལག་ཁྱེར་ཡོད་པའི་སློབ་སྟོན་པ་སྡེ་ཚན་ཅིག་གིས་བྱིན་འོང་ཟེར་ཨིན་མས། ད་རེས་ཞབས་ཏོག་འདི་གི་དོན་ལུ་བསླབ་སྟོན་པ་160ཡོདཔ་ཨིན་མས། We have counselors in most of the འབྲིང་རིམ་སློབ་གྲྭ་མང་ཤོས་ཅིག་ནང་བསླབ་སྟོན་པ་ཚུ་ཡོདཔ་ལས་སློབ་ཕྲུག་ཚུ་གིས་ཞབས་ཏོག་འདི་མི་ངོ་བོ་སྦེ་འབད་རུང་ཡོངས་འབྲེལ་ནང་སྦེ་འབད་རུང་ལེན་ཚུགས། དཔེར་ན་ཨ་ལུ་ཅིག་བསླབ་སྟོན་པ་འདི་མི་ངོ་བོ་སྦེ་ཕྱད་ནི་ནང་སྟབས་མ་བདེཝ་ཡོད་པ་ཅིན་ཞབས་ཏོག་འདི་ཡོངས་འབྲེལ་ནང་སྦེ་ལེན་ཚུགས། Counseling. ལྷན་ཁག་དང་འཁྲིལཝ་ད་ཡོངས་འབྲེལ་གྱི་ཞབས་ཏོག་འདི་དམིགས་ཡུལ་གཙོ་བོ་སློབ་ཕྲུག་ཚུ་ལུ་བསྐྱེད་དེ་ཨིན་རུང་སྤྱིར་བཏང་མི་མང་གིས་ཡང་སྤྱོད་ཚུགས་ཟེར་ཨིན་མས། ཏེ་སྟབས་མ་བདེཝ་ཡོད་མི་དང་དེ་གི་ནང་ལས་ཡང་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཡོད་མི་ཚུ་ཨིན་པ་ཅིན་གདོང་ཁར་ཐོན་ཞིནམ་ལས་ཞབས་ཏོག་ལེན་གནང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་གིས་ཡོངས་གྲགས་ཡོད་པའི་འབྲུག་པའི་རང་ལུགས་ཀྱི་ཞབས་ཁྲ་ཚུ་ཉམས་སྲུང་འབད་དེ་བཞག་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་འབད་འདུག། དེ་ཡང་ལྟེ་བ་དེ་གིས་འབྲུག་པའི་རང་ལུགས་ཀྱི་ཞབས་ཁྲ་ཚུ་མཇུག་ལས་མཇུག་སུ་མི་ག་ར་གིས་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་ལྟེ་བ་དེ་གིས་རང་ལུགས་ཀྱི་ཞབས་ཁྲ་250དེ་ཅིག་གི་གྲ་སྒྲིག་པའི་བསྒང་ར་འདུག། ལྟེ་བ་གི་ཞབས་ཁྲ་250འདི་ཟླཝ་གཉིས་ཀྱི་ནང་འཁོད་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་སྒང་ཞབས་ཁྲའི་སྐད་དང་གཅིག་ཁར་སྒྲ་ཚུ་ཡིག་ཐོག་ལུ་བཀོད་བཞག་ནི་ཨིན་མས། དེ་ལས་རང་ལུགས་ཀྱི་ཞབས་ཁྲ་ཚུ་ཤུལ་མའི་མི་རབས་ཚུ་གི་དོན་ལུ་ཉམས་སྲུང་འབད་དེ་བཞག་ནི་གི་དོན་ལུ་རྟེན་མཛོད་ནང་ལུ་བཞག་ནི་སྦེ་འདུག། ཏེ་སའུཐ་ཀོ་རི་ཡ་ལས་སྙན་ཆ་གི་མཁས་མཆོག་ཅིག་ཨིན་མི་སན་མི་པེག་འདི་ད་རེས་བལ་པོ་གི་ཀཏ་མན་ཌུ་གཙུག་ལག་སློབ་སྡེ་ནང་ལེགས་སྦྱར་བ་སྦེ་ཕྱག་ཞུ་དོ་ཡོད་རུང་མོ་གིས་འབྲུག་པའི་རང་ལུགས་ཀྱི་ཞབས་ཁྲ་ཉམས་སྲུང་འབད་ནི་ནང་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། In these days, the young generation ད་རེས་ནངས་པའི་མི་རབས་ཚུ་གིས་རང་ལུགས་ཀྱི་ཞབས་ཁྲ་ཚུ་ལུ་དང་འདོད་མིན་འདུག། ཏེ་རང་ལུགས་ཀྱི་སྙན་ཆ་ཚུ་ཡིག་ཐོག་ལུ་བཀོད་དེ་མ་བཞག་པ་ཅིན་དེ་ཚུ་ཉམས་ནི་མས། ཏེ་ང་གིས་འབད་བ་ཅིན་གླུ་གཞས་དེ་ཚུ་དེ་སྦེ་ཉམས་སྲུང་འབད་དེ་བཞག་མ་ཚུགས་པ་ཅིན་ང་བཅས་རའི་རང་ལུགས་ཀྱི་ལམ་སྲོལ་ཡལ་ནི་གི་ཉེན་ཁ་འདུག་ཟེར་མནོཝ་མས། ཨིན་རུང་དེ་སྦེ་ཉམས་སྲུང་འབད་མི་དེ་ཐབས་ལམ་ལེགས་ཤོམ་ཅིག་ཨིན་མས། Bhutanese traditions and culture. ད་རུང་ལས་འགུལ་དེ་གིས་ལམ་སྲོལ་དེ་ཉེན་སྲུང་འབད་ནི་གིས་མ་དོ་བར་ཕྱིའི་སྙན་ཆ་དཀྲོག་མི་ཚུ་གིས་འབྲུག་པའི་རང་ལུགས་ཀྱི་སྙན་ཆ་ལྷབ་ནི་དང་དཀྲོག་ནི་ནང་ཡང་ཕན་ཐོགས་ཚུགས་ནི་ཨིན་མས། ཕྱི་རྒྱལ་པའི་སྙན་ཆ་ག་ར་འབད་རུང་ད་ཁོང་རའི་གི་ཝེསི་ཊརན་ནོཊ་ཟེར་འདི་རུང་མར་ཤོག་གུ་གུ་བཀོད་སྦེ་འབྲི་མི་ཅིག་འདུག་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ད་ལྟོ་བཟོ་བཞག་མི་འདི་གིས་འདི་ད་ནཱ་ལས་ཕར་ཡུན་རིངམོ་སྦེ་ཏེ་ཕ་གཅིག་བུ་གཅིག་སྦེ་ཁོང་གིས་བལྟ་ཚུགས་པས་ལགས། ཏེ་ཧེ་མ་ནཱ་མིན་འདུག་ཟེར་མེན། ཏེ་ལམ་སྲོལ་འདི་སྡོད་ནུག་ལགས། དེ་ནི་འདི་དེ་འབདཝ་ད་ཏེ་གཅིག་གིས་གཅིག་ལུ་སློབ་དཔོན་གཅིག་གིས་དང་སོ་སོ་ཅིག་བསྟན་གཅིག་གིས་དང་སོ་སོ་ཅིག་བསྟན་སྦེ་ཁ་རྒྱུན་སྦེ་བསྟན་ཏེ་ཡིག་ཐོག་གུ་ལགཔ་གིས་བྲིས་སྦེ་བཀོད་འབདཝ་ད་སྟབས་བདེ་ཏོག་ཏོ་ཅིག་མིན་འདུག་པ་ལགས་ཧེ་མ། ཏེ་རྒྱལ་ཁབ་ནང་རང་ལུགས་ཀྱི་ཞབས་ཁྲ་སྟོང་ཕྲག་ལས་བཅད་དེ་ཡོད་རུང་ད་རེས་ལྟེ་བའི་ཁ་ཐུག་ལས་དུས་ཚོད་ལངམ་སྦེ་མེདཔ་ལས་ཡོངས་གྲགས་ཡོད་པའི་ཞབས་ཁྲ་ཚུ་གུ་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཨིན་རུང་ཤུལ་ལས་རང་ལུགས་ཀྱི་ཞབས་ཁྲ་ག་ར་ཉམས་སྲུང་འབད་དེ་བཞག་ནི་གི་འཆར་གཞི་འདུག། ང་བཅས་ར་གི་ལམ་ལུགས་སྲོལ་འདི་ང་བཅས་ར་ནམ་ར་འབད་རུང་ནང་པའི་གི་ལྟ་བ་དང་མཐུནམ་ཅིག། ཏེ་ཕྱིའི་རྒྱལ་ཁབ་རྒྱལ་སྤྱི་གི་གནས་ཚད་ནང་ལུ་ལྕོགས་གྲུབ་སྟོན་ཚུགསཔ་ཅིག་ཟེར་སླབ་དོ་བཟུམ་སྦེ་ད་དེ་གི་ཕན་པ་འདི་ག་ཅི་ཡོད་ཟེར་བ་ཅིན་ཏེ་དང་པ་དང་པ་འདི་ར་ང་བཅས་ར་གི་ཏེ་རྩ་ཚིག་འདི་ཚུ་བརྩམ་ད་པ་ཅིན་ཏེ་ང་བཅས་ར་གི་མཇུག་མ་འོངས་པ་ནང་ལུ་ཏེ་ང་བཅས་ར་གི་བོད་སྒྲ་གི་རིགས་འདི་ཚུ་གདངས་ཡལ་འགྱོ་བའི་ནམ་དུས་ལུ་ཏེ་དེ་ང་བཅས་ཀྱིས་ལོག་སྟེ་གི་སྦེ་ཏེ་བསྐྱར་གསོ་འབད་དེ་གི་སྦེ་གདངས་ཉམས་ནི་ལས་ཏེ་ང་བཅས་ཀྱིས་ལོག་སྟེ་བསྐྱར་གསོ་འབད་ཉམས་སྲུང་འབད་ཚུགས་པས་ཟེར་ཞུ་ནི། ཨིན་རུང་ཤུལ་ལས་རང་ལུགས་ཀྱི་ཞབས་ཁྲ་ག་ར་ཉམས་སྲུང་འབད་དེ་བཞག་ནི་གི་འཆར་གཞི་འདུག། ད་རུང་དབུ་འཛིན་ངོ་ཚབ་ཀྱིས་སླབ་མིའི་ནང་ད་ལྟོ་ཚུན་ཚོད་དེ་བཟུམ་གྱི་ལས་འགུལ་འགོ་འདྲེན་འཐབ་མི་ནང་ལས་སྦོམ་ཤོས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་རྒྱལ་ཁབ་ཀྱི་ངོ་རྟགས་དང་རང་བཙན་གྱི་དོན་ལུ་དེ་བཟུམ་གྱི་གནོད་ཅན་གྱི་ལམ་སྲོལ་ཉམས་སྲུང་འབད་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ལས་འགུལ་འདི་གི་མ་དངུལ་ཚུ་ཡང་འཛམ་གླིང་སྤྱི་ཚོགས་ཤེས་ཡོན་དང་ཚན་རིག་དེ་ལས་ལམ་སྲོལ་ཚོགས་པ་གིས་འབྲུག་པའི་རང་ལུགས་ཀྱི་ལམ་སྲོལ་འདི་ཉམས་སྲུང་འབད་ནི་གི་དོན་ལུ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འཛིན་གྱིས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་11དང་12ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་རྒྱལ་གཞུང་དངུལ་ལས་དབང་འཛིན་གྱི་གྲོས་འཛོམས་ཁང་ནང་ལུ་སྦེ་BTFN རིམ་ལུགས་ཀྱི་སྐོར་ངོ་སྤྲོད་སློབ་སྦྱོང་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁ་པར་གྱི་ཐོག་ལུ་ལེགས་སྦྱར་བ་གསུམ་གྱི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡིག་ཆ་ངོ་མ་སྦེ་མཐོ་རིམ་སློབ་གྲྭ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་17160538དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་སྡེ་ཚུ་གིས་ཧ་ཁ་ཧོ་ཀོ་བསུབ་ནི་དང་འཐུང་ཆུ་བཀྲམ་སྤེལ་ཞབས་ཏོག་བཙོག་འཐུང་འཐུས་སྦྱོར་ཉམས་བཅོས་ཁྲོམ་ལམ་གྱི་མེ་ཆུ་ཡུར་དང་མི་ལམ་ཉམས་བཅོས་ཁྲོམ་ཚོགས་མཛེས་ཆ་དང་ལྡན་པའི་བཞག་ནི་བཙོག་ཆུ་བཏང་ས་ཉམས་བཅོས་ལོ་ལྟར་སློབ་གྲྭའི་ནང་ཆས་ཉམས་བཅོས་ཚུ་གི་དོན་ལུ་རིན་བསྡུར་བཙུགས་གནང་ཟེར་མས། སྤྲོ་བ་ཡོད་མི་སྒེར་སྡེ་ཚུ་གིས་གྲོས་འཆར་ཡི་གུ་ཚུ་ཁ་གསལ་སྦེ་བཀོད་དེ་ཐིམ་ཕུག་ཁྲོམ་སྡེ་བཀོད་ཁྱབ་དྲུང་ཆེན་ལུ་སྤྱི་ཟླ་བདུན་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་བཟོ་རིག་གཙོ་འཛིན་འགོ་དཔོན་ངོ་ཚབ་དང་གཅིག་ཁར་17272677དང་མཁོ་སྒྲུབ་འགོ་དཔོན་དང་གཅིག་ཁར་1784951་ནང་ལུ་འབྲེལ་བ་འཐབ་གནང་ཟེར་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གིས་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། Kuzuzangpo, welcome to BBS News. I'm Sonam Pem. Our top stories. His Majesty the King graces the closing ceremony of the Parliament. His Majesty also grants an audience to the Indian Foreign Secretary. And police facing challenges in tracing drug source. And now the details. His Majesty the King graced the closing ceremony of the ninth session of the third Parliament today. During the ceremony, the Speaker thanked His Majesty for working tirelessly for the peace and security of the country. In his closing speech, National Assembly Speaker Wangchuk Namgyal paid tribute to the numerous efforts made by His Majesty the King for the welfare of the country. His Majesty was accompanied by Her Majesty the Gyaltsuen, members of the royal family, and international delegates. བདེ་སྲུང་དང་རྒྱལ་སྲུང་གི་ལས་རིམ་ཚུ་ང་བཅས་རའི་ཐུན་མོང་མ་ཡིན་པའི་ངོ་ The Desuung and Gyalsung programs have been recognized as crucial elements for strengthening the country's identity and heritage. This inspiring message not only moved the general public, but also motivated the young participants in the Gyalsung training program. The Parliament expresses its heartfelt appreciation to His Majesty for this uplifting guidance, which deeply touches the people's hearts. ནམ་ཡང་བརྗེད་པར་ཕངས་པའི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The current session adopted the National Digital Identity Bill of Bhutan 2023, the Pay Revision Bill of Bhutan 2023, the Forest and Nature Conservation Bill of Bhutan 2021 and the Civil Liability Bill of Bhutan 2022. His Majesty the King has granted assent to the Budget Appropriation Bill for financial year 2023-2024 and the Supplementary Budget Appropriation Bill for financial year 2022-2023. The National Assembly also adopted the Biological Corridor 9 Bill of Bhutan 2023, Agreement on the Movement of Traffic and Transit between the People's Republic of Bangladesh and the Royal Government of Bhutan, the Bay of Bengal Initiative for Multi-Sectoral Technical and Economic Cooperation, or BIMSTEC Charter, and the Convention on the Rights of Persons with Disabilities. They were presented to the National Council. During the joint sitting of the Parliament, the House presented the Royal Audit Authority's Annual Report 2021-2022 and follow-up on the Royal Audit Authority's review reports of Annual Audit Report 2010-2021. Two performance audit reports were also deliberated on cybersecurity and irrigation system. Tsering Deki for BBS News. His Majesty the King granted an audience to the Indian Foreign Secretary Vinay Mohan Kwatra in Gelephu yesterday. The Foreign Secretary was on a brief visit to Bhutan to take forward plans to further expand bilateral cooperation between Bhutan and India, which were discussed between the two governments during His Majesty's visit to New Delhi in April this year. Following the outbreak of rabies at Gelephu Gewog in Sarpang, officials from the Regional Veterinary Hospital, Gelephu Central Regional Referral Hospital, and the district livestock sector carried out an awareness campaign in the Gewog today. The awareness campaign not only drew a crowd but also served as an effective platform to educate the people. By raising awareness about rabies prevention and timely intervention, the campaign aimed to mitigate risks associated with the outbreak. Sarpang, being a southern district with a porous international border, is at a high risk of rabies outbreaks. Thus, the awareness campaign focused on engaging the community to equip them with an understanding of prevention measures and appropriate actions in the event of a dog bite. ལོ་ད་རིས་ནང་ལུ་ཏེ་ང་བཅས་རེ་པིཌ་ཊེསཊ་ནང་ལུ་ང་བཅས་ར་གི་རེ་བིས་འདི་པོ་ཟི་ཊིབ་ཐོན་ལགས། We recently confirmed a positive rabies case in Loderi, indicating a potential risk of more cases in Gelephu Gewog. If by chance the dog bites an individual, it is crucial to wash the wound immediately with soap and seek medical attention at the hospital. Moreover, he said that a similar awareness program would soon be organized for the people of Gelephu Thromde, given its proximity to Gelephu Gewog. Additionally, door-to-door surveillance will be conducted in Gelephu Gewog and Thromde to identify any unreported human or animal bites, ensuring safety measures. The rabies outbreak started when a rabid dog bit a man and several animals at Tarethang Gewog in May. And recently, three children had to seek treatment at the Gelephu Central Regional Referral Hospital after being bitten by another female dog. The incident happened in and around the Royal Bhutan Army's residential colony, where the dog had also bitten four other dogs. Meanwhile, the regional veterinary hospital has yet to determine the source of the case in the colony. For Karma Wangdi in Sarpang, this is Kipchu for BBS News. To foster environmental responsibility and tackle plastic waste, Green Road is making strides in the country with its innovative initiative of blacktopping roads with plastic waste. This time, the company is collaborating with schools in Thimphu in reusing plastic waste. It buys eco-bricks from schools at 10 ngultrum per kilogram to blacktop roads. Eco-bricks are created by tightly packing clean and dry plastic waste into plastic bottles. Since 2015, Green Road has been using plastic waste to blacktop roads in more than four districts, a venture that has proven immensely successful in terms of durability and repurposing non-recyclable plastics. However, the organization realized the health risks associated with collecting plastics from landfills, prompting them to devise a new approach. To collect waste plastics, our team used to go to the landfill to collect waste plastics. However, in the course of time, the workers, our staff, they started getting sick, and we realized that it is not a very sustainable way and definitely not a healthy way to collect waste plastics from the landfill. So we wanted to combat plastic waste at its source. The idea of collecting eco bricks from school was then born. For this, the company has been actively encouraging schools in Thimphu to produce eco bricks from plastic waste generated in their premises. The collected eco bricks are then transported to the company's processing plant at Jimena in Thimphu, where the plastics are segregated and shredded into small pieces. These shredded pieces are subsequently blended with bitumen, a material used in road construction, at their asphalt plant at Gitakhum. So far, we have been advocating in schools, and after advocacy, we follow up with them. And after following up, few schools are very, you know, active and enthusiastic about this idea, and they have been actively collecting and selling their eco bricks to us. And in the course of time, we are planning to reward the school with the highest collection of eco bricks to keep them motivated la. The Green Road has recently paved the road to Buddha Dordenma statue in Thimphu and even repaired a stretch at Olakha using reused plastic waste, which was initially paved by the same company 8 years ago. Currently collaborating with 13 schools in Thimphu, the Green Road aims to expand its reach to all schools across the country. Although the collection of eco bricks is interrupted due to the ongoing summer vacation, the company hopes to resume collaborating with schools as they reopen, continuing their fight against plastic waste. Karma Samten Wangda for BBS News. Phuentsholing Police have highlighted that identifying sources of drugs from the neighboring country is a challenge they encounter. Recognizing the problem, they called for support from relevant agencies to address the pressing issue in a stakeholder coordination meeting on drug control yesterday. Organized by the police, the meeting was aimed at bringing all relevant agencies together to collectively address the drug issue. Phuentsholing Police arrested more than 300 people in drug-related cases this year alone. Police said that these individuals were unable to provide any information about their sources. During the coordination meeting, it was revealed that those arrested are unaware of the identities of the people from whom they purchased the drugs. The police are currently exploring various methods to track drug sources in India, but are faced with additional challenges due to transboundary jurisdictional issues. Being a major entry point, Phuentsholing in Chukha has the second highest number of drug-related cases in the country. As a result, police and stakeholders emphasized the crucial role of Phuentsholing officials in preventing the drugs from entering the country. The police also mentioned that the transportation of drugs through multiple modes and various smuggling techniques are posing significant challenges. Moreover, the lack of adequate facilities to search heavy vehicles carrying loads is a major challenge. Additionally, the police highlighted that certain clauses in the Narcotic Drugs, Psychotropic Substances and Substance Abuse Act of Bhutan do not align with the ground reality. The shortage of drug testing kits is another concern raised by both the police and stakeholders, which include participants from the government agencies, corporations, non-governmental organizations, and the business community. All participants agreed that drug testing plays a crucial role in early detection and combating the issue. However, budget constraints hinder routine drug tests. Participants therefore agreed to work towards advancing the drug testing methods. And in order to develop strategic action plans and foster collaborations among stakeholders, an executive committee was formed during the meeting. During the 115th National Day Royal Address last year, His Majesty the King emphasized that drugs and substance abuse pose a huge threat to the country's national security, the well-being of the people and children, and ultimately the future of the nation. His Majesty stressed on acting now before it is too late and do whatever it takes to eradicate this threat. For Kiledim in Phuentsholing, this is Kipchu for BBS News. Team Nganglam Pema Gatshel are the champions of the Women's Summer Volleyball Championship held at the Changlimithang National Volleyball Arena in Thimphu. They defeated last year's winners, United Ladies, by 3 sets to 1 in the finals played yesterday. They were awarded the championship trophy along with cash prizes. The two-day event witnessed the participation of 10 women's volleyball teams representing various regions of the country. Meanwhile, the men's tournament is also underway starting today. The Bhutan Volleyball Federation organizes the event every summer. And this week recorded the hottest days, with the average global temperature reaching more than 17 degrees Celsius, according to data from the US National Centers for Environmental Prediction. Scientists say that the cause of such phenomenon is due to human-induced climate change and the naturally occurring weather pattern known as El Niño. The naturally occurring weather phenomenon sees warmer water come to the surface of the Pacific Ocean. It pushes heat into the atmosphere and affects weather all over the world. It naturally happens after every 3 to 7 years. According to data from the US National Centers for Environmental Protection, Monday was the hottest day ever recorded globally, with global temperature reaching 17 degrees Celsius. The global temperature remained high on Wednesday, surpassing the record the previous days. Before this week, the last time the record was broken was in August 2016 at 16.92 degrees Celsius. According to media reports, scorching heat is continuing to hit parts of the world, with Antarctica currently in its winter registering high temperatures. According to scientists, 2023 could see record heat as fossil fuels like coal, natural gas, and oil keep warming the atmosphere. Higher than average heat also affects crops and raises the risk of wildfires. Unless action is taken to combat carbon emissions, experts agree that temperatures are likely to rise even further. Scientists predict the temperature will continue to rise in the month of July and August. This is Sonam Yuden for BBS News. A reminder of the headlines. His Majesty the King graces the closing ceremony of the Parliament. His Majesty also grants an audience to the Indian Foreign Secretary. And police facing challenges in tracing drug source. In weather forecast from the National Center for Hydrology and Meteorology, partly cloudy to cloudy weather with light rain is expected over the country, with moderate rainfall likely in the southwestern region during the next 3 days. And that's all from the newsroom. Stay informed with the news updates on our website, bbs.bt, Facebook, Instagram, Twitter, and YouTube. Thank you for joining us. Take care and goodbye. The Bhutan Telecom Limited informs the bidders that the tender submission for BT Design, Build and Commission a Tier 3 Equivalent Equipment Building Infrastructure 2023 has been extended to 31st of July 2023 till 11 a.m. The tender will be opened on 31st of July 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. Nah, why do you have to wait when I can come pick you up? What's this fancy car for? It's for you, Te. All you need to do is make me driver of your heart. Zai, stop with your filmy lines now. I'm already getting late for my office meeting. Don't worry. Just relax. We'll get there. What's this? Now I'll never reach on time. Don't worry. My car is super fast. We'll get there. Priority lane for city bus. Wow, that's wonderful. I'm getting on the bus, okay? Instead of my fancy car. Yeah, what's the use of your fancy car when there's traffic? Bye. Hello. Your choice, my choice. City bus is the best choice. With the introduction of priority lanes for city bus, no need to ever worry about getting stuck in traffic or getting late during peak rush hours. Yes, hop onto the green city bus and let happiness find your destination. The bus lane is effective for the said operation hours and routes for all buses, ambulances, fire vehicles, emergency vehicles, vehicles with police escort, and other authorized vehicles. All the vehicles not listed above shall drive on the right lane during bus lane operation hours. College of Science and Technology announces vacancies for the post of three assistant lecturer, associate lecturer or lecturer under contract service. Interested candidates meeting the criteria may submit your documents in hard copy to the college within 20th of July 2023. For further information on the position profile or position label or period of contract, eligibility criteria, documents, requirements and process of application, please visit the website www.cst.edu.bt or contact the administrative officer at 17160538 or administrative assistant at 17755313 during office hours. The Royal Monetary Authority of Bhutan, in collaboration with the Ministry of Industry, Commerce and Employment, will be conducting refresher or supplementary training on the BTFN systems to end users, agencies, business entities and individuals in Thimphu on 11th and 12th of July 2023 from 2 p.m. to 5 p.m. at RMA Conference Hall. Therefore, all interested entities are requested to confirm your participation through the aforementioned link. For further details, kindly contact the BTFN team of RMA and MOICE at 02323111. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17272677 or Procurement Officer at 17849510 during office hours. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. Kuzuzangpo and a warm welcome to Bhutan This Week, our weekly news magazine. I am Tashi Yangden. Our top stories of the week. Joint sitting of the Parliament adopts the Forest and Nature Conservation Bill of Bhutan 2021. Public Accounts Committee's review report presented to the joint sitting. Over 5 billion ngultrum worth irregularities unresolved. And efforts are underway to create musical notations for 250 Bhutanese folk songs. The joint sitting of the Parliament finally adopted the Forest and Nature Conservation Bill of Bhutan 2021 on 3rd of July. The bill was first introduced in December 2021. Among the 68 members present in the House, 66 approved the bill. It was supposed to be approved on Friday, but was postponed due to four disputed clauses. The Joint Committee of the bill was then directed to revisit the clauses. The National Assembly recommended adding a new section to the bill which would allow the roads to cut or trim trees that obstruct commuters on the road. However, the National Council recommended doing away with the section. The joint sitting today agreed to remove the section. ཏེ་གཏང་དགོ་མི་འདི་ཏེ་ལམ་གྱི་བཅའ་ཁྲིམས་2013། We have decided to remove the section because Chapter 13 of the Road Act of Bhutan 2013 has mentioned provisions related to roads, sidewalks, or any other pathways in detail. Moreover, Chapter 15 has rules regarding roads where Section 208 of the Act mentions the subjects in more detail than the proposed section after Section 47 of the bill. ལེའུ་15པའི་ནང་ལུ་ལམ་དང་འདྲ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་208ནང་ལུ་འདི། Moreover, the Joint Committee also decided to allow issuing forestry clearance within 500 meters of monasteries and dzongs for the developmental activities of the monuments. However, the Prime Minister raised his concern about the clause. ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན་མ་ཤེས་ན་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གི། Before, forestry clearance for roads and water were not given only for the monasteries, but for any village beyond the 500 meter radius. However, according to report presented by the Joint Committee, when they say developmental activities are only for the monasteries and dzongs, the settlements beyond 500 meters of the area will not be able to get electricity, water, and roads. Therefore, the meaning of the section has changed. དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་ལིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ཨིན། Since the section was already adopted, the Speaker requested the House to consider and note down the concern. The bill was adopted after making some minor word changes to two other clauses. Singye Dema, BBS News. The National Assembly has passed the Pay Revision Bill of Bhutan 2023 on Tuesday. The House today redeliberated and adopted the bill with a new section on 21 days of annual leave for civil servants and revoked the National Council's recommendation on reinstating duty-free membership for members of parliament. The chairperson of the Economic and Finance Committee of the National Assembly said the NA recommended a 21-day annual leave for civil servants after consulting with the Royal Civil Service Commission and the government. Other members of parliament also supported the recommendation of increasing the annual leave from 12 days to 21. The Royal Civil Service Commission recently introduced the annual leave of 12 days to promote periodic rejuvenation and work-life balance for civil servants. The NA recommended increasing the annual leave to 21 days, but it was rejected by the National Council. The National Council's Good Governance Committee had said that the RCSC is an autonomous institution and that the parliament should not meddle with the civil service rules and regulations. ད་ཧེ་མ་ཀེ་ཞུ་ཨལ་ལིབ་དང་ཨརན་ལིབ། Earlier, when we add 30 days of earned leave and 10 days of casual leave, it is 40 days. Now there is no earned leave, and when we add casual leave and annual leave of 10 days, it comes to 31 days. So the leave has not amounted to the previous total leave, but it has in turn decreased. Therefore, I feel like an increase from 12 to 21 days is deserving. The National Assembly also rejected the National Council's recommendation on reinstating duty-free membership for members of parliament. The duty-free membership was discontinued at the beginning of this year in line with the Pay Structure Reform Act of Bhutan 2022. ཆང་གི་ཐོབ་ལམ་འདི་ཚུ་གི་ཁྲལ་མེད་པ་སྦེ་ཡངས་ཆག་གི་ཐོབ་ལམ་འདི། We have not witnessed any act where it says there will be tax exemptions on alcohol. In the past, after issuing an executive order by the government, the duty-free membership came into existence. Moreover, it is also not mentioned in the Pay Revision Bill or Tax Acts. Therefore, if it is needed in the future, the government can reinstate it with an executive order. So we found it not necessary in this bill. ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གི་སྦེ། The bill was passed with 44 members of parliament voting in favour of the bill. It will now be submitted to His Majesty the King for royal assent. Kinzang Lhaden, BBS News. The National Assembly adopted the United Nations Convention on the Rights of Persons with Disabilities a few weeks ago. The convention was ratified after almost a decade with four reservations. During the recent Meet the Press session, the Prime Minister clarified why the government had reservations regarding four sub-clauses in the convention. He said it was against the constitution and other laws in the country. The convention was adopted with four reservations on articles regarding liberty of movement and nationality, respect for home and family, work and employment, and participation in political and public life. The Prime Minister shared that they had reservations due to certain legal provisions. According to the Prime Minister, the Article 23 of the Convention states that the person with disabilities, including children, must have the right to fertility. He added that in the convention, children are considered those who are below the age of 16, whereas the country law says those under the age of 18 are considered children. The reservation is not on the whole clause. The whole clause gives every person with disability the same right as anybody else. He or she can marry, he or she can have any number of children, he or she can choose to marry or not to marry or adopt or ག་ར་འབད་དགོ་འབད་ཐག་ཆོད་སྦེ་བཟོ་དགོ་ཟེར་ཡོད། The Prime Minister further added that the government had reservations regarding Article 29 on participation in political and public life. Everyone will have the right, irrespective of one's disability, will have the right to vote, except ང་བཅས་ཀྱིས་ཨ་ནི་A2ནང་ལུ་རེ་ཛར་བེ་ཤཱན་ཆུང་ཀུ་ཅིག་བཀོད་བཞག་ཡི། Where one says one should be unconditionally, all persons with disability should be allowed to vote and choose for public space life ཟེར་སླབ་མས་པ་ལགས། ཨ་ནཱ་ལུ་because ང་བཅས་ECB གི་ཨེཀཊ་ནང་is very clear. ECB will decide who all not to give the voting rights if that person is of mental disorder ཡོད་པ་ཅིན། Capable to decide on his or her own capability ནང་decide འབད་མ་ཚུགས་པ་ཅིན། ECP will not allow that person to vote. The government also had reservations regarding two clauses in Article 18 of the convention, which talks about right to nationality immediately after birth and right to change nationality. According to the Prime Minister, the right to nationality is decided by the parliament as per the constitution, and just because someone is born disabled cannot be guaranteed nationality. The government also said that it will not be bound by a clause in Article 27 of the convention, which gives persons with disabilities rights to exercise labor and trade union. The Prime Minister said Bhutan does not allow trade and labor union by law. Bhutan signed the convention with around 190 other countries during the 65th UN General Assembly in 2010. Devika Pradhan for BBS News. The Finance Ministry is currently working on a vehicle quota policy that is accessible and equitable to all citizens. This was shared during the Meet the Press session held last week by the Finance Minister, who said it is a part of the tax reforms. The minister added that the vehicle quotas should not be seen as an additional monetary benefit for purchasing cars, but rather as an exemption from sales tax and customs tax. Lyonpo raised concerns about combining vehicle quota with pay revision, as these are matters that require separate consideration. The vehicle quota for civil servants and members of parliament was removed from the Pay Restructure Reform Bill of Bhutan 2022 last year. ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ For instance, if a household or a family does not own a car and desires to purchase a vehicle in the future, then they should be exempted 100% from tax. So vehicle quota should not be given just to civil and public servants, but to all the people in the country. Following the first purchase of a vehicle by a person, and as the same person goes on buying second and third vehicles, then they can be taxed accordingly in a differentiated approach. This is what I've also shared with the National Council. Then there will be no difference between a person who gets a quota and another person from whom the tax is waived. Eventually, people want the sales and custom tax, as in the goods tax, to be waived. To allow for smooth transit of goods between Bhutan and India, the two countries have agreed to set up the first integrated checkpost between Phuentsholing and Jaigaon. This was announced by the Foreign Affairs and External Trade Minister, Dr. Tandi Dorji, during the Meet the Press session recently. Subsequently, the government will also set up similar checkposts in Gelephu, Samdrup Jongkhar and Samtse. According to the minister, the government has requested additional routes on the Indian highways to minimize problems faced by Bhutanese exporters and truckers. The foreign minister said there were so many formal and informal trade routes and highways that were not notified by the government of India, which gives lot of problems. Therefore, a team from Bhutan visited all the highways in India that Bhutanese use for trade to India and Bangladesh. The ministry is in the process of formalizing the exit and entry points of trade with India along the southern border. He added that unlike Nepal, which has three, Bhutan do not have a single integrated check post with India. So these integrated check posts will allow the smooth transit of goods between our two countries. And towards that, India and Bhutan, we have agreed, and we are going to set up the first integrated check post, Phuentsholing Jaigaon ki phaana lu, because that is our biggest hub. Subsequently, we will do same thing with Gelephu and Samdrup Jongkhar, and then subsequently with Samtse la. Similarly, the ministry has also requested for additional routes on highways to the Government of India to reduce problems related to Suvidha app and informal taxes, which is collected on Indian highways. The Suvidha app is a web-based system started by the West Bengal government to make it easier for Bhutanese truckers to get clearance and smooth movement of vehicles through various integrated check posts on the Indo-Bangladesh border. We've also requested for to use the Chilahati Haldibari Railroad that is very close to Samtse. If they allow us to use that railroad, then all our exporters can use that, and it will minus the problem with Suvidha app and minus the gunda tax that takes place along the highways. Our truckers will not face problems if we use the railroad. According to the minister, with the transit agreement with Bangladesh signed, the government is looking at additional trade routes to Bangladesh if the railway between Kokrajhar in Assam and Gelephu is connected. He added that the Kokrajhar railway is directly connected to Bangladesh. For Karma Wangdi, Devika Pradhan for BBS News. From over 7.5 billion ngultrum worth of irregularities in the financial year 2021 to 2022, more than 2 billion ngultrum of irregularities were resolved as of May this year. This is according to the Public Accounts Committee, who presented the annual audit report 2021 to 2022 at the joint sitting of the Parliament on Wednesday. According to the report, shortfalls, lapses and deficiencies topped the irregularities category, amounting to more than 5 billion ngultrum. But irregularities amounting to more than 1 billion ngultrum have been resolved as of May this year. The irregularities regarding non-compliance with laws, rules and regulations accounted for over 2 billion ngultrum, and nearly 1 billion ngultrum has been resolved. From about 26 million ngultrum worth of irregularities under the fraud and corruption, only about 2 million ngultrum were resolved. The constitutional agencies have resolved all their irregularities. The hydropower projects have also resolved more than 90% of their irregularities. According to the report, the total unresolved irregularities reported between 2010 and 2021 are reported to be over 5 billion ngultrum. From that, 151 cases worth over 270 million ngultrum are still with the courts. 53 cases amounting to 52 million ngultrum were regarding pending enforcement of judgment, and 14 cases worth about 90,000 ngultrum are pending with the Anti-Corruption Commission. At the joint sitting, the members of parliament raised their concerns regarding the pending cases of unresolved irregularities registered with the courts. དྲང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་དེ་འབད་རུང་གཞན་མི་གི་རྩོད་བཤེར་དང་ཏེ་ནི་གི་རྩོད་བཤེར་འདི་དུམ་གྲ་ཅིག་ཏེ་སོ་སོ་སྦེ་དབྱེ་བ་ཕྱེ་ཞིནམ་ལས། The court should segregate the cases and solve them. We do not have to worry if the cases take about 3 to 5 years, but when the cases are left pending for about 10 years, then we are worried. So if the cases are pending because the people involved are missing or have fled the country, we can include that in our report to make it clear. ཏེ་དེ་འབདཝ་ད་རྩོད་བཤེར་དེ་ཁྲིམས་ཀྱི་འདུན་སར་བཙུགས་ནི་དེ་གིས་དེ་སྦེ་ར་ཕར་འགྱངས་སྦེ་ལུས་སོཔ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། The Public Accounts Committee also recommended to expedite the litigation and enforcement of judgment. The Parliament will continue the deliberation on Annual Audit Report 2021 to 2022 tomorrow. Kinzang Lhadon, BBS News. Tuesdays will no longer be observed as dry days in the country. This means alcohol can be freely sold by restaurants, hotels, and other licensed businesses, even on Tuesdays. The Ministry of Industry, Commerce and Employment says this decision has been made following requests from the business community as well as from the monitoring stakeholders. The Minister for Industry, Commerce and Employment says the ministry has been receiving requests from businesses all the time pleading to do away with the dry day policy. He shared this at the monthly meeting with business entities held last Friday, where the same appeal was proposed yet again. The minister shared that the request has been acknowledged. He added that this move is part of its initiative to update and improve the trade and industries regulations. People drink on Tuesday. It is just that they buy and take and drink. And also from our people working in that sector that who have to monitor, they were also expressing that it is very difficult to monitor because we do not have that many people to monitor and enforce. And meanwhile, what the seller and buyers are saying is on Tuesday also they are able to get alcohol, they are able to go and buy alcohol because strict monitoring has not been done. And then also because of the economy situation right now. According to the ministry, the new policy comes into effect from today. The news has been warmly received by businesses dealing in alcohol. Dry day undab For almost 3 years in the past, I have been struggling. So if the government allows us to sell alcohol on dry days, we would be really grateful since it will benefit us in paying the rent and utility bills like water and electricity bills. ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ། In my opinion, permitting the sale of alcohol during dry days is very beneficial for us. Firstly, we can pay the house rent from extra income we generate from selling alcohol. Secondly, when we accidentally sell alcohol on Tuesdays without realizing it's a dry day, we get fined an amount equivalent to 6 months' worth of our income, resulting in a significant loss. ཏེ་གིང་རེ་འོང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག། ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི། We are very happy with the lifting of the dry day. I don't feel the difference before the pandemic because we have more customers. However, with the fewer people visiting us today, we are facing difficulties. ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི། A few members of the public BBS talked to also shared similar views. ངེའི་ཁ་ཐུག་ལས་འབད་བ་ཅིན་ད་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད། From my perspective, I feel it's okay that there are no longer any dry days because people who drink manage to consume alcohol even during the dry days. Therefore, I support this decision. བཟོ་ད་པ་ཅིན་འདི་ཏེ་ངེའི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན། In my opinion, I feel that this decision will be beneficial for the bars and shopkeepers because I have witnessed those businesses being affected by a large number of people moving abroad. Therefore, if the dry day is lifted, I think the bar owners and shopkeepers can generate extra income. འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་བྱུངམ་མས་ཟེར་ཨ་ནི་ཞུ་ནི་ཨིན། According to the old rule, any business entity selling alcohol on a dry day was liable to pay a fine equivalent to a daily minimum wage of 6 months or the previous year's business income tax, whichever is higher. Repeated offenders had their licenses cancelled for 3 years. The policy to observe every Tuesday as a dry day was put in place in 1999, but the reasons as to why are not known. For Karma Wangdi, this is Sherab Dorji, BBS News. A couple is under police custody in Paro for allegedly smuggling 450,000 US dollars, which comes to almost 38 million ngultrum, to Bangkok in Thailand on the 23rd of last month. Both are working in the catering section of the Druk Air. According to sources, the man was traveling as a passenger on the Druk Air flight bound for Bangkok from Paro, escorting his niece to Australia via Bangkok. It is suspected that the man's wife sneaked the dollars with the food and beverages that were loaded on the aircraft. Sources said the cash was stashed in a whiskey cover. BBS learned that the man was apprehended upon arrival at the Suvarnabhumi International Airport in Bangkok. The Bangkok Airport security surveillance apprehended the man on suspicion of his frequent travel between Bangkok and Paro. The cash has been seized by the Thai customs. According to sources, the accused tried to bribe a Thai customs official at the airport after being caught with the large sum of cash. As per BBS sources, two businessmen from Paro were questioned at the Paro police station in relation to the case. The Druk Air Corporation suspended the two accused as soon as they were apprehended by the police. The Paro police did not comment on the matter. For Namgyal Wangchuck in Paro, this is Kipchu for BBS News. Taxi drivers who drive electric vehicles say lack of adequate charging points and having to wait long hours to get access to a charging point are hampering their business. Taxi drivers say the increase in the number of electric vehicles in the country has further strained the limited numbers of charging points. There are almost 500 electric vehicles in the country today. The government started an initiative to import electric vehicles in 2014 to help reduce the country's dependency on fossil fuels. According to taxi drivers, despite increasing number of electric vehicles imports, the number of charging points remained the same. Today, half of the electric vehicles in the country are taxis. Taxi drivers say some broken charging points are left without repairs, making the matter worse. Some drivers share experiences of spending a night in the car in order to get their vehicles charged. ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོང་། Most EV taxi drivers use charging points in Thimphu as charging points are not installed in every district. 95% of the drivers use services from here. The greatest difficulty is not having adequate charging points. In Thimphu, we only have four charging stations and there are almost 200 electric vehicles in Thimphu alone. ལམ་མ་ལམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད། When we go for charging, we have to wait in line as other drivers would already be charging their vehicles. Because of that, we lose our passengers to other drivers. Sometimes we have to tow our vehicles when battery gets exhausted. If the project or the Department of Surface Transport install charging points at certain points, we would be very thankful. བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། There is a shortage of charging points, and those installed are also broken and they are not repairing it. So it would be beneficial to taxi drivers like us if they could install additional charging points. མགྱོགས་པ་རང་བཟོ་གནང་གནང་བ་གི་རེ་བ་ཡིན། According to an official from the Department of Surface Transport, one charging point in Thimphu's Dangri Na is completed and will soon be operational. He also added that the department has finished installing charging stations in 17 districts. However, taxi drivers say that some of these stations have not started operating as yet. The official also added that a charging station in Trashigang's Wamrong town and at Tingtibi in Zhemgang will be installed in a month's time. This is Ugyen Dorji for BBS News. Availing counseling services will become easier and more accessible as the Ministry of Education and Skills Development has launched an innovative e-counseling platform. It was launched in the capital on the 30th of June. The new initiative is designed to facilitate online counseling and connect people with trained professionals who can offer guidance, support, and advice on mental health and other issues. The online service can be accessed through the Sherig Counseling Services Facebook page and the ministry's official website. On their Facebook page, users can click on the Contact Us option, which will direct them to the Google Sheet form. After filling out the form, a counselor will get in touch with clients to begin the counseling session. Because of a lot of individuals who are deprived of availing face-to-face counseling services, now we are launching this to provide accessible professional counseling services to those people who are finding difficulties to avail in-person counseling services. She added that the e-counseling will operate with a team of trained and certified counselors. There are currently 160 counselors for this service. We have counselors in most of the secondary schools, so children can opt to avail services in person or online. So, say for example, if a child is not comfortable seeing the counselor in person, I can always avail the online counseling, what we call it e-counseling. According to the ministry, this digital platform is targeted for students, but it is also available for the general public. People facing problems, especially with mental health, are urged to come forward and seek support. Deki Lhazom for BBS News. The Traditional Performing Arts and Music Division, formerly known as the Royal Academy of Performing Arts, has taken a new initiative to safeguard and popularize Bhutanese folk songs. Their goal is to make these traditional songs known worldwide and ensure they're accessible for future generations. To achieve this, the division has started creating musical notations for 250 folk songs. Musical notation is a system of representing musical sounds or notes on paper or other media. These notations allow musicians to play the songs on any instrument, preserving their cultural importance even as contemporary music gains more prominence. The center has set a goal to create 250 folk songs within 2 months. They will provide both audio and text versions of the songs. To ensure their long-term availability, these songs will be preserved in an archive, safeguarding them for future generations. Sunmi Paek, a well-known music expert from South Korea, is currently a professor at Kathmandu University in Nepal. She is actively involved in the project and provides valuable assistance. Professor Paek spends her time transcribing detailed music notations and training the artist throughout the day. Her extensive knowledge and unwavering dedication play a crucial role in ensuring the project's goals are successfully achieved. In these days, the young generation, they don't get much interested in traditional music. That means if we don't put traditional music on paper, it will disappear. This is really serious from my viewpoint. So, Western notation is one of the best to help to more preserve Bhutanese traditions and culture. The project not only helps preserve our culture but also makes it easier for foreign musicians to learn and play Bhutanese traditional songs. ཕྱི་རྒྱལ་པའི་སྙན་ཆ་ག་ར་འབད་རུང་ All foreign musicians have their own Western notation written on paper. In the future, they will be able to refer to our notation. Learning notations did exist in our culture but lacked proper method to do so. But now we have a clear method which will help avoid any misinterpretation of the tunes. Although there are over 1,000 folk songs in the collection, the center is currently focusing on the most well-known ones due to time limitations. However, there are ambitious plans for the future to include all songs, including classical compositions, to ensure the complete preservation of Bhutan's abundant musical heritage. ང་བཅས་ར་གི་ལམ་ལུགས་སྲོལ་འདི་ང་བཅས་ར་ནམ་ར་འབད་རུང་ནང་པའི་གི་ལྟ་བ་དང་མཐུནམ་ཅིག། Our culture should be nationally rooted and globally competent. Likewise, seeing the need for making musical notation for our songs, we invited a musical expert from South Korea, and the creation of musical notation is currently underway. The benefit of the project is that if ever there is a deterioration of folk songs, we will be able to revive and preserve them for future. འདི་ཉམས་ནི་ལས་ཏེ་ང་བཅས་ཀྱིས་ལོག་སྟེ་རྐྱབ་ཚུགས་པས་ཉམས་སྲུང་འབད་ཚུགས་པས་ཟེར་ཞུ་ནི། The acting principal added that this project is one of the largest projects ever undertaken, highlighting the importance of traditional songs and music as essential parts of Bhutan's tangible culture. The acting principal said that preserving them is crucial for maintaining the country's identity and independence. The project is funded by the United Nations Educational, Scientific and Cultural Organization through their Documentation, Advocacy and Awareness Program on Tangible Cultural Heritage of Bhutan. With additional information from Tshering Deki, Devika Pradhan for BBS News. That is it for this week. Do join us next week as we bring you the next edition of the program. Thank you for watching. Take care and goodbye. The Samtse College of Education announces vacancies for the post of one Assistant Administrative Officer, one Assistant Finance Officer, and one Senior ICT Officer or ICT Officer or Assistant ICT Officer. Interested candidates may submit your applications along with the relevant documents via online portal RUB IMS, https://ims.rub.edu.bt within 17th of July 2023 before 4 p.m. For further information, please log on to www.sce.edu.bt or contact ADM or HR section at 05365273or 17446419 during office hours. The headquarters, Royal Bhutan Army in Lungtenphu announces vacancies for MBBS undergraduate course at Armed Forces Medical College, Pune in India for students who have cleared National Eligibility cum Entrance Test. Therefore, interested candidates must produce class 10 and 12 pass certificate and should have scored minimum 55% in English and minimum 60% each in physics, chemistry and biology. Candidates should also have cleared National Eligibility cum Entrance Test and registered with MCC website www.mcc.nic.in. Furthermore, candidates should be 20 years and below on the date of joining the institution, with minimum height of 5 feet 4 inches for male and 5 feet 2 inches for female candidates, and should be medically and physically fit. The selection of candidates will be purely based on the National Eligibility cum Entrance Test result. Registration for the candidates will begin from 24th till 27th of July 2023 at the Officers Institute in Lungtenphu from 9 a.m. to 2 p.m. Candidates must produce all the relevant documents during the time of registration. For further information, please call 17683004 before 9. The Samtse College of Education invites sealed bids from eligible license holders for the supply of stationery items, hardware, electrical and plumbing items, games and sports items, IT equipment and accessories, science laboratory equipment and chemical, vegetables, groceries and meat items, and supply of library books for the financial year 2023 to 2024. The bidding documents can be downloaded from their website www.sce.edu.bt. The bidding documents must be submitted within 27th of July 2023 before 12 noon, and it will be opened on the same day at 2:30 p.m. For further information, please contact the administrative section at 05365273 during office hours. The Bhutan Broadcasting Service would like to inform that the viva voce for the post of TV producer Dzongkha will be held on 14th of July 2023, Friday. Therefore, the shortlisted candidates are requested to report to BBS office at 9 a.m. along with all the documents in original. The list of shortlisted candidates is available on our website www.bbs.bt. For details, please contact the HR section at 322600 during office hours. TashiCell is excited to announce that the latest iPhones are now available from TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, they have amazing offers designed to enhance every aspect of your iPhone usage. With every iPhone, they provide the following freebies: 19,170 MB data every month for 6 months, free eSIM, 20 watt original Apple adapter, phone cover, screen protector. Don't miss out on these amazing offers. For more information, please call 7700 or reach out on TashiCell social media pages. Kuzuzangpo, welcome to BBS News. I'm Sonam Pem. Our top stories. His Majesty the King graces the closing ceremony of the Parliament. His Majesty also grants an audience to the Indian Foreign Secretary. And police facing challenges in tracing drug source. And now the details. His Majesty the King graced the closing ceremony of the ninth session of the third Parliament today. During the ceremony, the Speaker thanked His Majesty for working tirelessly for the peace and security of the country. In his closing speech, National Assembly Speaker Wangchuk Namgyal paid tribute to the numerous efforts made by His Majesty the King for the welfare of the country. His Majesty was accompanied by Her Majesty the Gyaltsuen, members of the royal family, and international delegates. བདེ་སྲུང་དང་རྒྱལ་སྲུང་གི་ལས་རིམ་ཚུ་ང་བཅས་རའི་ཐུན་མོང་མ་ཡིན་པའི་གི་ The Desuung and Gyalsung programs have been recognized as crucial elements for strengthening the country's identity and heritage. This inspiring message not only moved the general public, but also motivated the young participants in the Gyalsung training program. The Parliament expresses its heartfelt appreciation to His Majesty for this uplifting guidance, which deeply touches the people's hearts. ནམ་ཡང་གཅེས་པར་ཕངས་པའི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The current session adopted the National Digital Identity Bill of Bhutan 2023, the Pay Revision Bill of Bhutan 2023, the Forest and Nature Conservation Bill of Bhutan 2021, and the Civil Liability Bill of Bhutan 2022. His Majesty the King has granted assent to the Budget Appropriation Bill for financial year 2023-2024 and the Supplementary Budget Appropriation Bill for financial year 2022-2023. The National Assembly also adopted the Biological Corridor 9 Bill of Bhutan 2023, Agreement on the Movement of Traffic and Transit between the People's Republic of Bangladesh and the Royal Government of Bhutan, the Bay of Bengal Initiative for Multi-Sectoral Technical and Economic Cooperation, or BIMSTEC Charter, and the Convention on the Rights of Persons with Disabilities. They were presented to the National Council. During the joint sitting of the Parliament, the House presented the Royal Audit Authority's Annual Report 2021-2022 and follow-up on the Royal Audit Authority's review reports of Annual Audit Report 2010-2021. Two performance audit reports were also deliberated on cybersecurity and irrigation system. Tsering Deki for BBS News. His Majesty the King granted an audience to the Indian Foreign Secretary Vinay Mohan Kwatra in Gelephu yesterday. The Foreign Secretary was on a brief visit to Bhutan to take forward plans to further expand bilateral cooperation between Bhutan and India, which were discussed between the two governments during His Majesty's visit to New Delhi in April this year. Following the outbreak of rabies at Gelephu Gewog in Sarpang, officials from the Regional Veterinary Hospital, Gelephu Central Regional Referral Hospital, and the district livestock sector carried out an awareness campaign in the Gewog today. The awareness campaign not only drew a crowd but also served as an effective platform to educate the people. By raising awareness about rabies prevention and timely intervention, the campaign aimed to mitigate risks associated with the outbreak. Sarpang, being a southern district with a porous international border, is at a high risk of rabies outbreaks. Thus, the awareness campaign focused on engaging the community to equip them with an understanding of prevention measures and appropriate actions in the event of a dog bite. ལོ་ད་རིས་ནང་ལུ་ཏེ་ང་བཅས་རེ་པིཌ་ཊེསཊ་ནང་ལུ་ང་བཅས་ར་གི་རེ་བིས་དེ་པོ་ཟི་ཊིབ་ཐོན་ལགས། We recently confirmed a positive rabies case in Loderi, indicating a potential risk of more cases in Gelephu Gewog. If by chance the dog bites an individual, it is crucial to wash the wound immediately with soap and seek medical attention at the hospital. ཨ་ནི་འབད་ནི་དེ་གིས་ང་བཅས་ར་གོ་བ་བརྡ་སྤྲོད་འབད་ནི་དེ་ཏེ་ཨ་ནི་ཟེར་ཞུ་ནི། Moreover, he said that a similar awareness program would soon be organized for the people of Gelephu Thromde, given its proximity to Gelephu Gewog. Additionally, door-to-door surveillance will be conducted in Gelephu Gewog and Thromde to identify any unreported human or animal bites, ensuring safety measures. The rabies outbreak started when a rabid dog bit a man and several animals at Tarethang Gewog in May. And recently, three children had to seek treatment at the Gelephu Central Regional Referral Hospital after being bitten by another female dog. The incident happened in and around the Royal Bhutan Army's residential colony, where the dog had also bitten four other dogs. Meanwhile, the regional veterinary hospital has yet to determine the source of the case in the colony. For Karma Wangdi in Sarpang, this is Kipchu for BBS News. To foster environmental responsibility and tackle plastic waste, Green Road is making strides in the country with its innovative initiative of blacktopping roads with plastic waste. This time, the company is collaborating with schools in Thimphu in reusing plastic waste. It buys eco bricks from schools at 10 ngultrum per kilogram to blacktop roads. Eco bricks are created by tightly packing clean and dry plastic waste into plastic bottles. Since 2015, Green Road has been using plastic waste to blacktop roads in more than four districts, a venture that has proven immensely successful in terms of durability and repurposing non-recyclable plastics. However, the organization realized the health risks associated with collecting plastics from landfills, prompting them to devise a new approach. To collect waste plastics, our team used to go to the landfill to collect waste plastics. However, in the course of time, the workers, our staff, they started getting sick, and we realized that it is not a very sustainable way and definitely not a healthy way to collect waste plastics from the landfill. So we wanted to combat plastic waste at its source. The idea of collecting eco bricks from school was then born. For this, the company has been actively encouraging schools in Thimphu to produce eco bricks from plastic waste generated in their premises. The collected eco bricks are then transported to the company's processing plant at Jimena in Thimphu, where the plastics are segregated and shredded into small pieces. These shredded pieces are subsequently blended with bitumen, a material used in road construction, at their asphalt plant at Gitagum. So far, we have been advocating in schools, and after advocacy, we follow up with them. And after following up, few schools are very, you know, active and enthusiastic about this idea, and they have been actively collecting and selling their eco bricks to us. And in the course of time, we are planning to reward the school with the highest collection of eco bricks to keep them motivated la. The Green Road has recently paved the road to Buddha Dordenma statue in Thimphu and even repaired a stretch at Olakha using reused plastic waste, which was initially paved by the same company 8 years ago. Currently collaborating with 13 schools in Thimphu, the Green Road aims to expand its reach to all schools across the country. Although the collection of eco bricks is interrupted due to the ongoing summer vacation, the company hopes to resume collaborating with schools as they reopen, continuing their fight against plastic waste. Karma Samten Wangda for BBS News. Phuentsholing Police have highlighted that identifying sources of drugs from the neighboring country is a challenge they encounter. Recognizing the problem, they called for support from relevant agencies to address the pressing issue in a stakeholder coordination meeting on drug control yesterday. Organized by the police, the meeting was aimed at bringing all relevant agencies together to collectively address the drug issue. Phuentsholing Police arrested more than 300 people in drug-related cases this year alone. Police said that these individuals were unable to provide any information about their sources. During the coordination meeting, it was revealed that those arrested are unaware of the identities of the people from whom they purchased the drugs. The police are currently exploring various methods to track drug sources in India, but are faced with additional challenges due to transboundary jurisdictional issues. Being a major entry point, Phuentsholing in Chukha has the second highest number of drug-related cases in the country. As a result, police and stakeholders emphasized the crucial role of Phuentsholing officials in preventing the drugs from entering the country. The police also mentioned that the transportation of drugs through multiple modes and various smuggling techniques are posing significant challenges. Moreover, the lack of adequate facilities to search heavy vehicles carrying loads is a major challenge. Additionally, the police highlighted that certain clauses in the Narcotic Drugs, Psychotropic Substances and Substance Abuse Act of Bhutan do not align with the ground reality. The shortage of drug testing kits is another concern raised by both the police and stakeholders, which include participants from the government agencies, corporations, non-governmental organizations, and the business community. All participants agreed that drug testing plays a crucial role in early detection and combating the issue. However, budget constraints hinder routine drug tests. Participants therefore agreed to work towards advancing the drug testing methods. And in order to develop strategic action plans and foster collaborations among stakeholders, an executive committee was formed during the meeting. During the 115th National Day Royal Address last year, His Majesty the King emphasized that drugs and substance abuse pose a huge threat to the country's national security, the well-being of the people and children, and ultimately the future of the nation. His Majesty stressed on acting now before it is too late and do whatever it takes to eradicate this threat. For Kile Demi in Phuentsholing, this is Kipchu for BBS News. Team Nganglam Pema Gatshel are the champions of the Women's Summer Volleyball Championship held at the Changlimithang National Volleyball Arena in Thimphu. They defeated last year's winners, United Ladies, by 3 sets to 1 in the finals played yesterday. They were awarded the championship trophy along with cash prizes. The two-day event witnessed the participation of 10 women's volleyball teams representing various regions of the country. Meanwhile, the men's tournament is also underway starting today. The Bhutan Volleyball Federation organizes the event every summer. And this week recorded the hottest days, with the average global temperature reaching more than 17 degrees Celsius, according to data from the US National Centers for Environmental Prediction. Scientists say that the cause of such phenomenon is due to human-induced climate change and the naturally occurring weather pattern known as El Niño. The naturally occurring weather phenomenon sees warmer water come to the surface of the Pacific Ocean. It pushes heat into the atmosphere and affects weather all over the world. It naturally happens after every 3 to 7 years. According to data from the US National Centers for Environmental Prediction, Monday was the hottest day ever recorded globally, with global temperature reaching 17 degrees Celsius. The global temperature remained high on Wednesday, surpassing the record the previous days. Before this week, the last time the record was broken was in August 2016 at 16.92 degrees Celsius. According to media reports, scorching heat is continuing to hit parts of the world, with Antarctica currently in its winter registering high temperatures. According to scientists, 2023 could see record heat as fossil fuels like coal, natural gas, and oil keep warming the atmosphere. Higher than average heat also affects crops and raises the risk of wildfires. Unless action is taken to combat carbon emissions, experts agree that temperatures are likely to rise even further. Scientists predict the temperature will continue to rise in the month of July and August. This is Sonam Yuden for BBS News. A reminder of the headlines. His Majesty the King graces the closing ceremony of the Parliament. His Majesty also grants an audience to the Indian Foreign Secretary. And police facing challenges in tracing drug source. In weather forecast from the National Center for Hydrology and Meteorology, partly cloudy to cloudy weather with light rain is expected over the country, with moderate rainfall likely in the southwestern region during the next 3 days. And that's all from the newsroom. Stay informed with the news updates on our website, bbs.bt, Facebook, Instagram, Twitter, and YouTube. Thank you for joining us. Take care and goodbye. The Samtse College of Education announces vacancies for the post of one Assistant Administrative Officer, one Assistant Finance Officer, and one Senior ICT Officer or ICT Officer or Assistant ICT Officer. Interested candidates may submit your applications along with the relevant documents via online portal RUB IMS, https://ims.rub.edu.bt within 17th of July 2023 before 4 PM. For further information, please log on to www.sce.edu.bt or contact ADM or HR section at 05365273 or 17446419 during office hours. The headquarters, Royal Bhutan Army in Lungtenphu announces vacancies for MBBS undergraduate course at Armed Forces Medical College, Pune in India for students who have cleared National Eligibility cum Entrance Test. Therefore, interested candidates must produce class 10 and 12 pass certificate and should have scored minimum 55% in English and minimum 60% each in physics, chemistry and biology. Candidates should also have cleared National Eligibility cum Entrance Test and registered with MCC website www.mcc.nic.in. Furthermore, candidates should be 20 years and below on the date of joining the institution, with minimum height of 5 feet 4 inches for male and 5 feet 2 inches for female candidates, and should be medically and physically fit. The selection of candidates will be purely based on the National Eligibility cum Entrance Test result. Registration for the candidates will begin from 24th till 27th of July 2023 at the Officers Institute in Lungtenphu from 9 a.m. to 2 p.m. Candidates must produce all the relevant documents during the time of registration. For further information, please call 17683004 before 9. The Samtse College of Education invites sealed bids from eligible license holders for the supply of stationery items, hardware, electrical and plumbing items, games and sports items, IT equipment and accessories, science laboratory equipment and chemical, vegetables, groceries and meat items, and supply of library books for the financial year 2023 to 2024. The bidding documents can be downloaded from their website www.sce.edu.bt. The bidding documents must be submitted within 27th of July 2023 before 12 noon, and it will be opened on the same day at 2:30 p.m. For further information, please contact the administrative section at 05365273 during office hours. The Bhutan Broadcasting Service would like to inform that the viva voce for the post of TV producer Dzongkha will be held on 14th of July 2023, Friday. Therefore, the shortlisted candidates are requested to report to BBS office at 9 a.m. along with all the documents in original. The list of shortlisted candidates is available on our website www.bbs.bt. For details, please contact the HR section at 322600 during office hours. TashiCell is excited to announce that the latest iPhones are now available from TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, they have amazing offers designed to enhance every aspect of your iPhone usage. With every iPhone, they provide the following freebies: 19,170 MB data every month for 6 months, free eSIM, 20 watt original Apple adapter, phone cover, screen protector. Don't miss out on these amazing offers. For more information, please call 7700 or reach out on TashiCell social media pages. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. སྐུ་གཟུགས་བཟང་པོ and a warm welcome to Bhutan This Week, our weekly news magazine. I am Tashi Yangden. Our top stories of the week. Joint sitting of the Parliament adopts the Forest and Nature Conservation Bill of Bhutan 2021. Public Accounts Committee's review report presented to the joint sitting. Over 5 billion ngultrum worth irregularities unresolved. And efforts are underway to create musical notations for 250 Bhutanese folk songs. The joint sitting of the Parliament finally adopted the Forest and Nature Conservation Bill of Bhutan 2021 on 3rd of July. The bill was first introduced in December 2021. Among the 68 members present in the House, 66 approved the bill. It was supposed to be approved on Friday, but was postponed due to four disputed clauses. The Joint Committee of the bill was then directed to revisit the clauses. The National Assembly recommended adding a new section to the bill which would allow the roads to cut or trim trees that obstruct commuters on the road. However, the National Council recommended doing away with the section. The joint sitting today agreed to remove the section. ཏེ་གཏང་དགོ་མི་འདི་ཏེ་ལམ་གྱི་བཅའ་ཁྲིམས་2013། We have decided to remove the section because Chapter 13 of the Road Act of Bhutan 2013 has mentioned provisions related to roads, sidewalks, or any other pathways in detail. Moreover, Chapter 15 has rules regarding roads where Section 208 of the Act mentions the subjects in more detail than the proposed section after Section 47 of the bill. ལེའུ་15པའི་ནང་ལུ་ལམ་དང་འདྲ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་208ནང་ལུ་འདི། Moreover, the Joint Committee also decided to allow issuing forestry clearance within 500 meters of monasteries and dzongs for the developmental activities of the monuments. However, the Prime Minister raised his concern about the clause. ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན། མ་གཞི་ནཱ་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གི། Before, forestry clearance for roads and water were not given only for the monasteries, but for any village beyond the 500-meter radius. However, according to report presented by the Joint Committee, when they say developmental activities are only for the monasteries and dzongs, the settlements beyond 500 meters of the area will not be able to get electricity, water, and roads. Therefore, the meaning of the section has changed. དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་ལིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ཨིན། Since the section was already adopted, the Speaker requested the House to consider and note down the concern. The bill was adopted after making some minor word changes to two other clauses. Singye Dema, BBS News. The National Assembly has passed the Pay Revision Bill of Bhutan 2023 on Tuesday. The House today redeliberated and adopted the bill with a new section on 21 days of annual leave for civil servants and revoked the National Council's recommendation on reinstating duty-free membership for members of parliament. The chairperson of the Economic and Finance Committee of the National Assembly said the NA recommended a 21-day annual leave for civil servants after consulting with the Royal Civil Service Commission and the government. Other members of parliament also supported the recommendation of increasing the annual leave from 12 days to 21. The Royal Civil Service Commission recently introduced the annual leave of 12 days to promote periodic rejuvenation and work-life balance for civil servants. The NA recommended increasing the annual leave to 21 days, but it was rejected by the National Council. The National Council's Good Governance Committee had said that the RCSC is an autonomous institution and that the parliament should not meddle with the civil service rules and regulations. ད་ཧེ་མ་ཀེ་ཞུ་ཨཱལ་ལིབ་དང་ཨརནཌ་ལིབ། Earlier, when we add 30 days of earned leave and 10 days of casual leave, it is 40 days. Now there is no earned leave, and when we add casual leave and annual leave of 10 days, it comes to 31 days. So the leave has not amounted to the previous total leave, but it has in turn decreased. Therefore, I feel like an increase from 12 to 21 days is deserving. The National Assembly also rejected the National Council's recommendation on reinstating duty-free membership for members of parliament. The duty-free membership was discontinued at the beginning of this year in line with the Pay Structure Reform Act of Bhutan 2022. ཆང་གི་ ཐོབ་ལམ་འདི་ཚུ་གི་ཁྲལ་མེད་པར་སྦེ་ཡངས་ཆག་གི་ཐོབ་ལམ་འདི། We have not witnessed any act where it says there will be tax exemptions on alcohol. In the past, after issuing an executive order by the government, the duty-free membership came into existence. Moreover, it is also not mentioned in the pay revision bill or tax acts. Therefore, if it is needed in the future, the government can reinstate it with an executive order. So we found it not necessary in this bill. ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གི་སྦེ། The bill was passed with 44 members of parliament voting in favour of the bill. It will now be submitted to His Majesty the King for royal assent. Kinzang Lhaden, BBS News. The National Assembly adopted the United Nations Convention on the Rights of Persons with Disabilities a few weeks ago. The convention was ratified after almost a decade with four reservations. During the recent Meet the Press session, the Prime Minister clarified why the government had reservations regarding four sub-clauses in the convention. He said it was against the constitution and other laws in the country. The convention was adopted with four reservations on articles regarding liberty of movement and nationality, respect for home and family, work and employment, and participation in political and public life. The Prime Minister shared that they had reservations due to certain legal provisions. According to the Prime Minister, the Article 23 of the Convention states that the person with disabilities, including children, must have the right to fertility. He added that in the convention, children are considered those who are below the age of 16, whereas the country law says those under the age of 18 are considered children. The reservation is not on the whole clause. The whole clause gives every person with disability the same right as anybody else. He or she can marry, he or she can have any number of children, he or she can choose to marry or not to marry or adopt or ག་ར་འབད་དགོ་འབད་ཐག་ཆོདཔ་སྦེ་བཟོ་དགོ་ཟེར་ཡོད། The Prime Minister further added that the government had reservations regarding Article 29 on participation in political and public life. Everyone will have the right, irrespective of one's disability, will have the right to vote, except ང་བཅས་ཀྱིས་ཨ་ནི་A2ནང་ལུ་reservation ཆུང་ཀུ་ཅིག་བཀོད་བཞག་ཡི། Where one says one should be unconditionally, all persons with disabilities should be allowed to vote and choose for public space life ཟེར་སླབ་མས་པ་ལགས། ཨ་ནཱ་ལུ་because ང་བཅས་ECB གི་act ནང་is very clear. ECB will decide who all not to give the voting rights if that person is of mental disorder ཡོད་པ་ཅིན, capable to decide on his or her own capability ནང་decide འབད་མ་ཚུགས་པ་ཅིན, ECB will not allow that person to vote. The government also had reservations regarding two clauses in Article 18 of the Convention, which talks about right to nationality immediately after birth and right to change nationality. According to the Prime Minister, the right to nationality is decided by the Parliament as per the Constitution, and just because someone is born disabled cannot be guaranteed nationality. The government also said that it will not be bound by a clause in Article 27 of the Convention, which gives persons with disabilities rights to exercise labor and trade union. The Prime Minister said Bhutan does not allow trade and labor union by law. Bhutan signed the convention with around 190 other countries during the 65th UN General Assembly in 2010. Devika Pradhan for BBS News. The Finance Ministry is currently working on a vehicle quota policy that is accessible and equitable to all citizens. This was shared during the Meet the Press session held last week by the Finance Minister, who said it is a part of the tax reforms. The minister added that the vehicle quotas should not be seen as an additional monetary benefit for purchasing cars, but rather as an exemption from sales tax and customs tax. Lyonpo raised concerns about combining vehicle quota with pay revision, as these are matters that require separate consideration. The vehicle quota for civil servants and members of parliament was removed from the Pay Restructure Reform Bill of Bhutan 2022 last year. ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ For instance, if a household or a family does not own a car and desires to purchase a vehicle in the future, then they should be exempted 100% from tax. So vehicle quota should not be given just to civil and public servants, but to all the people in the country. Following the first purchase of a vehicle by a person, and as the same person goes on buying second and third vehicles, then they can be taxed accordingly in a differentiated approach. This is what I've also shared with the National Council. Then there will be no difference between a person who gets a quota and another person from whom the tax is waived. Eventually, people want the sales and custom tax, as in the goods tax, to be waived. To allow for smooth transit of goods between Bhutan and India, the two countries have agreed to set up the first integrated check post between Phuentsholing and Jaigaon. This was announced by the Foreign Affairs and External Trade Minister, Dr. Tandi Dorji, during the Meet the Press session recently. Subsequently, the government will also set up similar check posts in Gelephu, Samdrup Jongkhar and Samtse. According to the minister, the government has requested additional routes on the Indian highways to minimize problems faced by Bhutanese exporters and truckers. The foreign minister said there were so many formal and informal trade routes and highways that were not notified by the government of India, which gives lot of problems. Therefore, a team from Bhutan visited all the highways in India that Bhutanese use for trade to India and Bangladesh. The ministry is in the process of formalizing the exit and entry points of trade with India along the southern border. He added that unlike Nepal, which has three, Bhutan do not have a single integrated check post with India. So these integrated check posts will allow the smooth transit of goods between our two countries. And towards that, India and Bhutan, we have agreed, and we are going to set up the first integrated check post, Phuentsholing Jaigaon ki pha nang lu, because that is our biggest hub. Subsequently, we will do same thing with Gelephu and Samdrup Jongkhar, and then subsequently with Samtse la. Similarly, the ministry has also requested for additional routes on highways to the Government of India to reduce problems related to Suvidha app and informal taxes, which is collected on Indian highways. The Suvidha app is a web-based system started by the West Bengal government to make it easier for Bhutanese truckers to get clearance and smooth movement of vehicles through various integrated check posts on the Indo-Bangladesh border. We've also requested for to use the Chilahati Haldibari railroad that is very close to Samtse. If they allow us to use that railroad, then all our exporters can use that, and it will minus the problem with Suvidha app and minus the gunda tax that takes place along the highways. Our truckers will not face problems if we use the railroad. According to the minister, with the transit agreement with Bangladesh signed, the government is looking at additional trade routes to Bangladesh if the railway between Kokrajhar in Assam and Gelephu is connected. He added that the Kokrajhar railway is directly connected to Bangladesh. For Karma Wangdi, Devika Pradhan for BBS News. From over 7.5 billion ngultrum worth of irregularities in the financial year 2021 to 2022, more than 2 billion ngultrum of irregularities were resolved as of May this year. This is according to the Public Accounts Committee, who presented the annual audit report 2021 to 2022 at the joint sitting of the Parliament on Wednesday. According to the report, shortfalls, lapses and deficiencies topped the irregularities category, amounting to more than 5 billion ngultrum. But irregularities amounting to more than 1 billion ngultrum have been resolved as of May this year. The irregularities regarding non-compliance with laws, rules and regulations accounted for over 2 billion ngultrum, and nearly 1 billion ngultrum has been resolved. From about 26 million ngultrum worth of irregularities under the fraud and corruption, only about 2 million ngultrum were resolved. The constitutional agencies have resolved all their irregularities. The hydropower projects have also resolved more than 90% of their irregularities. According to the report, the total unresolved irregularities reported between 2010 and 2021 are reported to be over 5 billion ngultrum. From that, 151 cases worth over 270 million ngultrum are still with the courts. 53 cases amounting to 52 million ngultrum were regarding pending enforcement of judgment, and 14 cases worth about 90,000 ngultrum are pending with the Anti-Corruption Commission. At the joint sitting, the members of parliament raised the concerns regarding the pending cases of unresolved irregularities registered with the courts. དྲང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་དེ་འབད་རུང་གཞན་མི་གི་རྩོད་བཤེར་དང་ཏེ་ནི་གི་རྩོད་བཤེར་འདི་དུམ་གྲ་ཅིག་ཏེ་སོ་སོ་སྦེ་དབྱེ་བ་ཕྱེ་ཞིནམ་ལས། The court should segregate the cases and solve them. We do not have to worry if the cases take about 3 to 5 years, but when the cases are left pending for about 10 years, then we are worried. So if the cases are pending because the people involved are missing or have fled the country, we can include that in our report to make it clear. ཏེ་དེ་འབདཝ་ད་རྩོད་བཤེར་དེ་ཁྲིམས་ཀྱི་འདུན་སར་བཙུགས་ནི་དེ་གིས་དེ་སྦེ་ར་ཕར་འགྱངས་སྦེ་ལུས་སོཔ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། The Public Accounts Committee also recommended to expedite the litigation and enforcement of judgment. The Parliament will continue the deliberation on Annual Audit Report 2021 to 2022 tomorrow. Kinzang Lhadon, BBS News. Tuesdays will no longer be observed as dry days in the country. This means alcohol can be freely sold by restaurants, hotels, and other licensed businesses, even on Tuesdays. The Ministry of Industry, Commerce and Employment says this decision has been made following requests from the business community as well as from the monitoring stakeholders. The Minister for Industry, Commerce and Employment says the ministry has been receiving requests from businesses all the time pleading to do away with the dry day policy. He shared this at the monthly meeting with business entities held last Friday, where the same appeal was proposed yet again. The minister shared that the request has been acknowledged. He added that this move is part of its initiative to update and improve the trade and industries regulations. People drink on Tuesday. It is just that they buy and take and drink. And also from our people working in that sector that who have to monitor, they were also expressing that it is very difficult to monitor because we do not have that many people to monitor and enforce. And meanwhile, what the seller and buyers are saying is on Tuesday also they are able to get alcohol, they are able to go and buy alcohol because strict monitoring has not been done. And then also because of the economic situation right now. According to the ministry, the new policy comes into effect from today. The news has been warmly received by businesses dealing in alcohol. For almost 3 years in the past, I have been struggling. So if the government allows us to sell alcohol on dry days, we would be really grateful since it will benefit us in paying the rent and utility bills like water and electricity bills. ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ། In my opinion, permitting the sale of alcohol during dry days is very beneficial for us. Firstly, we can pay the house rent from extra income we generate from selling alcohol. Secondly, when we accidentally sell alcohol on Tuesdays without realizing it's a dry day, we get fined an amount equivalent to 6 months' worth of our income, resulting in a significant loss. ཏེ་ཀིང་རེ་འོང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག་ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི། We are very happy with the lifting of the dry day. I don't feel the difference before the pandemic because we have more customers. However, with the fewer people visiting us today, we are facing difficulties. ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི། A few members of the public BBS talked to also shared similar views. ངེའི་ཁ་ཐུག་ལས་འབད་བ་ཅིན་ད་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད། From my perspective, I feel it's okay that there are no longer any dry days because people who drink manage to consume alcohol even during the dry days. Therefore, I support this decision. བཟོ་ད་པ་ཅིན་འདི་ཏེ་ངེའི་ཁ་ཐུག་ལས་འབད་རུང་ཡང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན། In my opinion, I feel that this decision will be beneficial for the bars and shopkeepers because I have witnessed those business being affected by a large number of people moving abroad. Therefore, if the dry day is lifted, I think the bar owners and shopkeepers can generate extra income. འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་བྱུངམ་མས་ཟེར་ཨ་ནི་ཞུ་ནི་ཨིན། According to the old rule, any business entity selling alcohol on a dry day was liable to pay a fine equivalent to a daily minimum wage of 6 months or the previous year's business income tax, whichever is higher. Repeated offenders had their licenses cancelled for 3 years. The policy to observe every Tuesday as a dry day was put in place in 1999, but the reasons as to why are not known. For Karma Wangdi, this is Sherab Dorji, BBS News. A couple is under police custody in Paro for allegedly smuggling 450,000 US dollars, which comes to almost 38 million ngultrum, to Bangkok in Thailand on the 23rd of last month. Both are working in the catering section of the Drukair. According to sources, the man was traveling as a passenger on the Drukair flight bound for Bangkok from Paro, escorting his niece to Australia via Bangkok. It is suspected that the man's wife sneaked the dollars with the food and beverages that were loaded on the aircraft. Sources said the cash was stashed in a whiskey cover. BBS learned that the man was apprehended upon arrival at the Suvarnabhumi International Airport in Bangkok. The Bangkok Airport security surveillance apprehended the man on suspicion of his frequent travel between Bangkok and Paro. The cash has been seized by the Thai customs. According to sources, the accused tried to bribe a Thai customs official at the airport after being caught with the large sum of cash. As per BBS sources, two businessmen from Paro were questioned at the Paro police station in relation to the case. The Drukair Corporation suspended the two accused as soon as they were apprehended by the police. The Paro police did not comment on the matter. For Namgay Wangchuk in Paro, this is Kipchu for BBS News. Taxi drivers who drive electric vehicles say lack of adequate charging points and having to wait long hours to get access to a charging point are hampering their business. Taxi drivers say the increase in the number of electric vehicles in the country has further strained the limited numbers of charging points. There are almost 500 electric vehicles in the country today. The government started an initiative to import electric vehicles in 2014 to help reduce the country's dependency on fossil fuels. According to taxi drivers, despite increasing number of electric vehicles imports, the number of charging points remained the same. Today, half of the electric vehicles in the country are taxis. Taxi drivers say some broken charging points are left without repairs, making the matter worse. Some drivers share experiences of spending a night in the car in order to get their vehicles charged. Most EV taxi drivers use charging points in Thimphu as charging points are not installed in every district. 95% of the drivers use services from here. The greatest difficulty is not having adequate charging points. In Thimphu, we only have four charging stations and there are almost 200 electric vehicles in Thimphu alone. ལམ་མ་ལམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད། When we go for charging, we have to wait in line as other drivers would already be charging their vehicles. Because of that, we lose our passengers to other drivers. Sometimes we have to tow our vehicles when battery gets exhausted. If the project or the Department of Surface Transport install charging points at certain points, we would be very thankful. བཙུགས་གནང་པ་ཅིན་གནམ་ས་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། There is a shortage of charging points, and those installed are also broken and they are not repairing it. So it would be beneficial to taxi drivers like us if they could install additional charging points. མགྱོགས་པ་རང་བཟོ་གནང་གནང་བ་གི་རེ་བ་ཡིན། According to an official from the Department of Surface Transport, one charging point in Thimphu's Dangrena is completed and will soon be operational. He also added that the department has finished installing charging stations in 17 districts. However, taxi drivers say that some of these stations have not started operating as yet. The official also added that a charging station in Trashigang's Wamrong town and at Tingtibi in Zhemgang will be installed in a month's time. This is Ugyen Dorji for BBS News. Availing counseling services will become easier and more accessible as the Ministry of Education and Skills Development has launched an innovative e-counseling platform. It was launched in the capital on the 30th of June. The new initiative is designed to facilitate online counseling and connect people with trained professionals who can offer guidance, support, and advice on mental health and other issues. The online service can be accessed through the Sherig Counseling Services Facebook page and the ministry's official website. On their Facebook page, users can click on the Contact Us option, which will direct them to the Google Sheet form. After filling out the form, a counselor will get in touch with clients to begin the counseling session. Because of a lot of individuals who are deprived of availing face-to-face counseling services, now we are launching this to provide accessible professional counseling services to those people who are finding difficulties to avail in-person counseling services. She added that the e-counseling will operate with a team of trained and certified counselors. There are currently 160 counselors for this service. We have counselors in most of the secondary schools, so children can opt to avail services in person or online. So, say for example, if a child is not comfortable seeing the counselor in person, I can always avail the online counseling, what we call it e-counseling. According to the ministry, this digital platform is targeted for students, but it is also available for the general public. People facing problems, especially with mental health, are urged to come forward and seek support. Deki Lhazom for BBS News. The Traditional Performing Arts and Music Division, formerly known as the Royal Academy of Performing Arts, has taken a new initiative to safeguard and popularize Bhutanese folk songs. Their goal is to make these traditional songs known worldwide and ensure they're accessible for future generations. To achieve this, the division has started creating musical notations for 250 folk songs. Musical notation is a system of representing musical sounds or notes on paper or other media. These notations allow musicians to play the songs on any instrument, preserving their cultural importance even as contemporary music gains more prominence. The center has set a goal to create 250 folk songs within 2 months. They will provide both audio and text versions of the songs. To ensure their long-term availability, these songs will be preserved in an archive, safeguarding them for future generations. Sunmi Paek, a well-known music expert from South Korea, is currently a professor at Kathmandu University in Nepal. She is actively involved in the project and provides valuable assistance. Professor Paek spends her time transcribing detailed music notations and training the artists throughout the day. Her extensive knowledge and unwavering dedication play a crucial role in ensuring the project's goals are successfully achieved. In these days, the young generation, they don't get much interested in traditional music. That means if we don't put traditional music on paper, it will disappear. This is really serious from my viewpoint. So, Western notation is one of the best to help to more preserve Bhutanese traditions and culture. The project not only helps preserve our culture but also makes it easier for foreign musicians to learn and play Bhutanese traditional songs. ཕྱི་རྒྱལ་པའི་སྙན་ཆ་ག་ར་འབད་རུང་། All foreign musicians have their own Western notation written on paper. In the future, they will be able to refer to our notation. Learning notations did exist in our culture but lacked proper method to do so. But now we have a clear method which will help avoid any misinterpretation of the tunes. Although there are over 1,000 folk songs in the collection, the center is currently focusing on the most well-known ones due to time limitations. However, there are ambitious plans for the future to include all songs, including classical compositions, to ensure the complete preservation of Bhutan's abundant musical heritage. ང་བཅས་ར་གི་ལམ་ལུགས་སྲོལ་འདི་ང་བཅས་ར་ནམ་ར་འབད་རུང་ནང་པའི་གི་ལྟ་བ་དང་མཐུནམ་ཅིག། Our culture should be nationally rooted and globally competent. Likewise, seeing the need for making musical notation for our songs, we invited a musical expert from South Korea, and the creation of musical notation is currently underway. The benefit of the project is that if ever there is a deterioration of folk songs, we will be able to revive and preserve them for future. ཏེ་ཉམས་ནི་ལས་ཏེ་ང་བཅས་ཀྱིས་ལོག་སྟེ་བསྐྱར་གསོ་འབད་ཉམས་སྲུང་འབད་ཚུགས་པས་ཟེར་ཞུ་ནི། The acting principal added that this project is one of the largest projects ever undertaken, highlighting the importance of traditional songs and music as essential parts of Bhutan's tangible culture. The acting principal said that preserving them is crucial for maintaining the country's identity and independence. The project is funded by the United Nations Educational, Scientific and Cultural Organization through their Documentation, Advocacy and Awareness Program on Tangible Cultural Heritage of Bhutan. With additional information from Tshering Deki, Devika Pradhan for BBS News. That is it for this week. Do join us next week as we bring you the next edition of the program. Thank you for watching. Take care and goodbye. The Bhutan Telecom Limited informs the bidders that the tender submission for BT Design, Build and Commission a Tier 3 equivalent equipment building infrastructure 2023 has been extended to 31st of July 2023 till 11 a.m. The tender will be opened on 31st of July 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. Nah, why do you have to wait when I can come pick you up? What's this fancy car for? It's for you, Te. All you need to do is make me driver of your heart. Zai, stop with your filmy lines now. I'm already getting late for my office meeting. Don't worry. Just relax. We'll get there. Alama, what's this? Now I'll never reach on time. Don't worry. My car is super fast. We'll get there. Priority lane for city bus. Wow, that's wonderful. I'm getting on the bus, okay? Instead of my fancy car? Yeah, what's the use of your fancy car when there's traffic? Bye. Allah. Your choice, my choice. City bus is the best choice. With the introduction of priority lanes for city bus, no need to ever worry about getting stuck in traffic or getting late during peak rush hours. Yes, hop onto the green city bus and let happiness find your destination. The bus lane is effective for the said operation hours and routes for all buses, ambulances, fire vehicles, emergency vehicles, vehicles with police escort, and other authorized vehicles. All the vehicles not listed above shall drive on the right lane during bus lane operation hours. College of Science and Technology announces vacancies for the post of three assistant lecturer, associate lecturer or lecturer under contract service. Interested candidates meeting the criteria may submit your documents in hard copy to the college within 20th of July 2023. For further information on the position profile or position label or period of contract, eligibility criteria, documents, requirements and process of application, please visit the website www.cst.edu.bt or contact the administrative officer at 17160538 or administrative assistant at 17755313 during office hours. The Royal Monetary Authority of Bhutan, in collaboration with the Ministry of Industry, Commerce and Employment, will be conducting refresher or supplementary training on the BTFN systems to end users, agencies, business entities and individuals in Thimphu on 11th and 12th of July 2023 from 2 p.m. to 5 p.m. at RMA Conference Hall. Therefore, all interested entities are requested to confirm your participation through the aforementioned link. For further details, kindly contact the BTFN team of RMA and MOICE at 02323111. The Thimphu Thromde thereby intends to outsource the following services to the private sector: annual maintenance of potholes, maintenance of water supply services, maintenance of sewer networks, maintenance of street lightings, maintenance of drains and footpaths, city beautification works, parks and garden including street landscapes, sewerage tanker services, street sweeping and drain cleanings, annual schools maintenance work including furniture, operation and maintenance of water treatment plants and sewerage treatment plants. Interested private entities are requested to submit your business proposal with detailed mode of operation and innovative ideas in sealed envelopes within 30th of July 2023 COB. The proposal may be addressed to Executive Secretary, Thimphu Thromde. For any clarification, please contact Officiating Chief Engineer, Operation and Maintenance at 17272677 or Procurement Officer at 17849510 during office hours. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions.